བསྐྱོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དང་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཚུ་ཕུལ་ཏེ་དེ་གི་བསྟུན་ཞུ་དག་སྟེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བློ་གསལ་གླིང་སློབ་གྲྭ་བར་མའི་ནང་ལུ་ཏེ་རྐང་རྩེད་ཐང་ཆུང་ཀུ་ཅིག་སྒོ་འབྱེད་མཛད་གནང་ཡི། ཏེ་དེ་བཟུམ་མའི་མཐུན་རྐྱེན་གཞི་བཙུགས་འབད་མི་དེ་གིས་ཆུང་རིམ་གནས་ཚད་ཀྱི་རྐང་རྩེད་སྦྱོང་བརྡར་བྱིན་ནི་དང་ཏེ་རྩེད་རིགས་གོང་འཕེལ་གཏང་ནི་ནང་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། ཏེ་རྐང་རྩེད་ཐང་དེ་ཡང་ཕི་ཕ་ཨ་རི་ན་ལས་རིམ་གྱི་འོག་ལུ་ཤར་ལྷོ་ཨེ་ཤི་ཡན་ལུང་ཕྱོགས་ནང་ལུ་ཏེ་ད་རེས་འགོ་དང་པ་གཞི་བཙུགས་འབདཝ་ཨིན་མས། རྐང་རྩེད་ཐང་ཆུང་བ་འདི་ནང་སྡེ་ཚན་རེ་རེ་ནང་མི་ལྔ་ལྔ་སྦེ་རྩེད་ཚུགས་ནི་ཨིནམ་མ་ཚད་སྟབས་བདེ་ཏོག་ཏོ་སྦེ་རྩེད་འགྲན་འབད་ཚུགས་ནིའི་དོན་ལས་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་འདུག། ཏེ་རྐང་རྩེད་ཐང་ཆུང་བ་འདི་གི་དོན་ལས་འབྲུག་རྐང་རྩེད་ཚོགས་པ་གིས་དངུལ་ཀྲམ་འབུམ་བདུན་དང་སྟོང་ཕྲག་50་དེ་ལས་ཕི་ཕ་གིས་ཌོ་ལར་སྟོང་ཕྲག་50་གཞི་བཙུགས་འབད་ནུག། ད་རུང་ར་ད་རེས་དེ་བཟུམ་མའི་རྐང་རྩེད་ཐང་ཅིག་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བའི་ནང་ཡང་སྒོ་འབྱེད་འབད་ནུག། The FIFA Arena is the FIFA President's project. ཕི་ཕ་ཨ་རི་ན་གི་ལས་འགུལ་འདི་ཕི་ཕ་གཙོ་འཛིན་གྱིས་འཛམ་གླིང་རྒྱལ་ཁབ་ཚུ་ནང་རྐང་རྩེད་ཐང་ཆུང་བ་སྟོང་ཕྲག་གཅིག་བཟོ་ནིའི་ལས་འགུལ་གྱི་འོག་ལུ་ཨིནམ་ད་ད་རེས་འབྲུག་རྒྱལ་ཁབ་ནང་ཡང་གཉིས་སྒོ་འབྱེད་འབད་ཡི། དེ་ལས་བརྟེན་རྐང་རྩེད་ཡར་དྲག་དང་གོང་འཕེལ་གྱི་དོན་ལས་རྒྱབ་སྐྱོར་འབད་ཚུགས་པའི་རེ་བ་ཡོད། The Bhutan president was talking about having about 100 arenas. རྐང་རྩེད་ཀྱི་སྤྲོ་བ་གནམ་མེད་ས་མེད་འདུག་པ་ཨ་ལུ་ཚུ། ཏེ་དེ་འབདཝ་ད་ཆབ་སྲིད་ཐང་འདི་ཚུ་ག་ར་རྡོ་རུག་སྦེ་ཏེ་དེ་ལས་གནམ་མེད་ས་མེད་ཆབ་སྲིད་ལེགས་ཤོམ་མེད་ནི་དེ་གིས་ཏེ་ཐེ་ཐེ་ཏེ་རྐངམ་རེ་ཚིགས་དྲུག་ཏེ་དེ་ཚུ་འབདཝ་ད་ཐང་འདི་ཚུ་ལེགས་ཤོམ་མེདཔ་ད་ཏེ་གནམ་མེད་ས་མེད་རྐྱབ་དགོཔ་མིན་ནུག་པ་ཁོང་ཨ་ལུ་ཚུ། ད་ཨ་ནི་འབདཝ་ད་ཨ་ནི་ཐང་འདི་ཚུ་ང་བཅས་ཀྱིས་ཏེ་བཟོ་ཞིནམ་ད་ཏེ་སྤུས་ཚད་ལེགས་ཤོམ་འབདཝ་ད་ཏེ་ད་ཨ་ལུ་ཚུ་ཏེ་ཐེམ་ཐད་ཁར་ལས་ཕར་སློབ་གྲྭ་ཚུ་ནང་ལས་ཕར་ཏེ་རྐྱབ་ནི་འགོ་བཙུགས། ཏེ་རྐྱབ་ནི་འགོ་བཙུགས་པའི་སྒང་ལས་ཏེ་ནངས་པ་གནངས་ཚེ་ང་བཅས་རའི་རྒྱལ་ཁབ་ཀྱི་ཏེ་སྡེ་ཚན་ཚུ་ནང་ལས་ཕར་ཏེ་བཅའ་མར་གཏོགས་སྦེ་སྦེ་ཏེ་ང་བཅས་འབྲུག་རྒྱལ་ཁབ་ཀྱི་སྡེ་ཚན་ཚུ་སྤུས་ཚད་ལེགས་ཤོམ་ཐོན་འོང་མནོ་བའི་རེ་བ་དང་ཏེ་རེ་ཞིག་སྦོམ་ཡོད་པས། ཏེ་རྐང་རྩེད་ཐང་ཆུང་བ་དེ་ཡང་བློ་གསལ་གླིང་འབྲིང་རིམ་སློབ་གྲྭ་བར་མ་ལུ་གཞུང་འབྲེལ་དུ་ད་རེས་རྩིས་སྤྲོད་ཡོདཔ་ཨིན། བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཧོངས་ལས་ང་བཅས་ལུ་ཨ་ནི་བཟུམ་མའི་གི་རྩེད་ཐང་ཅིག་གནང་འབདཝ་ད་ལུ་ཏེ་ད་ཨ་ནི་བཟུམ་སྦེ་རོགས་ལས་རེ་མ་དགོཔ་ཅིག་སྦེ་ཏེ་ལྷག་པར་དུ་ང་བཅས་རའི་སློབ་དཔོན་དང་སློབ་ཕྲུག་ཏེ་ང་བཅས་རའི་སློབ་གྲྭ་གཞན་དུ་ལུ་གཞན་ཚུ་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ཏེ་འབྲུག་རྐང་རྩེད་ཚོགས་པ་གིས་ཤུལ་མའི་ལོ་ལྔ་གི་ནང་འཁོད་ད་རུང་ར་དེ་བཟུམ་མའི་རྩེད་ཐང་100བཟོ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ཏེ་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.76ལུ་ལྷོད་དེ་ཡོདཔ་ཨིན་མས། ཏེ་གོང་ཚད་ཡར་སེང་འདི་ཡང་བཟའ་འཐུང་གི་རིགས་དང་ཏེ་བཟའ་འཐུང་མེན་པའི་ཐོན་སྐྱེད་གཉིས་ཆ་ར་ལུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་དང་པའི་ནང་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་3.12ཨིན་མི་དང་བསྟུན་སྤྱི་ཟླ་12པའི་ནང་བརྒྱ་ཆ་3དང་4གི་བར་ན་ལྷོད་ཡོདཔ་ཨིན་མས། ཨིན་རུང་ཧེ་མའི་ཟླཝ་ནང་བརྒྱ་ཆ་5.76གུ་ལྷོད་ཡོདཔ་ཨིན་མས། ཏེ་གོང་ཚད་ཡར་འཕར་འདི་ཡང་བཟའ་འཐུང་གི་རིགས་དང་བཟའ་འཐུང་མེན་མི་ཐོན་སྐྱེད་གཉིས་ཆ་ར་ལུ་སོང་སྟེ་འདུག། དེ་ཡང་གོང་ཚད་ཡར་སེང་མཐོ་ཤོས་ར་ཆང་དང་དུ་མ་ལུ་སོང་སྟེ་ཡོདཔ་ད་གཞན་མི་སྤྱིར་བཏང་གི་བཟའ་འཐུང་ཚུ་ལུ་བརྒྱ་ཆ་2དེ་ཅིག་གི་ཡར་སེང་སོང་ཡོདཔ་ཨིན་མས། མ་གཞི་སྐྱེལ་འདྲེན་གྱི་འགྲོ་སོང་འདི་མར་ཕབ་སོང་སྟེ་ཡོད་རུང་བཟའ་འཐུང་མེན་པའི་རིགས་ཚུ་ལུ་གོང་ཚད་འདི་བརྒྱ་ཆ་3.51གི་ཡར་སེང་སོང་ནུག། དེ་བཟུམ་སྦེ་ར་སྡོད་ཁྱིམ་དང་སྤྱོད་འཐུས་དེ་ལས་ཟ་ཁང་དང་གསོ་བའི་ཞབས་ཏོག་ཚུ་ལུ་ཡང་གོང་ཚད་ཡར་སེང་སོང་སྟེ་འདུག། ཏེ་གོང་ཚད་ཡར་སེང་མཐོ་ཤོས་ར་གཡུས་ཕྱོགས་ལུང་ཕྱོགས་ནང་སོང་སྟེ་ཡོདཔ་ད་དེ་གི་འོག་ལས་ར་རྒྱལ་ས་ལྟེ་བ་ལུ་སོང་ནུག། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་ཤུགས་ཚད་འདི་བརྒྱ་ཆ་3.26གིས་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2012ལུ་དངུལ་ཀྲམ་100གིས་ཐོབ་མི་ཅ་ཆས་ཚུ་ད་རེས་ཕྱེད་ཀ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། མ་གཞི་འགྲོ་སོང་ཚུ་ཡར་སེང་སོང་སྟེ་ཡོད་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་གོང་ཚད་ཡར་སེང་འདི་འཛིན་སྐྱོང་འཐབ་ཚུགས་པའི་ཚད་གཞི་ཁར་ཡོདཔ་ལས་གཞུང་དང་དངུལ་ཁང་ལྟེ་བ་གིས་བར་འཛུལ་འབད་དགོཔ་མིན་འདུག་ཟེར་ཨིན་མས། ཏེ་འབྲུག་ལུ་གོང་ཚད་ཡར་འཕར་གྱི་ཚད་གཞི་མཐོ་ཤོས་ར་སྤྱི་ལོ་2012སྤྱི་ཟླ་དྲུག་པའི་ནང་བརྒྱ་ཆ་13.53གུ་ལྷོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལི་བི་དཱ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་ཀོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་སྦྱིན་སྲེག་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་དང་ཀླུའི་རྩེ་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉིན་མ་ཆུ་ཚོད་2:49ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་14གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་ཞབས་སར་བཅར་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་ས་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1:37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་12ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡོད་སའི་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moel.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་གི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་འབྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2་ཚུན་ཨིནམ་ལས་ད་རེས་ལས་ཉིན་གྲངས་2་ལས་བརྒལ་མེད་ཟེར་ཨིན་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ནང་འཁོད་བཏབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3་ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་དེ་ལས་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་30དྲོ་པ་ཆུ་ཚོད་11ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྦྱོང་བརྡར་ཁང་མི་ནང་ལུ་བསྐུལ་མེད་ཀྱི་རྒྱུ་ནོར་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་10ཚུན་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་རྒྱུ་དངོས་ལྷན་ཁག་གིས་ཁ་ཚིག་འགན་ལེན་ཚུ་གི་སྐོར་ལས་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77165197དང་77303429ཡང་ན་ཡིག་ཚང་གི་དུས་ཚོད་ཁར་རིན་བསྡུར་སྡེ་ཚན་དང་གཅིག་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་ལྔ་པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་རྩི་ནི་དང་དེ་བཟུམ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་རྩི་འོང་ཟེར་ཨིན་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་དེ་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་ཨིན་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་དེ་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་དོན་འགྲུབ་ནིའི་དོན་ལུ་རང་ཟླ་དང་པའི་ཚེས་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་དེ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་དེ་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་ རྩལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རབ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་མོ་ཤིག། ཡ་ཆེ་ཧེད་ཤོག། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝེ། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། ད་ མ་ཤེས་པས། ད་མི་དེ་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་བལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མེ། མ་འབད་ཤི། མ་འབད་ཤི། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་དྲངས་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཤུ། ཏུཤ། ཤུ། ཏུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ད་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་གདེང་ཚོད་རེ་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མི་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་བདེ་སྐྱིད། བཏུབ་པས། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆས། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། སྨོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་པས། ཨ་ཁུ་གིས་ལགཔ་ག་ཏེ་གུ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐོབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གུ་ཏེ་འདི་མི་དཀྲོག་པས་གོ། མི་དཀྲོག་པས། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱེད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཀརྨ། ཁྱོད་བཙོན་མ་ས་ཐོབ་ག་ཤིག། ད་ཨ་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་བུ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་བུ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལོ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ངེའི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འབདན་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བོང་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ངེའི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ངེའི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་ཟེར་བ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་བཟུམ་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལུ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱོད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་ཁྱོད་ཀྱིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་བྱོག་ཐལ་རུང་ཁྲིམས་ལས་བྱོག་མི་ཐལ། ཁྲིམས་ལས་བྱོག་ཐལ་རུང་ལས་ལས་བྱོག་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུག་ཤིག། འགྱོ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞིས་ཁོངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་2ལས་བརྒལ་མེད་ཟེར་མས། ག་ར་གིས་མཉམ་འབྲེལ་འབད་དེ་ཁྲལ་ཚུ་དུས་ཚོད་ནང་འཁོད་བཏབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་དེ་ལས་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་23226000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་30དྲོ་པ་ཆུ་ཚོད་11ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྦྱོང་བརྡར་ཁང་མི་ནང་ལུ་སྐུལ་མེད་ཀྱི་རྒྱུ་ནོར་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་མས། སྤྲོ་བ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་10ཚུན་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་རྒྱུ་དངོས་ལྷན་ཁག་གིས་ཁ་ཚིག་འགན་ལེན་ཚུ་གི་སྐོར་ལས་www.bdb.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77165197 དང་7730034291ཡང་ན་ཡིག་ཚང་གི་དུས་ཚོད་ཁར་རིན་བསྡུར་སྡེ་ཚན་དང་གཅིག་ཁར་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་ལྔ་པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་ཚུད་ནི་དང་དེ་བཟུམ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་རྩི་འོང་ཟེར་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་ཨེན་ཊི་ཨའི་ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423 དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་སྒྲུབ་ནིའི་དོན་ལུ་རང་ཟླ་དང་པའི་ཚེས་15་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཨི་རན་ལུ་དམག་འཁྲུག་ལངས་པའི་སྒང་ལྷོད་མི་དང་བསྟུན་ཏེ་མི་ཌལ་ཨིསཊ་ནང་ལུ་ལཱ་འབད་མི་འབྲུག་པའི་མི་ཁུངས་ཚུ་ཉེན་སྲུང་དང་ལྡན་པར་ལྷོདཔ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསོ་བའི་ལམ་ལུགས་ནང་ལུ་ཁྱད་པར་ཆགས་མི་ཚུ་སེལ་ནི་གི་དོན་ལས་སློབ་སྦྱོང་ལས་རིམ་གསརཔ་གཉིས་སྒོ་འབྱེད་འབད་དེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་མི་ Open Men's T20I Series གི་ཀྲི་ཀེཊ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ད་གནས་ཚུལ་ཁ་གསལ། ཡུ་ཨེསི་དང་ཨིས་ར་ཨེལ་བསྡོམས་ཏེ་ཨི་རན་ལུ་དམག་འཁྲུག་ལངས་པའི་ཤུལ་མ་ཏེ་ཨི་རན་གྱིས་བྷ་རེན་དང་ཀ་ཊར་དེ་ལས་ཡུ་ཨེ་ཨི་དང་ཀུ་ཝེཊ་ལུ་ཡོད་པའི་གི་ཡུ་ཨེསི་གི་དམག་སྒར་ཚུ་ནང་ལུ་མཚོན་ཆ་བཀོ་སྟེ་འདུག། ཏེ་མི་ཌལ་ཨིསཊ་ནང་ལུ་ལཱ་འབད་མི་འབྲུག་པའི་མི་ཁུངས་ཚུ་ཉེན་སྲུང་དང་ལྡན་པར་ལྷོདཔ་ཨིན་མས། ཏེ་གནས་ཚུལ་འདི་གི་ཁ་གསལ་འདི་ཏེ་དང་པ་ཆུ་ཚོད་8ཀྱི་གནས་ཚུལ་ནང་ལུ་ཕུལ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བློ་གསལ་གླིང་སློབ་གྲྭ་བར་མའི་ནང་ལུ་ཏེ་རྐང་རྩེད་ཐང་ཆུང་ཀུ་ཅིག་སྒོ་འབྱེད་མཛད་གནང་ཡི། ཏེ་དེ་བཟུམ་མའི་མཐུན་རྐྱེན་གཞི་བཙུགས་འབད་མི་འདི་གིས་ཆུང་རིམ་གནས་ཚད་ཀྱི་རྐང་རྩེད་སྦྱོང་བརྡར་བྱིན་ནི་དང་རྩེད་རིགས་གོང་འཕེལ་བཏང་ནི་ནང་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། ཏེ་རྐང་རྩེད་ཐང་འདི་ཡང་ཕི་ཕ་ཨ་རི་ན་ལས་རིམ་འོག་ལུ་ལྷོ་ཨེ་ཤི་ཡན་ལུང་ཕྱོགས་ནང་ལུ་ད་རེས་འགོ་དང་པ་གཞི་བཙུགས་འབདཝ་ཨིན་མས། རྐང་རྩེད་ཐང་ཆུང་བ་འདི་ནང་སྡེ་ཚན་རེ་རེ་ནང་མི་ལྔ་ལྔ་སྦེ་རྩེད་ཚུགས་ནི་ཨིནམ་མ་ཚད་སྟབས་བདེ་ཏོག་ཏོ་སྦེ་རྩེད་འགྲན་འབད་ཚུགས་ནིའི་དོན་ལས་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་འདུག། ཏེ་རྐང་རྩེད་ཐང་ཆུང་བ་འདི་གི་དོན་ལས་འབྲུག་རྐང་རྩེད་ཚོགས་པ་གིས་དངུལ་ཀྲམ་750,000་དེ་ལས་ཕི་ཕ་གིས་ཌོ་ལར་50000་གཞི་བཙུགས་འབད་ནུག། ད་རུང་ར་ད་རེས་དེ་བཟུམ་མའི་རྐང་རྩེད་ཐང་ཅིག་བསམ་རྩེ་བསྟན་འགྲོ་སློབ་གྲྭ་ལྟེ་བའི་ནང་ཡང་སྒོ་འབྱེད་འབད་ནུག། The FIFA Arena is the FIFA President's project. ཕི་ཕ་ཨ་རི་ན་གི་ལས་འགུལ་འདི་ཕི་ཕ་གཙོ་འཛིན་གྱིས་འཛམ་གླིང་རྒྱལ་ཁབ་ཚུ་ནང་རྐང་རྩེད་ཐང་ཆུང་བ་1000བཟོ་ནིའི་ལས་འགུལ་གྱི་འོག་ལུ་ཨིནམ་ད་ད་རེས་འབྲུག་རྒྱལ་ཁབ་ནང་ཡང་གཉིས་སྒོ་འབྱེད་འབད་ཡི། དེ་ལས་བརྟེན་རྐང་རྩེད་ཡར་དྲག་དང་གོང་འཕེལ་གྱི་དོན་ལས་རྒྱབ་སྐྱོར་འབད་ཚུགས་པའི་རེ་བ་ཡོད། The Bhutan president was talking about having about 100 arenas. རྐང་རྩེད་ཀྱི་སྤྲོ་བ་གནམ་མེད་ས་མེད་འདུག་པ་ཨ་ལུ་ཚུ། ཏེ་དེ་འབདཝ་ད་ཆབ་སྲིད་ཐང་འདི་ཚུ་ག་ར་རྡོ་རུག་སྦེ་ཏེ་དེ་ལས་གནམ་མེད་ས་མེད་ཆབ་སྲིད་ལེགས་ཤོམ་མེད་ནི་འདི་གིས་ཏེ་ཐེ་ཐེ་ཏེ་རྐངམ་རེ་ཚིགས་དཀྲུག་ཏེ་དེ་ཚུ་འབདཝ་ད་ཐང་འདི་ཚུ་ལེགས་ཤོམ་མེདཔ་ད་ཏེ་གནམ་མེད་ས་མེད་རྐྱབ་དགོཔ་མིན་ནུག་པ་ཁོང་ཨ་ལུ་ཚུ། ད་ཨ་ནི་འབདཝ་ད་ཨ་ནི་ཐང་འདི་ཚུ་ང་བཅས་ཀྱིས་ཏེ་བཟོ་ཞིནམ་ད་ཏེ་སྤུས་ཚད་ལེགས་ཤོམ་འབདཝ་ད་ཏེ་ད་ཨ་ལུ་ཚུ་ཏེ་ཐེམ་ཐ་ཁ་ལས་ཕར་སློབ་གྲྭ་ཚུ་ནང་ལས་ཕར་ཏེ་རྐྱབ་ནི་འགོ་བཙུགས། ཏེ་རྐྱབ་ནི་འགོ་བཙུགས་པའི་སྒང་ལས་ཏེ་ནངས་པ་གནངས་ཚེ་ང་བཅས་རའི་རྒྱལ་ཁབ་ཀྱི་ཏེ་སྡེ་ཚན་ཚུ་ནང་ལས་ཕར་ཏེ་བཅའ་མར་གཏོགས་སྦེ་སྦེ་ཏེ་ང་བཅས་འབྲུག་རྒྱལ་ཁབ་ཀྱི་སྡེ་ཚན་ཚུ་སྤུས་ཚད་ལེགས་ཤོམ་ཐོན་འོང་མནོ་བའི་རེ་བ་དང་ཏེ་རེ་ཞིག་སྦོམ་ཡོད་པས། ཏེ་རྐང་རྩེད་ཐང་ཆུང་བ་དེ་ཡང་བློ་གསལ་གླིང་འབྲིང་རིམ་སློབ་གྲྭ་བར་མ་ལུ་གཞུང་འབྲེལ་དུ་ད་རེས་རྩིས་སྤྲོད་ཡོདཔ་ཨིན། བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཧོངས་ལས་ང་བཅས་ལུ་ཨ་ནི་བཟུམ་མའི་གི་རྩེད་ཐང་ཅིག་གནང་འབདཝ་ད་ལུ་ཏེ་ད་ཨ་ནི་བཟུམ་སྦེ་རོགས་ལུ་ཡང་རེ་མ་དགོཔ་ཅིག་སྦེ་ཏེ་ལྷག་པར་དུ་ང་བཅས་ར་སློབ་དཔོན་དང་སློབ་ཕྲུག་ཏེ་ང་བཅས་སློབ་གྲྭ་གཞན་དུ་ལུ་གཞན་ཚུ་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ཏེ་འབྲུག་རྐང་རྩེད་ཚོགས་པ་གིས་ཤུལ་མའི་ལོ་ལྔ་གི་ནང་འཁོད་ད་རུང་ར་དེ་བཟུམ་མའི་རྩེད་ཐང་100བཟོ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་ཁྱིམ་ནང་སྦེ་ཏེ་མི་རྒན་རྒས་ཚུ་གཅེས་སྐྱོང་འབད་ནི་ལས་འགོ་བཙུགས་ཏེ་ནད་གཞི་བརྟག་དཔྱད་ཡར་དྲག་གཏང་ནི་གི་དོན་ལུ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་གཙུག་ལག་སློབ་སྡེ་དེ་གིས་གཅེས་སྐྱོང་གི་ལག་ཁྱེར་ལས་རིམ་དང་ཏེ་ཚན་རིག་བརྟག་དཔྱད་ནང་ལུ་མཐོ་རིམ་ཤེས་ཡོན་གྱི་སློབ་སྦྱོང་ལས་རིམ་གཉིས་སྒོ་འབྱེད་འབད་ནུག། ཏེ་སློབ་སྦྱོང་ལས་རིམ་དེ་ཡང་ད་རེས་གཙུག་ལག་སློབ་སྡེ་གཞི་བཙུགས་འབད་དེ་ཏེ་མི་ལོ་11འཁོར་བའི་དུས་སྟོན་དང་འབྲེལ་ཏེ་སྦེ་སྒོ་འབྱེད་འབད་ཡོདཔ་ཨིན་མས། ཤོ་ཐེངས་དང་པའི་གཅེས་སྐྱོང་གི་ལས་རིམ་ནང་བདེ་སྲུངཔ་15འོང་ནི་ཨིནམ་མ་ཚད་མ་འོངས་པའི་ནང་གཞན་མི་སྤྲོ་བ་ཡོད་མི་ཚུ་ལུ་ཡང་གོ་སྐབས་བྱིན་ནིའི་འཆར་གཞི་འདུག། ཏེ་གཅེས་སྐྱོང་གི་ལག་ཁྱེར་ལས་རིམ་འདི་ཡང་ཟླཝ་དྲུག་གི་སློབ་སྦྱོང་ཅིག་ཨིན་མས། ད་ཁྱིམ་ནང་ལུ་ཁོང་དགོཔ་ག་ཅི་འདུག་ག་ལགས། ནདཔ་འདི་ཚུ་ལུ་ཁྱིམ་ནང་ལུ་ཨ་ནི་ཁོང་ར་གིས་བདག་འཛིན་འབད་མ་ཚུགསམ་འདི་ཚུ་ལུ་དཔྱེ་འབད་བ་ཅིན་ད་ང་བཅས་ཀྱིས་གཟུགས་འཁྱུ་ནི་ལས་དེ་ལས་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་བེག་ཀེར་ལོ། དེ་ལས་ང་བཅས་ཀྱིས་ཨ་ནི་ང་བཅས་ཀྱི་ནང་པའི་སྨན་ཁང་འོང་དོ་ལས་ཁོང་ལུ་ཨ་ནི་མ་སཱཇ་འདི་ཚུ་གསོ་རིག་མ་སཱཇ་འདི་ཚུ། དེ་ལས་ང་བཅས་ཀྱི་ནད་ད་ནཱ་ཨ་ནི་ནད་གནམ་མེད་ས་མེད་ཀོ་མཱན་ནད་འདི་ཚུ་ལགས། ཌའི་བེ་ཊིཀ་འབད་རུང་ཅི་ནི་གི་ནད་ཟེར་སླབ་མས་ལགས། དེ་ལས་ང་བཅས་ཀྱི་ཨ་ནི་ཁྲག་ཤུགས་ཀྱི་དེ་ལས་པེ་ར་ལའི་སིས་ཐོན་སྦེ་སྡོད་མི་འདི་ཚུ་ལུ་ཁོང་ལུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། མི་རྒན་རྒས་དང་ཏེ་ཁྱིམ་ནང་གི་ཆ་རོགས་འབད་མི་མེད་མི་ཏེ་ཨ་རྒས་ཨང་རྒས་ནདཔ་ཡོད་མི་འདི་ཚུ་གི་ཁྱིམ་ནང་གི་གྲོགས་རམ་འབད་མི་ཏེ་ཁོང་ལུ་བདག་འཛིན་འབད་ཞབས་ཏོག་ཕུལ་ནི་གི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཏེ་དམིགས་ཡུལ་ཨ་ནི་ལུ་བརྟེན་ཏེ་སྦེ་ཁོང་ལུ་སྦྱང་བ་འབད་འབདཝ་ད་མི་ག་གིས་ད་ལྟོ་ཅིག་ཡང་མིན་ནུག། ད་ང་བཅས་ར་གི་ད་ལྟོ་མར་ཡང་རྒས་གསོ་མཚམས་ཁང་ཡོད། ད་མོང་སྒར་གྱི་རྒས་གསོ་མཚམས་ཁང་ད་ལྟོ་ཕར་གསརཔ་རྐྱབ་སྦེ་མགྱོགས་པ་ར་ཐོན་འོང་། ད་ཨ་ནི་འདི་ཚུ་ནང་ལུ་ཨ་རྒས་ཨང་རྒས་ང་བཅས་ཀྱིས་ཕར་ལེན་མི་སྒང་ལས་ཏེ་ཁོང་ལུ་ཞབས་ཏོག་ཕུལ་ནི་གི་འདི་ཚུ་ཁོང་ང་བཅས་སྦྱོང་བརྡར་འབད་མི་ནང་ལས་དུས་ཚོད་ལས་ཐོབ། ད་རུང་ཁོ་གིས་སླབ་མི་ནང་ལས་རིམ་འདི་གིས་མོང་སྒར་ལུ་རྐྱབ་ནི་སྦེ་ཡོད་མི་རྒས་གསོ་མཚམས་ཁང་ལུ་ཡང་ཕན་ཐོགས་ཟེར་ཨིན་མས། དེ་བཟུམ་སྦེ་ཚན་རིག་བརྟག་དཔྱད་ཀྱི་མཐོ་རིམ་ཤེས་ཡོན་ལས་བརྟེན་ཚན་རིག་བརྟག་དཔྱད་ཁང་ནང་ལཱ་འབད་མི་གསོ་བའི་ལས་བྱེདཔ་ཚུ་གི་རིག་རྩལ་ཡར་དྲག་གཏང་ནི་ནང་ལྷན་ཐབས་འབྱུང་ནི་ཨིན་མས། འབྲུག་རྒྱལ་ཁབ་ནང་ལུ་ཨ་ནི་བེ་ཅེ་ལརསི་གི་ཀོརསི་མིན་འདུག་པ་ལགས། སོ་ཨ་ནི་འབད་ནི་འདི་གིས་གཅིག་འདི་དེ་ལས་ཀོ་བིཌ་19གི་ཨ་ནི་ནད་ཡམས་ཐོནམ་ད་ཡང་ཁག་ཆེ་ཏོག་ཏོ་སྦེ་མཐོང་ཡི་ལགས། ང་བཅས་ཨ་ནི་ལེབ་ཀྱི་མི་འདི་ཚུ་གིས་ཁོང་ཨ་ནི་ལཱ་འབད་ནི་འདི་ཚུ་ག་ཅི་ཟེར་ཅིན་རྒྱལ་ཁབ་ནང་ར་གནམ་མེད་ས་མེད་མེད་པ་ཅིན་ཏེ་ང་བཅས་ཨ་ནི་བྱིན་མི་ཚུགས་པས་ལགས་ཞབས་ཏོག། ཨ་ནི་འབད་ནི་ང་བཅས་ད་ཨ་ནི་བཟུམ་ཅིག་འདི་དགོ་ར་དགོ་ནི་མས་ཟེར་མནོ་སྦེ་ཏེ་ང་བཅས་རོགས་བྷུ་ཊཱན་ཕའུན་ཌེ་ཤཱན་དང་ཕི་ལེ་མིང་ཕཱནཌ་གི་རྒྱབ་སྐྱོར་གྱི་ཐོག་ལས་ང་བཅས་ཨ་ནི་ཀ་རི་ཀུ་ལམ་འདི་བཟོ་ཡི་ལགས། ཏེ་སློབ་སྦྱོང་ལས་རིམ་འདི་གསོ་བའི་ལས་བྱེདཔ་ཚུ་ལས་སྦེ་འགོ་བཙུགས་ནི་ཨིནམ་ད་ཁོང་ཆ་ཁྱབ་ཀྱིས་ཤེས་ཡོན་ཚུ་ལོ་གཉིས་ཀྱི་རིང་ལྷབ་སྦྱང་འབད་དགོ་ནི་ཨིན་མས། དེ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་འབད་བ་ཅིན་ལོ་བཞི་གི་རིང་ལྷབ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་ཏེ་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.76ལུ་ལྷོད་དེ་ཡོདཔ་ཨིན་མས། ཏེ་གོང་ཚད་ཡར་སེང་འདི་ཡང་བཟའ་འཐུང་གི་རིགས་དང་བཟའ་འཐུང་མེན་པའི་ཐོན་སྐྱེད་གཉིས་ཆ་ར་ལུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་དང་པའི་ནང་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་3.12ཨིན་མི་དང་བསྟུན་སྤྱི་ཟླ་12པའི་ནང་བརྒྱ་ཆ་3དང་4གི་བར་ན་ལྷོད་ཡོདཔ་ཨིན་མས། ཨིན་རུང་ཧེ་མའི་ཟླཝ་ནང་བརྒྱ་ཆ་5.76ལྷོད་ཡོདཔ་ཨིན་མས། ཏེ་གོང་ཚད་ཡར་འཕར་འདི་ཡང་བཟའ་འཐུང་གི་རིགས་དང་བཟའ་འཐུང་མེན་མི་ཐོན་སྐྱེད་གཉིས་ཆ་ར་ལུ་སོང་སྟེ་འདུག། དེ་ཡང་གོང་ཚད་ཡར་སེང་མཐོ་ཤོས་ར་ཆང་དང་དུ་མ་ལུ་སོང་སྟེ་ཡོདཔ་ད་གཞན་མི་སྤྱིར་བཏང་གི་བཟའ་འཐུང་ཚུ་ལུ་བརྒྱ་ཆ་2དེ་ཅིག་གི་ཡར་སེང་སོང་ཡོདཔ་ཨིན་མས། མ་གཞི་སྐྱེལ་འདྲེན་གྱི་འགྲོ་སོང་འདི་མར་ཕབ་སོང་སྟེ་ཡོད་རུང་བཟའ་འཐུང་མེན་པའི་རིགས་ཚུ་ལུ་གོང་ཚད་འདི་བརྒྱ་ཆ་3.51གི་ཡར་སེང་སོང་ནུག། དེ་བཟུམ་སྦེ་ར་སྡོད་ཁྱིམ་དང་སྤྱོད་འཐུས་དེ་ལས་ཟ་ཁང་དང་གསོ་བའི་ཞབས་ཏོག་ཚུ་ལུ་ཡང་གོང་ཚད་ཡར་སེང་སོང་སྟེ་འདུག། ཏེ་གོང་ཚད་ཡར་སེང་མཐོ་ཤོས་ར་དབུས་ཕྱོགས་ལུང་ཕྱོགས་ནང་སོང་སྟེ་ཡོདཔ་ད་དེ་གི་འོག་ལས་ར་རྒྱལ་ས་ལྟེ་བ་ལུ་སོང་ནུག། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་ཤུགས་ཚད་འདི་བརྒྱ་ཆ་3.26གིས་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2012ལུ་དངུལ་ཀྲམ་100གིས་ཐོབ་མི་ཅ་ཆས་ཚུ་ད་རེས་ཕྱེད་ཀ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། མ་གཞི་འགྲོ་སོང་ཚུ་ཡར་སེང་སོང་སྟེ་ཡོད་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་གོང་ཚད་ཡར་སེང་འདི་འཛིན་སྐྱོང་འཐབ་ཚུགས་པའི་ཚད་གཞི་ཁར་ཡོདཔ་ལས་གཞུང་དང་དངུལ་ཁང་ལྟེ་བ་གིས་བར་འཛུལ་འབད་དགོཔ་མིན་འདུག་ཟེར་ཨིན་མས། ཏེ་འབྲུག་ལུ་གོང་ཚད་ཡར་འཕར་གྱི་ཚད་གཞི་མཐོ་ཤོས་ར་སྤྱི་ལོ་2012སྤྱི་ཟླ་6པའི་ནང་བརྒྱ་ཆ་13.53གུ་ལྷོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལི་བི་ཏ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ལྷོད་མི་བྷུ་ཊཱན་གྲཱནཌ་པི་རི་གི་མདའ་རྩེད་འགྲན་བསྡུར་ཐེངས་གསུམ་པའི་གི་ནང་ལུ་ཏེ་འབྲུག་པའི་མདའ་རྩེདཔ་ཚུ་གི་གྲས་ལས་བསོད་ནམས་སྒྲོལ་མ་རྐྱངམ་གཅིག་གིས་མཐའ་དཔྱད་འགྲན་བསྡུར་ནང་ལུ་ལྷོད་དེ་འདུག། དེ་ཡང་ད་རེས་བསོད་ནམས་ཀྱིས་ཏེ་ཨམ་སྲུའི་སྔོ་ལྗང་གི་ཀམ་པའུནཌ་གི་དབྱར་ཁང་ནང་ལུ་མཐའ་དཔྱད་འགྲན་བསྡུར་འོག་མའི་ནང་ལས་ཏེ་རྒྱ་གར་གྱི་མདའ་རྩེདཔ་ཅིག་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ནངས་པ་མཐའ་དཔྱད་འགྲན་བསྡུར་ནང་ལུ་རྒྱ་གར་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ནི་སྦེ་འདུག། ཏེ་བསོད་ནམས་ཀྱིས་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་ལུ་ཚར་ལེ་ཤ་ཅིག་ར་དོ་འགྲན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་འགྲན་བསྡུར་ནང་ལུ་འབྲུག་དང་རྒྱ་གར་ལས་མདའ་རྩེདཔ་40ལྷགཔ་ཅིག་གིས་དོ་འགྲན་འབད་དོ་ཡོདཔ་ད་དབྱར་ཁང་བདུན་གྱི་མཐའ་དཔྱད་འགྲན་བསྡུར་ཚུ་ཏེ་ནངས་པ་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་ད་རིས་ཀྱི་ཐད་ཁར་འདི་ཨ་རྟག་ར་པྲེཀ་ཊིསི་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ལེགས་ཤོམ་སྦེ་ར་ང་རའི་ཁ་ཐུག་ལས་ཏེ་ཨེགསི་པི་རི་ཡེནསི་ལེགས་ཤོམ་ཐོབ་ཅི། ཏེ་དེ་ཐོག་ཁར་ཨིན་ཌི་བི་ཇུ་ཨལ་མེཆ་ནང་ལུ་ཡང་ཨེགསི་པི་རི་ཡེནསི་ལེ་ཤ་ཐོབ་སྦེ་ནངས་པ་ཕའི་ནཱལ་ཡང་ལྷོད་པའི་སེམས་དགའ་ཡི་ཟེར་ཞུ་ནི་ལགས། མ་པ་རེ་ཆ་ཆུང་ཀུ་ཅིག་ཏེ་དེ་ཡང་བཟུམ་སྦེ་ར་ང་ར་གི་སེམས་ཀྱི་མནོ་དོ་བཟུམ་སྦེ་ར་འགྱོ་བཏུབ་ཅི། ཏེ་སློབ་དཔོན་གྱིས་རོགས་རྒྱབ་ཁ་ལས་རྒྱབ་སྐྱོར་མ་ཐོབ་ཐོབ་ཟེར་སྦེ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་གནམ་མེད་ས་མེད་སེམས་དགའ་ཡི། ཏེ་ད་རིས་བ་ལས་ཧ་སྦེ་ནངས་པ་རྩ་འགྲན་ནི་གི་ཆ་ཨ་ནི་སེམས་སྦོམ་ཡོད་ལགས། ཏེ་ནངས་པ་ག་དེ་དྲག་དྲག་རྩ་འགྲན་ནི། ཐའི་ལེནཌ་ལུ་འགོ་འདྲེན་འཐབ་མི་ཨོ་པཱན་མེནསི་T20I སི་རིསི་གི་ཀྲི་ཀེཊ་འགྲན་བསྡུར་ནང་ལུ་ཏེ་ད་རེས་འབྲུག་པའི་སྡེ་ཚན་གྱིས་ཐའི་ལེནཌ་ལས་རཱན་7གྱི་རྒྱལ་བའི་ཤུལ་མ་ཨང་གསུམ་པ་ཐོན་ནུག། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཏེ་ཨོ་བར་13ནང་ལུ་རཱན་86བཟོ་ཡོདཔ་ཨིན་རུང་ཝི་ཀེཊ་བརྒྱད་ཤོར་སོཔ་ཨིན་མས། ཏེ་ཨིན་རུང་ཐའི་ལེནཌ་གྱིས་ཨོ་བར་13ནང་ལུ་རཱན་79ལས་བརྒལ་བཟོ་མ་ཚུགས་པའི་ཁར་ལུ་ཝི་ཀེཊ་དགུ་ཤོར་སོཔ་ལས་ཕམ་སོཔ་ཨིན་མས། ཏེ་ད་རེས་ཐའི་ལེནཌ་འདི་རྒྱལ་སྤྱིའི་ཕོ་སྐྱེས་ཀྱི་ཀྲི་ཀེཊ་གནས་རིམ་ནང་ལུ་ཨང་57པའི་ནང་ལུ་དང་ཏེ་འབྲུག་པའི་སྡེ་ཚན་འདི་77པའི་ནང་ལུ་ཚུད་དེ་འདུག། ཏེ་དེ་དང་གཅིག་ཁར་མཐའ་དཔྱད་འགྲན་བསྡུར་ནང་ལུ་བྷ་རེན་གྱིས་ཇ་པཱན་གྱི་སྡེ་ཚན་འདི་རཱན་5གྱིས་ཕམ་བཏང་མི་ཤུལ་ལུ་ཨང་དང་པ་ཐོན་ནུག། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རེས་ཨི་རན་ལུ་དམག་འཁྲུག་ལངས་པའི་སྒང་ལྷོད་མི་དང་བསྟུན་མི་ཌལ་ཨིསཊ་ནང་ལུ་ལཱ་འབད་མི་འབྲུག་པའི་མི་ཁུངས་ཚུ་ཉེན་སྲུང་དང་ལྡནམ་སྦེ་ར་ཡོདཔ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསོ་བའི་ལམ་ལུགས་ནང་ལུ་ཁྱད་པར་ཆགས་མི་ཚུ་སེལ་ནི་གི་དོན་ལས་སློབ་སྦྱོང་ལས་རིམ་གསརཔ་གཉིས་སྒོ་འབྱེད་འབད་དེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་མི་ཨོ་པཱན་མེནསི་T20I སི་རིསི་གི་ཀྲི་ཀེཊ་འགྲན་བསྡུར་ནང་ལུ་ཏེ་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་13གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐུ་ངལ་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་སྦྱིན་སྲེག་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཏེ་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་2:49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་14གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་གོ་མིའི་ཞབས་ས་བཅར་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1:37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། རང་བཞིན་ཐོན་སྐྱེད་དང་ནུས་ཤུགས་ལྷན་ཁག་གིས་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་པ་ཚུ་གིས་རང་སོའི་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་12ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་177211དང་1765དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡོད་སའི་སྤང་ལུ་ནང་འཁོད་འཁོར་ལམ་བསལ་ནི་དང་སྒོ་ར་བཟོ་ནི་དེ་ལས་འཁོར་ལམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.moel.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་གི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱོན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1713305དང་343434དེ་ལས་ཐད་ཀར་ཨང་60013 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཚུ་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2་སྒྲིང་ཁྱིམ་བཤུབ་ནི་དང་G+3་སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt་ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1789517689ཀླད་ཀོར་969་དང་kinzang.tenzin@nppf.org.bt དང་rop.head@nppf.org.bt་གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ལས་རིམ་འཛོམས་པའི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། རྩི་རང་རྫོང་ཁག་གི་རྒེད་འོག་12་ཀྱི་ཏེ་རྒེད་འོག་ཚོགས་སྡེ་གི་ཁྲི་འཛིན་དགའ་བསུ་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཞུ་སྦེ་སྦེ་ལས་རིམ་ཅིག་རིམ་པ་སྒྲིག་སྟེ་གི་སྦེ་ཕུལ་བའི་སྒང་ར་ཡོད་ཟེར། ད་ད་རིས་བཟུམ་ཅིག་འབད་བ་ཅིན་ནཱ་བར་གཞུང་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ལགས། ཏེ་བར་གཞུང་རྒེད་འོག་ནང་ལུ་མི་སེར་གྱི་ཡར་རྒྱས་གོང་འཕེལ་གྱི་འགྱུར་བ་དེ་བཟུམ་སྦེ་མི་སེར་གྱི་རེ་བ་རེ་ཆེ་ཏེ་མི་སེར་གྱི་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཡོད་ག། སྟབས་བདེཝ་དང་མ་བདེཝ་ཚུ་སེལ་དགོ་ནི་ཏེ་ལོག་ཅི་ཁག་ཆེ་ཤོས་ཅིག་ས་གནས་གཞུང་འདི་ཨིན་པས་ཟེར། འབདཝ་ད་རྒེད་འོག་གི་ཁ་ཐུག་ལས་དེ་ཚུ་འཆར་གཞི་གོང་འཕེལ་གྱི་ལཱ་ཚུ་འགོ་འདྲེན་ག་དེ་སྦེ་འཐབ་སྟེ་ག། ལས་རིམ་དང་ཐབས་ཤེས་ཚུ་ག་དེ་སྦེ་སྒྲིག་སྟེ་ཕྱག་ལཱ་གནང་སྟེ་ག། གཞི་འདི་གུ་བཟུང་སྟེ་གི་སྦེ་དྲི་ལན་འབད་ནི་གི་དོན་ལུ་ད་རེས་ང་ར་གི་མགྱོནམ་ར་འབད་རུང་ནཱ་བར་གཞུང་རྒེད་འོག་གི་ཁྲི་འཛིན་སན་ཏ་ལཱལ་པའུ་ཌར་ནཱ་ཡོད་ཟེར། ད་ཁྲི་འཛིན་ཁོ་ར་བཟུམ་ཅིག་འབད་བ་ཅིན་རྫོང་ཁག་ཚོགས་འདུ་གི་ཁྲི་འཛིན་འོང་སྦེ་ཕྱག་ཞུཝ་ཨིན་ཟེར། ཁྲི་འཛིན་གྱིས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ག་ཏེ་འགྱོ་རུང་ང་བཅས་དང་པ་ར་ནི་རྒེད་འོག་གི་གནས་ཚད་ནང་ལུ་ཡོད་པའི་གི་དཀའ་ངལ་ཚུ་ལུ་གཞི་བཞག་སྟེ་གི་སྦེ་དྲི་བ་ཞུ་དོ་ཟེར། ཨ་ནི་འབདཝ་ད་ད་སྐབས་ཅིག་ག་དེ་སྦེ་ཡོད་ག་ཟེར་མི་གི་རེ་བ་རེ་ཆེ་ཅིག་ང་ར་གིས་བསྐྱེད་དོ། ཧེ་མ་བཟུམ་ཅིག་འབད་བ་ཅིན་ནཱ་ཅིག་རྩི་རང་རྫོང་ཁག་ནང་ལུ་གུང་སྟོང་གི་དཀའ་ངལ་མཐོ་ཤོས་འདི་ནཱ་བར་གཞུང་རྒེད་འོག་ནང་སྦེ་སྡོད་ཅི་ཟེར། 2019 17 17 18 19་དེ་ཅིག་ཁར། ཨིན་རུང་སྐབས་ཅིག་འདི་ལེགས་ཤོམ་འགྱོ་འགྱོཝ་འོང་མནོ་བའི་གི་རེ་བ་ཅིག་ང་ར་གིས་བསྐྱེད་དོ་ཟེར། ད་ང་བཅས་ཀྱིས་ཐོབ་མི་ཐོ་དང་འཁྲིལ་བ་ཅིན་ཡོདཔ་ཅིག་གུང་པ་127་དེ་ཅིག་འདི་གང་གུང་སྟོང་ཡོད་པའི་གི་ལོ་རྒྱུས་ཡོད་ཟེར། ཏེ་ད་རིས་བཟུམ་ཅིག་འབད་བ་ཅིན་འདི་སྟབས་བདེ་ཏོག་ཏོ་ཅིག་ཐལ་ཏེ་ཡོད་ག་ཡང་ཅིན་དེ་སྦེ་ར་དཀའ་ངལ་འདི་དེ་སྦེ་ར་ཡོད་ག་ཅིག་ཨ་ནི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ཏེ་གུང་སྟོང་ཧེ་མ་འདི་གནམ་མེད་ས་མེད་སྡོད་ནུག་ཟེར་དེ་སྦེ་ཞུ་ནི་ལགས། ཨིན་དེ་འབད་ཟེར་རུང་ད་རིས་ད་ང་བཅས་ལཱ་འབད་བའི་སྐབས་སུ་ལུ་ཏེ་མི་སེར་གྱི་དགོཔ་ག་ཅི་འདུག་ག་འཆར་གཞི་གི་ནང་ལུ་ག་དེ་སྦེ་ལཱ་འབད་བ་ཅིན་མི་སེར་གྱི་གུང་སྟོང་ཏེ་ང་བཅས་ནཱ་རྒེད་འོག་ནང་ལུ་གུང་སྟོང་འདི་ག་དེ་སྦེ་མར་ཕབ་རྐྱབ་ཚུགས་ནི་མས་ག་ཟེར་ག་ར་བལྟ་སྦེ་འབདཝ་ད་ལུ་ཏེ་ང་བཅས་ད་རིས་ལེགས་ཤོམ་སྦེ་ད་ཞིབ་དཔྱད་འབད་ཏེ་འདི་ལྟར་དུ་སྦེ་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཁོང་ལུ་རྒྱབ་སྐྱོར་ཏེ་རེ་རེ་བཞིན་དུ་སྦེ་ཏེ་ཕུལཝ་ད་ལུ་ཏེ་ད་རིས་ང་བཅས་བར་གཞུང་རྒེད་འོག་གི་གུང་སྟོང་འདི་ཨ་ཙི་ཅིག་མར་ཕབ་སྦེ་ཡོད་ཟེར་དེ་སྦེ་ཞུ་ནི་ལགས། ཧེ་མ་འདི་100་ལྷགཔ་སྦེ་ཡ་འདི་ནུག་ལགས། དེ་འབདཝ་ད་ལུ་ད་རིས་འདི་ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཧ་ལམ་20་དང་30་གི་བར་ན་ལུ་མར་ཕབ་ཡར་སོ་ཡི་ཟེར་དེ་སྦེ་ཞུ་ནི་ལགས། འདི་ཚུ་ག་ར་ང་བཅས་ཐེམ་ཐེ་ཁ་ལུ་གཡུས་སྒོ་ནང་ལུ་སོ་ནམ་སྒོ་ནོར་དེ་ལས་སོ་ནམ་ཞིང་ལམ་འདི་ཚུ་ཏེ་ཁོང་ལུ་རྒྱབ་སྐྱོར་ཕུལ་ནི་འདི་གིས་ཏེ་ཁོང་གི་ཏེ་རེ་བ་དང་རེ་འདུན་འདི་ཚུ་ག་ར་འགྲུབ་སྦེ་འབདཝ་ད་ལུ་ཏེ་མི་སེར་འདི་ཚུ་ཡར་ཁྲོམ་ལས་ཏེ་ང་བཅས་ནཱ་གཡུས་སྒོ་ནང་ལུ་རྒེད་འོག་ནང་ལུ་འོང་ནི་གི་འགོ་བཙུགས་ཏེ་ཡི་ཟེར་དེ་སྦེ་ཞུ་ནི་ལགས། ཏེ་ད་ལས་ཕར་ད་འབད་དེ་འབད་རུང་ཁོང་ལུ་ཏེ་དེ་བཞིན་དུ་ཏེ་ང་བཅས་ཀྱིས་རྒྱབ་སྐྱོར་ཧྲིལ་བུམ་སྦེ་ར་ཏེ་ཕུལ་ནི་གི་ཁས་བླངས་ཏེ་འབད་ཡོད་ཟེར་དེ་སྦེ་ཞུ་ནི་ལགས། ཨིན་དེ་འབད་ཟེར་རུང་ད་རིས་ང་བཅས་ལུ་ནཱ་མ་པ་ལཱ་འབདཝ་ད་ལུ་སྟབས་མ་བདེཝ་འདི་ཨ་ཙི་རེ་ཏེ་ཐོན་འོང་ལགས། ཨིན་དེ་འབད་རུང་ང་བཅས་ཀྱིས་ནཱ་ལས་ཏེ་འབད་ཚུགསཔ་ཅིག་ང་བཅས་ཀྱིས་ཁོང་ལུ་ཏེ་ཁོང་ལུ་དགོ་མི་འདི་ར་གསོ་བ་ཤེས་རིག་སོ་ནམ་སྒོ་ནོར་སོ་ནམ་ཞིང་ལམ་ཨ་ནི་ཚུ་ཨིན་མས་པ་ལགས། ད་ཨ་ནི་ཚུ་ང་བཅས་ཀྱིས་ག་ར་ཏེ་རྒེད་འོག་ནང་ལུ་ཡོད་མི་གསོ་བ་གི་མཐུན་རྐྱེན་ཏེ་ཤེས་རིག་གི་མཐུན་རྐྱེན་ དེ་ལས་སོ་ནམ་གྱི་མཐུན་རྐྱེན་འདི་ཚུ་སྒོ་ནོར་གྱི་མཐུན་རྐྱེན་འདི་ཚུ་ཏེ་ཁོང་ལུ་མ་བཏུབ་བཏུབ་སྦེ་ཕུལ་ཏེ་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཨིནམ་ད་ལུ་ང་བཅས་ལུ་ཨ་ཙི་ཅིག་ཏེ་མ་དངུལ་གྱི་སྦེ་ཏེ་དཀའ་ངལ་ཡོད་ནི་འདི་གིས་ཙམ་ཅིག་མ་གཏོགས་ཏེ་ལོག་ཤུལ་ལས་ཀྱི་ནང་ལུ་ཏེ་འོང་མི་གི་སྡེ་པའི་གི་ཏེ་འདི་ནང་ལུ་འཆར་གཞི་གི་ནང་ལུ་ཏེ་གོ་རིམ་བལྟ་སྟེ་གི་སྦེ་ཏེ་ཁོང་ལུ་ཏེ་རེ་བ་དང་རེ་ཆ་འདི་ཚུ་འདི་ང་བཅས་ཀྱིས་ཧ་ལམ་འགྲུབ་ཚུགསཔ་སྦེ་ར་འབད་ནི་གི་ཁས་བླངས་ཡོད་ཟེར་དེ་སྦེ་ཞུ་ནི་ལགས། ད་ནཱ་བར་གཞུང་བཟུམ་ཅིག་འབད་བ་ཅིན་ཏེ་ལམ་ག་ར་རྩི་ནག་བཏང་བཏངམ་འདི་མིན་འདུག། དེ་ལས་སྤྱི་འོག་ཐེམ་ཐེ་ཁ་ལས་ཕར་ལམ་ཡར་མར་ཕྱེ་འབདཝ་ད་ལུ་ལོ་ལྟར་གྱི་འཆར་དངུལ་ནང་ལས་མང་ཤོས་ཅིག་འདི་ནང་ལུ་ལག་ལེན་འཐབ་དགོཔཔ་ཐོན་ཐོན་པའི་གི་སྙན་ཞུ་ཚུ་འདུག་ཟེར། ཨ་ནི་འབདཝ་ད་ད་འདི་ཡང་མི་སེར་ལུ་ཁག་ཆེཝ་མས། འདི་ནང་བཏང་ར་བཏང་དགོ་པས་སྨོ་ལགས། ལམ་བསལ་དགོ་པས། རུད་ཆད་མི་ཚུ་བསལ་དགོ་པས། ཨ་ནི་འབདཝ་ད་ལམ་ཉམས་བཅོས་ནང་ལེ་ཤ་ལག་ལེན་འཐབ་འགྱོཝ་ད་ད་རུང་གོང་འཕེལ་གྱི་འཆར་གཞི་གཞན་ནང་ལུ་ཐོ་ཕོག་སྟེ་གི་སྦེ་མི་སེར་ལུ་སྟབས་བདེཝ་དང་མ་བདེཝ་རེ་མེད་ཤ་སྦེ་ག་ཟེར། དེ་ཅིག། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཨ་ནི་སྦེ་བལྟ་བ་ཅིན་ལགས། མ་པ་ཧེ་མ་འདི་ཏེ་ང་བཅས་ལུ་གཞུང་ནང་ལས་མ་དངུལ་ད་གནམ་མེད་ས་མེད་འདི་མིན་འདུག་ཟེར་ཞུ་ནི་ལགས། ཏེ་ད་ལུ་ཏེ་ད་རེས་ནངས་པ་འབད་བ་ཅིན་ཨ་ཙི་ཅིག་ལེགས་ཤོམ་ཅིག་ཡར་སོ་ཡི་ཟེར་དེ་སྦེ་ཞུ་ནི་ལགས། གཞུང་བཀའ་དྲིན་ཆེ་ནི་འདི་གིས་ཏེ་ང་བཅས་ལུ་མི་སེར་ལུ་ཏེ་འདི་ནང་ལུ་ད་དགོཔ་འདི་ར་མ་དངུལ་ཨིན་མས་ཟེར་ཐུགས་བསམ་བཞེས་ཏེ་གི་སྦེ་ང་བཅས་ལུ་ཏེ་གནང་མི་འདི་ལུ་ཧིང་དྭངས་པའི་གི་ལགས་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་བཅས་ལུ་མ་དངུལ་འདི་མང་སུ་ར་ང་བཅས་ཨིང་སྐད་ནང་འབད་བ་ཅིན་མུན་སུན་རེ་སི་ཊོ་རེ་ཤཱན་ཟེར་ཏེ་འདི་ནང་ལུ་གནམ་བྱཱར་གྱི་སྐབས་སུ་ལུ་ཏེ་ཆརཔ་ཤུགས་སྦེ་རྐྱབ་སྦེ་འབདཝ་ད་ལུ་འདི་གིས་སྦེ་ཨ་ཙི་རེ་ཐོ་ཕོག་དོ་ཟེར་ཞུ་ནི་ལགས། འདི་ཚུ་ང་བཅས་ལོ་དག་པ་ཅིག་ཡར་སོ་ལགས། ལོ་གཉིས་གསུམ་དེ་ཅིག་ཡར་སོ་ལགས། ཨ་ནི་སྦེ་ཐོ་ཕོག་མི་འདི་ལགས། ཨ་ནི་ཏེ་ཧེ་མ་འདི་གནམ་མེད་ས་མེད་དེ་སྦེ་མེད། ང་བཅས་ལུ་ཐོ་མ་ཕོག་ཟེར་ཞུ་ནི། ད་ད་རེས་འབདཝ་ད་ལུ་ཨ་ཙི་ཅིག་ཐོ་ཕོག་ནི་འདི་གིས་ཏེ་འདི་ནང་ལུ་སྟབས་མ་བདེཝ་ཐོན་སོ་ཡི་ལགས། དེ་འབདཝ་ད་ལུ་དུས་ཅི་གི་ལོ་ནང་ལུ་ཡང་ཏེ་འདི་གནམ་མེད་ས་མེད་འདི་གི་གནོད་སྐྱོན་ཅིག་མ་ཐོན་ཟེར་དེ་སྦེ་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་ག་ར་ཅོག་རིམ་སྒྲིག་ཞིནམ་སྦེ་ང་བཅས་གཡུས་སྒོ་ནང་ལུ་ཏེ་འགྱོ། མི་སེར་ལུ་རེ་རེ་མི་སེར་རེ་རེ་བཞིན་དུ་ལུ་ཏེ་ང་བཅས་སྤྱི་འོག་ནང་ལུ་སྦེ་འཛོམས་འདུ་རྐྱབ། ཁག་ཆེཝ་ག་ཅི་འདུག་ག། འདི་ནང་ལུ་ཁོང་དང་གཅིག་ཁར་བསྟུན་གྲོས་འབད། བསྟུན་གྲོས་འབད་ཞིནམ་སྦེ་དེ་ལས་ང་བཅས་ནཱ་རྒེད་འོག་ཕྱོགས་བསྡུས་ནང་ལུ་འོང་། རྒེད་འོག་ཕྱོགས་བསྡུས་ཀྱིས་སྦེ་ཐག་བཅད་ཞིནམ་སྦེ་ཏེ་ཁོང་ལུ་རྒྱབ་སྐྱོར་ཕུལ་དོ་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ད་ང་བཅས་གར་ལམ་འདི་མ་པ་ཧེ་མ་འབད་ས་ད་རྒེད་འོག་སེན་ཊར་རོཌ་ཟེར་རྒེད་འོག་ལྟེ་བ་གི་གར་ལམ་ཟེར་ཨིན་མས་ལགས། ད་རེས་འབད་བ་ཅིན་རྫོང་ཁག་གི་སོ་ནམ་ཞིང་ལམ་ཟེར་ཏེ་ད་རྫོང་ཁག་རོཌ་ཟེར་ཨ་ནི་སྦེ་མིང་འཁྱིད་དེ་ཡོད་ལགས། ཨིན་དེ་འབད་ཟེར་རུང་འདི་ནང་ལུ་ཧེ་མ་འདི་མ་དངུལ་ལེ་ཤ་ར་འགྱོ་ཡི་ལགས། ང་བཅས་ཐེམ་ཐེ་ཁ་ལུ་སོ་ནམ་ཞིང་ལམ་ཚུ་ནང་ཡང་མ་དངུལ་ལེ་ཤ་ར་ཡར་སོ་ཡི། ད་འདི་ཚུ་ག་ར་ཆརཔ་གིས་སྦེ་འདི་ནང་ལུ་སྟབས་མ་བདེཝ་ཡར་སོ་ཡི་ལགས། ཨ་ནི་འབདཝ་ད་ལུ་ད་ད་རེས་འདི་ཨ་ཙི་ཅིག་ལེགས་ཤོམ་འགྱོ་མི་འདི་ད་མ་ད་རུང་ར་གཞུང་གིས་ཏེ་ང་བཅས་ལུ་ད་འདི་ཚུ་བཅོ་ཁ་རྐྱབ་ནི་གི་དོན་ལས་རྒྱ་སྐྱེད་འབད་ནི་གི་དོན་ལས་ཏེ་མ་དངུལ་གནང་། ཏེ་གཞུང་གི་ཁོངས་ལས་ད་ཨིང་སྐད་ནང་འབད་བ་ཅིན་ཌོར་ཟེར་ཏེ་ MOI Ministry of Infrastructure གི་ཁོངས་ལས་སྦེ་ཏེ་ཁོང་གིས་ད་ཧེ་མ་འབད་བ་ཅིན་རོགས་ Department of DoR ཟེར་སྨོ་ལགས། ད་ཁོང་གི་རྒྱབ་སྐྱོར་གྱི་ཐོག་ལས་སྦེ་ད་རེས་རྫོང་ཁག་གི་ལྟེ་བ་གི་ང་བཅས་ཀྱི་ནང་ལུ་ཏེ་GC རོཌ་ཟེར་མི་འདི་ཡང་ཏེ་ཡིན་ས་ས་སྦེ་ལེགས་ཤོམ་འོང་ལགས། ཏེ་ང་བཅས་ལུ་རྒྱབ་སྐྱོར་གནང་བཞིན་དུ་ཏེ་ད་འགོ་བཙུགས་ཏེ་ཡོད་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྱི་འོག་ནང་ལུ་ཡོད་མི་ང་བཅས་རྒེད་འོག་ནང་འཁོད་ཀྱི་གར་ལམ་འདི་ཚུ་སྤྱི་འོག་གི་གར་ལམ་འདི་ཚུ་འདི་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་འདི་ཏེ་ཐད་ཀར་དུ་ང་བཅས་ཀྱི་གནམ་དགུན་ཨིན་དེ་འབད་རུང་ར་གནམ་བྱཱར་ཨིན་དེ་འབད་རུང་ར་ང་བཅས་གནམ་མེད་ས་མེད་བར་ཆད་འབད་བཞག་ནི་རེ་མེད་ཟེར་དེ་སྦེ་ཞུ་ནི་ལགས། ཐད་ཀར་དུ་ང་བཅས་ཀྱི་མི་སེར་ལུ་དཀའ་ངལ་ཕོག་ནི་མེདཔ་ཅིག་སྦེ་ཏེ་ང་བཅས་ཡིན་ས་ས་སྦེ་ར་བཟོ་སྟེ་ཡོད་ཟེར་དེ་སྦེ་ཞུ་དོ་ལགས། ལགས། ད་དེ་སྦེ་ཞུཝ་ད་མི་སེར་ལས་འདི་ཉམས་མྱོང་མིན་འདུག་ལགས། མི་སེར་ལུ་ཏེ་དགོཔ་བསྟན་ཏེ་ཅིག་ལམ་འབདཝ་ལས་བརྟེན་ཏེ་གིས་སྦེ་ཏེ་རྒཔོ་ཁྱོད་ར་གིས་ཐག་ཅིག་ལམ་ནང་ལུ་མ་བཏུབ་བཏུབ་སྦེ་གཙོ་རིམ་བཟུང་སྟེ་གིས་མི་སེར་ལུ་ཕན་ཐོགས་ཏེ་གིས་སྦེ་འདུག་ཟེར། ད་ཅི་ནཱ་མི་སེར་ཚུ་དང་གཅིག་ཁར་འབྲེལ་བ་འཐབ་ད་ལུ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་ཤེསཔ་མས་ཟེར་བ་ཅིན་སློབ་གྲྭ་འདི། སློབ་གྲྭ་ནང་ལུ་ཕྱི་རུ་སྡོད་ས་དང་བཟའ་ས་ཅིག་སྟབས་བདེ་ཏོག་ཏོ་མེད་པས། བོར་ཌིང་སི་ཀུལ་མེན་འདི་གིས་ཁོང་སྟབས་མ་བདེཝ་ཐོནམ་མས་ཟེར་ཨ་ནི་སྦེ་ཤེས་མི་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ནཱ་ཡོད་མི་གི་སློབ་གྲྭ་འདི་ལག་ལེན་གནད་ཆེམ་ཅིག་འཐབ་མི་མིན་འདུག་སྨོ་ལགས། ཕམ་ལ་ལུ་ཅིག་གིས་ནཱ་ཉེ་འདབས་ཅིག་འབད་བ་ཅིན་ཡང་མེན་ཌེ་སྒང་ཕར་ཚུར་རྩི་རང་སྟོད་ཨ་ནི་བཟུམ་ནང་ལས་ཕར་འབག་སྟེ་གིས་སྦེ་ཏེ་ཨ་ལུ་ཚུ་ཕར་བཙུགསཔ་ཨིན་པས་ཟེར། རོགས་ལྟོ་ཐོབ་ཀྱི་སློབ་གྲྭ་ནང་ལུ་ཕྱི་རུ་སྡོད་ས་ཡོད་མི་གི་སློབ་གྲྭ་ནང་ལུ། ཏེ་ཨ་ནི་འབདཝ་ད་ད་ཕམ་ཟེརཝ་འབད་ནི་མིན་འདུག། རྒེད་འོག་གི་རེ་བ་ར་འབད་རུང་ཏེ་མ་འོངས་པའི་ནང་ལུ་ནཱ་སློབ་གྲྭ་ཅིག་ཨིན་ངེས་ཐིང་ངེས་བཟོ་ནི་གི་རེ་བ་རེ་ཅིག་ཨིན་པས། ཨ་ནི་སྦེ་ཚོར་ཡི་ཟེར། ཏེ་འདི་ཅིག་ག་དེ་སྦེ་མཛད་དོ་ག་ཟེར་ད་རེ་བ་སྦེ་ར་ལུས་རུང་མི་བཏུབ་པས་སྨོ་ལགས། ཨ་ནི་འབདཝ་ད་མ་འོངས་པའི་ནང་ལུ་ཏེ་བར་གཞུང་འདི་ཧེ་མ་དང་ཕྱད་པ་ཅིན་གུང་སྟོང་གི་དཀའ་ངལ་ལ་འབད་རུང་མར་ཕབ་འགྱོ། མི་སེར་ལོག་འོང་མི་ར་འབད་རུང་ཡར་སེང་འགྱོ་སྟེ་གིས་སྦེ་འདུག་ཟེར། ཨ་ནི་འབདཝ་ད་མ་འོངས་པའི་ནང་ལུ་སློབ་གྲྭ་ཨིན་ངེས་ཐིང་ངེས་ཅིག་འདི་ནཱ་ཏེ་ར་དུས་ཚོད་རན་རནམ་བཟུམ་སྦེ་ཨ་ནི་སྦེ་ཚོར་དོ་ཟེར། དེ་ཅིག་ཐུགས་རྗེ་ག་དེ་སྦེ་གནང་དོ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་གནམ་མེད་ས་མེད་ཁག་ཆེཝ་གི་ད་དྲི་བ་ཅིག་ཨིན་ཟེར་དེ་སྦེ་ཞུ་ནི་ལགས། ཨིནམ་ད་ལུ་ང་བཅས་ག་ར་གིས་རྒེད་འོག་ཕྱོགས་བསྡུས་ཀྱི་འཐུས་མི་ཡོངས་དང་མི་སེར་ཡོངས་ཀྱིས་ག་ར་མཁྱེན་ཏེ་ཡོད་ཟེར་དེ་སྦེ་ཞུ་ནི་ལགས། ཨིན་ཟེར་ཅི་རུང་ར་འདི་ནང་ལུ་སྟབས་མ་བདེ་ཁག་ཁ་འདི་ག་ཅི་འདུག་ཟེར་བ་ཅིན་ང་བཅས་ནང་ལུ་ཨ་ཙི་ཅིག་མི་རློབས་ཀྱི་དཀའ་ངལ་ཅིག་སྦེ་ཡོདཔ་ད་ལུ་འདི་ནང་ལུ་ད་ཧེ་མ་འབད་བ་ཅིན་འདི་ནང་ལུ་ང་བཅས་བ་གཞུང་གི་སློབ་གྲྭ་འདི་ཏེ་འདི་ནང་ལུ་སློབ་ཕྲུག་འདི་ཚུ་ལངམ་སྦེ་ཡོདཔ་ད་ལུ་སྟབས་མ་བདེཝ་མིན་འདུག། ད་ད་རེས་འདི་ཨ་ཙི་ཅིག་ད་གཞུང་གི་ད་ལས་རིམ་དང་གཅིག་ཁར་ལུ་སྦེ་འབདཝ་ད་ལུ་འདི་ནང་ལུ་ཨ་ཙི་མ་བདེ་ཁག་ཁ་ཡར་སོ་ཡི། ཨིན་དེ་འབད་ཟེར་རུང་ང་བཅས་ནཱ་ལྕོགས་རིམ་འདི་སྦེ་འབདཝ་ད་ལུ་ང་གིས་ང་བཅས་རྒེད་འོག་ཕྱོགས་བསྡུས་ཀྱི་འཐུས་མི་ཡོངས་ཀྱི་ཏེ་འཆར་གཞི་དང་མི་སེར་གྱི་འཆར་གཞི་འདི་ག་དེ་སྦེ་ཟེར་བ་ཅིན་ད་ང་བཅས་བ་གཞུང་གི་སློབ་གྲྭ་འདི་ཨ་ཙི་ཅིག་ལེགས་ཤོམ་སྦེ་རྒྱ་སྐྱེད་འབད་ནི་གི་དོན་ལས་ད་ཐེམ་ཐད་ཀར་དུ་ང་བཅས་ཀྱིས་མ་དངུལ་བཏང་གེ་ཟེར་བ་ཅིན་ད་ཧ་ལམ་མ་དངུལ་སྦོམ་སྦེ་ར་བཏང་དགོ་པས་ལགས། ཨ་ནི་འབདཝ་ད་ལུ་རྒེད་འོག་ལུ་ཡང་ལངམ་སྦེ་ཅིག་མིན་འདུག། ཨིན་དེ་འབད་རུང་ང་བཅས་ཀྱིས་ཨ་ཙི་རེ་ཨ་ཙི་རེ་བགོ་བཀྲམ་འབད་ཞིནམ་ལས་ང་བཅས་ཀྱིས་སློབ་གྲྭ་ལུ་རྒྱབ་སྐྱོར་ཕུལ་དོ་ཟེར་དེ་སྦེ་ཞུ་ནི་ལགས། ཕུལཝ་ད་ལུ་འདི་ནང་ལུ་སློབ་གྲྭ་ལུ་དགོཔ་ག་ཅི་འདུག་ག། ད་ཨ་ལུ་ཚུ་ལུ་སི་ཊེ་ཤ་ནེ་རི་ཟེར་སླབ་མས་ཨིང་སྐད་ནང་འབད་བ་ཅིན་སྨོ་ལགས། ད་ཨ་ནི་ཚུ་སི་ཊེ་ཤ་ནེ་རི་གི་ཐད་ཁར་ལུ་དེ་ལས་མར་ཕུཊ་བོལ་རྐང་རྩེད་ཐང་ལགས། རྐང་རྩེད་ཐང་འདི་ཚུ་ཡང་ལེགས་ཤོམ་ཅིག་བཟོ། ཏེ་མ་འོངས་པ་ནང་ལུ་འཆར་གཞི་ཡང་ད་རུང་ནཱ་ལས་རྒེད་འོག་ནང་ལས་སྦེ་མར་སློབ་གྲྭ་ཚུན་ཚོད་ཀྱི་ནང་ལུ་ལེགས་ཤོམ་སྦེ་སྒར་ལམ་འདི་ལེགས་ཤོམ་སྦེ་བཟོ་ནི་གི་ད་ཐབས་ལམ་ཅིག་ང་བཅས་ཀྱིས་མནོ་བསམ་བཏང་སྟེ་ར་ཡོད་ཟེར་དེ་སྦེ་ཞུ་ནི་ལགས། ལྕོགས་རིམ་འདི་སྦེ་ར་ཡོད། ཏེ་མི་སེར་ཚུ་ལུ་ང་གིས་གསོལཝ་ག་ཏེ་བཏབ་དོ་ཟེར་བ་ཅིན་ཁོང་ལུ་ཞུ་བ་འདི་ག་ཏེ་ཕུལ་དོ་ཟེར་བ་ཅིན་ལགས། ད་ང་བཅས་ཉེ་འདབས་ཀྱི་སློབ་གྲྭ་ད་མེ་འདྲེན་སྒང་སེན་ཊར་སི་ཀུལ་ཨིན་མས་ལགས། ད་ཨ་ནཱ་ལུ་ཁོང་ལུ་དཀའ་ངལ་ཡང་འདུག་ལགས། ད་ཨ་ལུ་ཆུང་ཀུ་འབདཝ་ད་ལུ་པི་པི་ཝན་ཊུ་ཐི་རི་འབདཝ་ད་ལུ་ཁོང་ལུ་དཀའ་ངལ་སྦོམ་སུ་ཨ་ནཱ་ལུ་འདུག་ལགས། ད་ཨ་ནི་འབདཝ་ད་ལུ་དེ་སྦེ་འབད་མ་ད་ད་ང་བཅས་རྒེད་འོག་ནང་ལུ་སློབ་གྲྭ་ཅིག་ཡོད། ད་ཨ་ནི་གི་རྒེད་འོག་ནང་ར་ཏེ་ནཱ་བུ་གིས་ཏེ་འདི་ནང་ལུ་ཨ་ལུ་ཚུ་བཙུགས་སྦེ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ཟེར། ཏེ་མ་འོངས་པ་ནང་ལུ་གཞུང་ལུ་ང་བཅས་ཀྱིས་ཕུལ་ས་ར་ཡོད་ལགས། གཞུང་ལུ་ཞུ་བ་ཕུལ་ཏེ་ར་ཡོད་ལགས། ད་འདི་ནང་ལུ་ད་ང་བཅས་ལུ་སྡོད་ས་ཅིག་ཧོས་ཊེལ་ཟེར་ཨིང་སྐད་ནང་འབད་བ་ཅིན་ཧོས་ཊེལ་ཅིག་དགོ་པས་ར་ཡོད་ལགས། ཏེ་ཨ་ནི་ཧོས་ཊེལ་འདི་ར་ཏེ་གཞུང་གིས་གནང་ཐབས་ཅིག་ཡོད། འདི་ནང་ལུ་གཞུང་གིས་ཏི་རུ་མ་ལངམ་རེ་འབད་བ་ཅིན་ང་བཅས་རྒེད་འོག་ནང་ལས་འདི་ནང་ལུ་ཁ་སྐོང་ཅིག་འབད། དེ་ལས་ཡང་ང་བཅས་རྒེད་འོག་གི་མི་སེར་ལུ་ཁེ་ཕན་ཅིག་ཏེ་ཐོབ་ནི་གི་ང་བཅས་ཀྱིས་དེ་ལས་འཆར་གཞི་དེ་སྦེ་བརྩམ་དོ་ཟེར་དེ་སྦེ་ཞུ་ནི་ལགས། ཏེ་ཨིནམ་ད་ལུ་འདི་ནང་ལུ་ད་ད་རིས་བལྟ་བ་ཅིན་ཨ་ཙི་ཅིག་ད་དཀའ་ངལ་ཐོན་དོ་ཟེར་ཅིག་དེ་སྦེ་ཞུ་ནི་ལགས། ད་འདི་ཚུ་ཡང་ག་ར་ད་ཐག་རིང་ས་ཅིག་སྦེ་ཏེ་ཁོང་ལུ་དཀའ་ངལ་ཅིག་ཡོད་པས་འབདཝ་ད་ལུ་ང་བཅས་ཀྱི་ནང་ལུ་ཨ་ལུ་ཚུ་ད་ཧོས་ཊེལ་ནང་ར་ཏེ་ཨ་ཙི་བཅུག་པ་ཅིན་མི་དྲག་ག་ཟེར་བའི་ཚོར་སྣང་ཅིག་ཨིན་མས་ལགས། ཨིནམ་ད་ལུ་ཁོང་ལུ་ཡང་དཀའ་ངལ་སྦོམ་སྦེ་ར་ཐོན་དོ། ཐེངས་རེ་ཐེངས་རེ་ཡར་འགྱོ་དགོ་པས། ཏེ་འདི་ནང་ལུ་བལྟ་ནི་མེད། ཨ་ནི་སྦེ་འབདཝ་ད་ལུ་དཀའ་ངལ་སྦོམ་སུ་ར་ཨ་ནཱ་ཐོན་དོ་ཟེར་དེ་སྦེ་ཞུ་ནི། ཨ་ནི་འབདཝ་ཏེ་ཨ་ནཱ་ལུ་སེལ་ཐབས་འདི་ང་བཅས་ཀྱིས་ད་ཐད་སྦྱོར་ར་ཏེ་ད་གནམ་མེད་ས་མེད་ཏེ་ལེགས་ཤོམ་ཅིག་མེད་དེ་འབད་རུང་ར་ཆུང་ཀུ་ཅིག་ང་བཅས་ཀྱིས་ཧོས་ཊེལ་ཆུང་ཀུ་ཅིག་རྐྱབ་ཚུགས་ཏེ་འབད་རུང་ར་ཁོང་ལུ་ཁེ་ཕན་ད་གཞུང་གི་གཞུང་བཀའ་དྲིན་ཅན་འདི་གིས་ད་རིས་དྲོ་པ་གི་སྒྲོམ་བཟའ་ལས་འགོ་བཙུགས་ཞིནམ་ལས་འབདཝ་ད་ལུ་ཉིན་མ་གི་གསོལ་ཝ་ཏེ་གནངམ་མས་ཟེར་དེ་སྦེ་ཞུ་ནི་ལགས། ད་ང་བཅས་ཀྱིས་ཕུལ་ཚུགས་ཚུགས་ད་རིས་ཏེ་ད་གནས་སྐབས་ཅིག་གི་དོན་ལས་ཏེ་ཕྱི་རུ་གི་ཕྱོགས་ཡང་ང་བཅས་ཀྱིས་ཏེ་འདི་ནང་ལུ་བཅའ་སྒྲིག་རྐྱབ་སྦེ་འབད་ད་པ་ཅིན་ཏེ་ལོག་ཤུལ་ལས་འདི་གཞུང་གིས་ང་བཅས་ལུ་བཀའ་དྲིན་བསྐྱང་གནང་འོང་མེན་ན་ཟེར་བའི་གི་ཏེ་རེ་བ་བསྐྱེད་དེ་ར་ཡོད་ཟེར་དེ་སྦེ་ཞུ་ནི་ལགས། ད་ཕྱི་རུ་གི་ལྟོ་ཡང་ཐོབ་ཚུགས་པའི་གི་རེ་བ་རེ་ཆེ་ཅིག་བསྐྱེད་དོ་ཟེར། ད་ནཱ་ཁྲི་འཛིན་འོགམ་གྱི་ཁ་ཐུག་ལས་མཛད་དོ་ཟེར་ཏེ་གསུངམ་མས་པ་སྨོ་ལགས། ཨ་ནི་འབདཝ་ད་ཕར་དང་ཚུར་ཏེ་འབྲེལ་བ་ཡོད་མི་གི་ཤེས་རིག་ལྷན་ཁག་ཟེར་འབད་ནི་མིན་འདུག། ཏེ་ཤེས་རིག་ནང་རྫོང་ཁག་ནང་ཟེར་བ་ཅིན་ཤེས་རིག་སྡེ་ཚན་མས། ཁོང་དང་གཅིག་ཁར་བསྟུན་གྲོས་རྐྱབ་སྦེ་ད་རྒེད་འོག་གི་འཆར་གཞི་ལས་འབད་རུང་ད་ལྟོ་ཨ་ནེམ་ཅིག་ཁར་རྐྱབ་ནི་ཨ་ནེམ་ཅིག་སྦེ་རྒྱ་སྐྱེད་འབད་ནི་ཟེར་བརྟན་ཏོག་ཏོ་འགྱོ་འགྱོཝ་འདི་མེད་ག་ལགས། ད་ཨ་ནི་སྦེ་བརྟན་ཏོག་ཏོ་ཟེར་རུང་གཞན་ང་བཅས་ཀྱིས་འབད་བ་ཅིན་ད་སང་ཕོད་ཀྱི་ནང་ལུ་ཧོས་ཊེལ་འདི་ཐད་རི་བ་རི་ར་རྐྱབ་ནི་གི་སྦེ་ཨིན་ཟེར་དེ་སྦེ་ཞུ་ནི་ལགས། ད་ཨིནམ་ད་ལུ་དེ་སྦེ་ཨ་ནི་ད་ད་རིས་ད་ཐད་རི་སྐབས་འདི་ནི་ཧ་ཏོང་གི་ད་ཨེཌ་ཧོག་ཟེར་སླབ་མི་ཨིང་སྐད་ནང་འབད་བ་ཅིན་ཨེཌ་ཧོག་གི་དེ་ཚུ་འཆར་གཞི་ཚུ་ཡང་ཐོནམ་མས་ལགས། དེ་ནང་ལུ་ཐད་རི་ཐད་རི་ད་གནམ་བྱཱར་གྱི་སྐབས་སུ་ལུ་ཏེ་ཤ་རེ་ཆུ་རེ་འོང་། དེ་ལས་ཟད་འགྲོ་མངམ་བཏང་དགོཔ་ཐོནམ་མས། འབདཝ་ད་ལུ་དཀའ་ངལ་ཨ་ནི་སྦེ་ཐོནམ་མས་ལགས། དེ་སྦེ་མ་ཐོན་པ་ཅིན་ང་བཅས་ཀྱིས་ཐད་རི་བ་རི་ར་ཏེ་སློབ་གྲྭ་ནང་ལུ་ད་སྡོད་ཁྱིམ་ཅིག་རྐྱབ་ཞིནམ་ལས་ཏེ་འདི་ནང་ལུ་ཐད་རི་བ་རི་ར་ང་བཅས་ཀྱི་ཨ་ལོ་ཚུ་གི་དོན་ལས་མི་སེར་གྱི་དོན་ལས་ལགས་འདི་ནང་ལུ་ཐབས་ཤེས་ཅིག་སྒྲིག་ཞིནམ་ལས་ལཱ་འབད་ནི་གི་འཆར་གཞི་འདི་ཡོད་ར་ཡོད་ཟེར་དེ་ཞུ་ནི་ལགས། ཏེ་ཨིནམ་ད་ལུ་འདི་གཞུང་ལུ་ཡང་ང་བཅས་ཀྱིས་དེ་སྦེ་ཞུ་བ་ཕུལ་དོ་ལགས། ང་བཅས་ལུ་རྒྱབ་སྐྱོར་ཅིག་ད་ཨ་ཙི་རེ་ད་མ་དངུལ་ཧ་ལམ་འབུམ་འབུམ་སྦེ་འགྱོ་ནི་མས་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་ཆུང་ཀུ་ཅིག་གིས་མི་ལང་ནི་མས། ད་འདི་ཚུ་ནང་ལུ་མ་པ་ད་རིས་ཚུན་ཚོད་གནང་སྟེ་ར་ཡོད། ད་ཨིནམ་ད་ལུ་ང་གིས་མི་སེར་ཚུ་ལུ་དེ་སྦེ་ཞུ་བ་ཕུལ་དོ། ད་ཐད་རི་བ་རི་ར་ཨ་ལོ་ཚུ་ང་བཅས་ཀྱི་མི་རློབས་འདི་ཡང་ ཡར་སེང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར་དེ་སྦེ་ཞུ་ནི་ལགས། ལགས་ལགས། ཅིག་ནཱ་ལུ་ཞུ་དགོ་ནི་མས་ཟེར། ད་ནཱ་ས་གནས་གཞུང་གསུམ་པའི་གི་གནས་ཡུན་ཚང་རན་པ་ལོ་གཅིག་ཡང་མེད་པ་སྨོ་ལགས། ད་ལོ་གཅིག་གི་ནང་འཁོད་ནང་ཏེ་ཨ་ནི་འཆར་གཞི་འདི་ཏན་ཏན་འགྱོ་སྦེ་རྒཔོ་ཁྱོད་ར་གིས་ར་ཏེ་ཡང་ཅིན་ལོག་འགྱོ་འོང་ག་མི་ཤེས། ཡང་ཅིན་ལོག་མི་བྱོན་རོགས་མི་སེར་གྱི་ལག་པར་མས་སྨོ་ལགས། ཨ་ནི་འབདཝ་ད་ཁྲི་འཛིན་ཁྱོད་ར་ད་རེས་ཀྱི་དུས་ཚོད་འདི་ས་གནས་གཞུང་གསུམ་པའི་གི་གནས་ཡུན་ཕྱག་ཞུ་ནི་གི་དུས་ཚོད་འདི་མ་ཚངམ་ཅིག་ཁ་ལས་ར་ཏན་ཏན་བཟོ་ཚུགས་པའི་གི་ཕོ་ཚོད་ཅིག་མི་མཐོང་པས་གོ། ལགས། མ་པ་འཆར་གཞི་འདི་དེ་སྦེ་ར་ཨིན་ཟེར་དེ་སྦེ་ཞུ་ནི་ལགས། ད་ང་གིས་ལོ་གཅིག་འདི་ཏེ་ད་ལམ་ལོ་གཅིག་ཡང་མིན་འདུག་ཟེར་དེ་སྦེ་ཞུ་ནི་ལགས། ད་ནཱ་ལོ་གཅིག་གི་ནང་འཁོད་ནང་ལུ་ད་འབད་ཚུགས་ཚུགསཔ་ང་གིས་བཅའ་གེན་ཞིནམ་སྦེ་དེ་སྦེ་འཆར་གཞི་ད་འགོ་ད་འདི་ནང་ལུ་ཚེ་རེ་འབད་རུང་གྲུབ་འབྲས་མ་ཐོན་ཏེ་འབད་རུང་ར་འགོ་བཙུགས་ནི་གི་ཅིག་འབད་ནི་གི་ཁས་བླངས་ཡོད་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་ར་རྐྱངམ་གཅིག་ལུ་མེན་ལགས། ང་ར་རྐྱངམ་གཅིག་ལུ་མེན། མི་སེར་ཡོངས་ལུ་ར་ཁེ་ཕན་འོང་ནི་གི་ཏེ་འདི་ཚུ་ལས་རིམ་འབད་ནི་འདི་གིས་ད་སང་ཕོད་འདི་ང་བཅས་ཀྱིས་ད་དུས་ཅི་འདི་ང་གིས་ཕུལ་མི་ཚུགས་ནི་མས་ལགས། ད་སང་ཕོད་འདི་ང་གིས་ད་ག་དེ་དྲག་དྲག་ཏེ་ཡར་ལུ་སོ་ག་ཅི་ལོ་ཤེས་རིག་དང་གཅིག་ཁར་ལུ་ཁ་སླབ་ཞིནམ་སྦེ་གསུང་གྲོས་གནང་ཞིནམ་སྦེ་དེ་ལས་ཏེ་ཐད་རི་བ་རི་ང་གིས་མར་སློབ་གྲྭ་ནང་ལུ་འདི་ཏེ་དུས་ཚོད་ཅིག་ཏེ་ཐད་རི་བ་རི་རྐྱབ་ནི་གི་ཁས་བླངས་ཅིག་ཡོད་ཟེར་དེ་སྦེ་ཞུ་ནི་ལགས། ཏེ་འཆར་གཞི་ཡོད་ཟེར་དེ་སྦེ་ཞུ་ནི་ལགས། ལགས། ད་རྩི་རང་རྫོང་ཁག་ནང་ལུ་རྒེད་འོག་ཐེམ་ཐེ་ཁ་ལས་ཕར་ང་བཅས་ར་འགྱོ་དྲི་ལན་འབད་མི་སེར་དང་འབྲེལ་བ་འཐབ་འབདཝ་ད་ལུ་སྟབས་མ་བདེཝ་ཅིག་འདི་འཐུང་ཆུ་དང་ཞིང་ཆུ་གི་དཀའ་ངལ་ལུ་འདུག་ཟེར། ད་ནཱ་བར་གཞུང་བཟུམ་ཅིག་འབད་རུང་ས་གོ་གཉིས་དེ་ཅིག་ནང་བར་གཞུང་སྟོད་དང་སྒང་ཏོག་ཁ་ལས་ཕར་ཆུ་གི་དཀའ་ངལ་གཞན་མི་དང་ཕྱདཔ་ད་དུམ་གྲ་ཅིག་ཁོང་ལུ་ཅིག་སུ་ཅིག་ཡོད་ཟེར་ཨ་ནི་སྦེ་ཚ་གྱང་བཞེས་མི་འདུག་ཟེར། ད་རེས་འདི་ཚུ་ཡང་ག་དེ་སྦེ་འགྱོ་དོ་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་པ་འདི་ནང་ལུ་ཨ་ནི་ཞུ་བ་ཅིན་ལགས། ཧེ་མ་ད་གནམ་ལོ་2011ལས་ཏེ་ནཱ་ལུ་བལྟ་བ་ཅིན་ཁོང་ལུ་འཐུང་ཆུའི་དཀའ་ངལ་སྦོམ་སྦེ་ར་འདུག་ཟེར་དེ་སྦེ་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ང་ནཱ་ད་ཏེ་འདི་ཚུ་ནང་ལུ་ལཱ་འབད་འཆར་གཞི་རེ་བརྩམ་ཨ་ནི་སྦེ་འབདཝ་ད་ལུ་ད་འབདཝ་ད་ལུ་ས་གི་ཚོགས་འདུ་བཟུམ་སྦེ་ནཱ་ང་བཅས་སྤྱི་འོག་གཉིས་བར་གཞུང་འདི་གི་ཁ་ཡ་ཞུ་མི་ཚུ་དང་དེ་ལས་སྒང་ཏོག་ཁ་གི་ཁ་ཡ་ཞུ་མི་ཚུ་ལུ་ཨ་ཙི་ཅིག་སྟབས་མ་བདེཝ་སྦོམ་སྦེ་ར་འདུག་ཟེར་དེ་སྦེ་ཞུ་ནི་ལགས། ཏེ་ཨིནམ་ད་ལུ་ང་བཅས་ཀྱིས་ཕར་ཚུར་ཐབས་ཤེས་འདི་འབད་འབདཝ་ད་ལུ་ད་རེས་གནས་སྐབས་ཅིག་གི་དོན་ལས་འདི་ཏེ་དོན་ལུ་ཁོང་གི་འཐུང་ཆུ་གི་ནང་ལུ་ཏེ་དཀའ་ངལ་ཨ་ཙི་རེ་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ཟེར་དེ་སྦེ་ཞུ་ནི་ལགས། ད་ད་རེས་འདི་ཐད་ཀར་དུ་གཞུང་བཀའ་དྲིན་ཆེ་ནི་འདི་གིས་དེ་ལས་གཞན་མི་ཕྱིའི་རྒྱལ་ཁབ་ཀྱི་ཏེ་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་སྦེ་འབདཝ་ད་ལུ་ང་བཅས་ཕར་པ་སི་གླིང་རྒེད་འོག་ནང་ལས་ཁུ་ཆི་ཁོ་ལ་ཟེར་སླབ་མས་ལགས། སོ་ཨ་ནཱ་ལས་སྦེ་ང་བཅས་ལུ་འཐུང་ཆུ་གི་དཀའ་ངལ་འདི་ཏེ་མར་ཕབ་རྐྱབ་ཚུགས་ནི་མས་ཟེར་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་ཏེ་ང་བཅས་ཀྱི་ནང་ལུ་ཏེ་འཐུང་ཆུ་གི་ད་རེས་མ་པ་ད་ལྟོ་བཀྲམ་སྤེལ་མ་འབད་ལགས། ད་ལྟོ་ཨ་ནི་ག་ར་ལཱ་འདི་ཚུ་ག་ར་འབད་ཚར་ཡི་ཟེར་དེ་སྦེ་ཞུ་ནི་ལགས། ད་ཨ་ནི་གི་ཨ་ནི་འཐུང་ཆུ་གི་སྦེ་ཏེ་ང་བཅས་ལུ་སྒང་ཏོག་ཁ་དང་བར་གཞུང་སྟོད་ཀྱི་མི་སེར་ལུ་འདི་གི་ཁོང་གི་དཀའ་ངལ་འདི་ཐད་རི་བ་རི་སེལ་ཚུགས་ཟེར་ཏེ་དེ་སྦེ་ཞུ་ནི་ཨིན། ལགས། ལས་འགུལ་དགའ་ཏོག་ཏོ་ཅིག་གནས་ཚུལ་ལྷན་ཏོག་ཏོ་ཅིག་ཨིན་པས་ཟེར་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ནཱ་ས་གོ་གི་གནས་སྟངས་འདི་ཏེ་ང་བཅས་ར་གི་བདག་འཛིན་བཟུམ་ཅིག་ཏེ་ཨ་ནེམ་ཅིག་ཨིན་པས་ཟེར། ད་མ་འོངས་པའི་གི་མནོ་བསམ་བཏང་པ་ཅིན་ཧེ་མ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ནཱ་བར་གཞུང་རྒེད་འོག་འདི་ད་རྩི་རང་རྫོང་ཁག་གི་མཐའ་ཟུར་ས་ཅིག་སྦེ་ལུས་སོ་ཡི་ཟེར། ཏེ་དེ་ལས་བརྟེན་ཏེ་གིས་འབད་རུང་མི་ཚུ་ནཱ་ས་ཡོད་རུང་མ་སྡོད་སྨོ་ལགས། གུང་སྟོང་ཐོན་མི་དེ་ལས་མེད། ད་རེས་འབདཝ་ད་ལོག་ལོག་དོ་འོང་ནི་མས་ཟེར། མ་འོངས་པའི་གི་གོ་སྐབས་བལྟ་བ་ཅིན་འདི་རྩི་རང་རྫོང་ཁག་གི་རྒེད་འོག་བཙུགས་ནི་ལས་གོ་སྐབས་སྦོམ་ཤོས་འདི་ཨ་ནི་བར་གཞུང་འདུག་མས་ཟེར། ང་བཅས་ར་གིས་འདི་རེ་བ་རེ་བྱས་ནི་སྦེ་བསྐྱེད་དོ་ལགས། བསྐྱེད་མི་འདི་ནཱ་སྲུང་སྐྱོབ་ཀྱི་གློག་མེ་ལས་འགུལ་འདི་ཏེ་ཕྲན་བཅོས་སྦེ་ར་འགོ་བཙུགས་ནི་གི་དུང་ཁ་ཨིན་པས། ཏེ་མར་དགེ་ལེགས་ཕུ་དྲན་ཤེས་ཁྲོམ་སྡེ་གི་དོན་ལུ་འབདཝ་ད་ད་འདི་གི་དོན་ལུ་མི་སེར་ཚུ་གིས་ས་ལང་དོ་ག་ཟེར། ད་རྒེད་འོག་གིས་འབད་རུང་ཁོང་ལུ་གོ་བ་བརྡ་སྤྲོད་ཅིག་ཕུལ་དོ་ག་ལགས། མ་འོངས་པ་ནང་ཨ་ནི་སྦེ་ཐོན་འོང་། གོ་སྐབས་ག་བ་སྦོམ་སྦེ་ང་བཅས་ནཱ་ཐོན་འོང་ཟེར། ད་ལྟོ་ཡོད་མི་གི་སྟབས་མ་བདེཝ་ཚུ་འདི་ཆུང་ཀུ་མས། ཨ་ནི་གོ་སྐབས་འདི་འོང་པའི་སྒང་ལས་སྟབས་མ་བདེཝ་ཚུ་སེལ་བའི་ཁར་མི་སེར་ཁྱོད་ར་ལུ་འབད་རུང་གཞན་དང་མ་འདྲ་བའི་གི་གོ་སྐབས་ཡོད་ཟེར་མི་མི་སེར་ཚུ་ནཱ་སྤྱི་འོག་ལྔ་གི་མི་སེར་ཚུ་གིས་མཁྱེན་པས་ག་ཟེར་ལགས། ལགས་སོ་ལགས་སོ་བཀའ་དྲིན་ཆེ། འདི་ནང་ལུ་མ་པ་ཧེ་མ་བལྟ་བ་ཅིན་ལགས་ང་བཅས་ནཱ་བར་གཞུང་རྒེད་འོག་འདི་ཐད་རི་བ་རི་ར་ང་བཅས་ཟུར་ཁ་ཨིན་ཟེར་དེ་སྦེ་ཞུ་ནི་ལགས། ད་ཨིང་སྐད་ནང་འབད་བ་ཅིན་རི་མོཊ་ཟེར་ཞུ་མི་སྨོ་ལགས། སོ་གནམ་མེད་ས་མེད་རི་མོཊ་ཅིག་ཨིན་ཟེར་དེ་སྦེ་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱི་ནཱ་གི་བར་གཞུང་གི་མི་སེར་ཚུ་ཡར་ད་ཐིམ་ཕུག་རྒྱལ་ས་ལྟེ་བ་འདི་ཕར་བཞག་ལགས། ཡར་དོམ་ཕུ་རྩི་རང་རྫོང་ཁག་གི་ལྟེ་བ་ནང་ཡང་མ་ལྷོད་པར་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་འདི་ཨ་ཙི་ཅིག་ དྲག་སྦེ་ཡར་སོ་ཡི་ཟེར་དེ་སྦེ་ཞུ་ནི་ལགས། ལེགས་ཤོམ་ཡར་སོ་ཡི་ལགས། ད་ཨ་ནི་འབདཝ་ད་ལུ་ད་ང་གིས་དེ་སྦེ་ཁོང་ལུ་གོ་བ་དང་འབྲེལ་དེ་སྦེ་ཕུལ་ཕུལ་ས་ར་ཡོད་ཡོད་ཟེར་དེ་སྦེ་ཞུ་ནི་ལགས། དེ་ཨིནམ་ད་ལུ་ད་ང་བཅས་ནཱ་མར་དགེ་ལེགས་ཕུག་གི་རྒྱལ་སྲས་ཁྲོམ་ཡང་འོང་དོ། ད་ཅིག་ལས་བལྟ་བ་ཅིན་ད་རུང་མར་སྤུ་ན་གཙང་ཆུ་ང་བཅས་ཀྱི་ལས་འགུལ་འདི་ཡང་འོང་ནི་གི་འཆར་གཞི་ཡང་འདུག་ཟེར། ད་ཨ་ནི་འདི་ཚུ་ད་མི་སེར་ལུ་ཝའི་ནཱ་བུ་འདི་གནམ་མེད་ས་མེད་ད་སོ་ནམ་ཡོད་པའི་གི་མི་སེར་ཅིག་ཨིན་མས་མས་ཟེར། ད་ང་བཅས་ཀྱིས་ཅོག་རིམ་ད་ལེགས་ཤོམ་སྦེ་ཨ་ནི་ཐབས་ཤེས་གནས་སྐབས་བསྟེན་ཞིནམ་སྦེ་ནཱ་ར་ལཱ་འབད་སྦེ་སྡོད་དགོ་སྨ་རེ་ཟེར། ཕྱི་ཁ་ལུ་ཏེ་སྤོ་སོར་འབད་སྦེ་མ་བྱོན་སྨ་རེ་ཟེར། ནཱ་ར་ཞག་ཅིག་འབད་སྦེ་ཏེ་སོ་ནམ་ཞིང་ཚུ་ལེགས་ཤོམ་སྦེ་རང་ཚུ་གི་ཏེ་མི་ཚུ་ཡང་ལེགས་ཤོམ་སྦེ་བདག་འཛིན་འཐབ་སྦེ་བཞུགས་གནང་ཟེར། དེ་སྦེ་ཕུལ་ཕུལ་ས་ར་ཡོད་ཟེར་དེ་སྦེ་ཞུ་ནི། གོ་བ་དང་འབྲེལ་འབད་འབད་ས་ར་ཡོད། དེ་ཨིནམ་ད་ལུ་ད་རིས་འདི་ཧེ་མ་ཕྱདཔ་ད་ལུ་ང་བཅས་ཀྱི་ས་གི་གོང་ཡང་ཧ་ལམ་6000་དེ་ཅིག་ཙམ་ཅིག་འདུག་ལགས། འདི་ཚུ་ཡང་ཧ་ལམ་ཅིག་མི་ཐོབ་པས་ལགས། ད་ད་རིས་བལྟ་བ་ཅིན་21000་ལས་ཡར་ད་4000་4000་དེ་ཅིག་འདི་ཐད་རི་བ་རི་ར་ཡར་སོ་ཡི་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་གོ་ལེ་སྦེ་གོ་ལེ་སྦེ་འབདཝ་ད་ལུ་ད་ཧ་ལམ་འབུམ་ལྷག་ནི་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ནཱ་མི་སེར་ཚུ་ལུ་ཡང་གོ་བ་དེ་དེ་སྦེ་ར་འབད་དོ། ད་ཡོད་མི་ཆ་ཁྱབ་འདི་བཅོམ་མ་ད་ཟེར། བདག་འཛིན་འཐབ་སྦེ་བཞག་ད་ཟེར། དེ་ནང་ལུ་ཡོད་མི་ཡང་བཟའ་སྤྱོད་འབད། ཏེ་མ་འོངས་པ་ནང་ལུ་ང་བཅས་ཀྱི་ཏེ་མར་སུན་ཀོཤ་གི་ལས་འགུལ་ཅིག་འོང་སྦེ་འབད། མར་དགེ་ལེགས་ཕུག་གི་ད་རྒྱལ་སྲས་ཁྲོམ་འདི་ཡང་འོང་སྦེ་འབདཝ་ད་ལུ་ང་བཅས་ནཱ་གི་བ་གཞུང་གི་མི་སེར་ཚུ་ལུ་འདི་འབདན་ཁེ་ཕན་སྦོམ་སྦེ་ར་ཐོན་འོང་སྨ་རེ་ཟེར། ཡར་རྒྱས་གོང་འཕེལ་གྱི་ཏེ་ཨ་ནི་ནང་ལུ་འོངམ་ད་ལུ་ཏེ་ནཱ་བུ་གི་འཚོ་བའི་གནས་སྟངས་འདི་ཡང་གནམ་མེད་ས་མེད་ལེགས་ཤོམ་འགྱོ་འོང་སྨ་རེ་ཟེར། ཏེ་དེ་སྦེ་གོ་བ་དང་འབྲེལ་འབད་འབད་ས་ར་ཡོད་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་མི་སེར་ཚུ་གི་སྣང་བ་ལུ་ཁོང་གི་སེམས་ཁ་ལུ་འདི་ང་བཅས་ཀྱིས་ཨ་ཙི་རེ་འབད་དེ་འབད་རུང་ར་ཏེ་ཁོང་ལུ་གོ་བ་དང་འབྲེལ་ཏེ་འབད་དེ་ར་ཡོད་ཟེར་དེ་སྦེ་ཞུ་ནི་ལགས། ད་དྲི་བ་མཇུག་གི་གོ་སྐབས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་རྒཔོ་ཁྱོད་ར་རྫོང་ཁག་ཚོགས་འདུ་གི་ཁྲི་འཛིན་འོག་མ་ཨིན་པས་ཟེར། ཁྲི་འཛིན་འོག་མ་སྦེ་ཕྱག་ཞུ་མི་ལས་བརྟེན་མི་སེར་གྱི་གོ་བ་མེན་མ་པ་མི་སེར་གྱི་རེ་བ་རེ་ཅིག་ཨིནམ་ལས་བརྟེན་ང་བཅས་དྲི་བ་ཞུ་དགོ་པས་ཟེར། ཁྲི་འཛིན་འོག་མ་ལས་བརྟེན་ཟེར། ང་བཅས་ཀྱི་རྒཔོ་འདི་ཁྲི་འཛིན་འོག་མ་ཨིན་ཟེརཝ་ད་མི་སེར་གྱི་རེ་བ་རེ་ཆེ་ཅིག་འདུག་པ་ལགས། ལགས། ག་ཅི་ར་འབད་རུང་འབད་ཚུགས་དོ་འོང་ཟེར། ཁྲི་འཛིན་འོག་མ་སྦེ་ཕྱག་ཞུ་མི་ལས་བརྟེན་ནཱ་རྒེད་འོག་ནང་ལུ་ཕན་ཐེབས་སྦེ་ཐོགས་ཚུགསཔ་ཅིག་འོང་མས་ག་ཟེར་མི་ཅིག་དང་ངེ་གི་དྲི་བ་ནང་མ་ཚུདཔ་རྒཔོ་ཁྱོད་ར་གསུང་དགོཔ་བཅའ་དགོཔ་ག་ཅི་ར་ཡོད་རུང་མཇུག་གི་གོ་སྐབས་ཅིག་ང་ནི་ཕུལ་གེ་ཟེར། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། མ་པ་མི་སེར་གྱི་ཁོང་གི་ད་ཁོང་གི་རེ་བ་རེ་ཆེ་དེ་སྦེ་ད་ཨིན་མས་ལགས། ད་ང་བཅས་ལུ་ད་ཁྲི་འཛིན་འོགམ་གྱི་འགན་ཁུར་ཅིག་འབག་སྟེ་ཡོད་སྨ་རེ་ཟེར། ང་བཅས་རྒཔོ་འདི་དེ་སྦེ་ཡོད་སྨ་རེ་ཟེར། ཏེ་ང་བཅས་ཀྱི་ལུ་ལོ་དེ་ཕབ་པ་ཡོད་སྨ་རེ་ཟེར་སྦེ་དེ་སྦེ་རེ་ཚོར་སྣང་འདི་དེ་སྦེ་རེ་འདུག་ཟེར་དེ་སྦེ་ཞུ་ནི་ལགས། ཨིནམ་ད་ལུ་ད་ཐེབས་འདི་ང་བཅས་ཀྱི་ཁྲི་འཛིན་འོགམ་སྦེ་ཕྱག་ཞུ་འབདཝ་ད་ལུ་ཐེབས་འདི་ང་བཅས་ཀྱིས་གནམ་མེད་ས་མེད་འབད་ཐབས་མིན་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་རང་གི་ལྕོགས་གྲུབ་དང་འཁྲིལཝ་ད་ལུ་རང་གི་ལྕོགས་གྲུབ་ར་ཡོད་འབདཝ་ད་ལུ་ཏེ་ང་བཅས་ཀྱི་གཞན་མི་ལས་འགུལ་གྱི་ཡིག་ཚང་འདི་ཚུ་ནང་ལུ་འགྱོ། དེ་ལས་ལས་འགུལ་ཚུ་ཁོང་ལུ་ཕུལ། དེ་ལས་ཞུ་བ་ལེགས་ཤོམ་སྦེ་འབད་འབདཝ་ད་ལུ་ང་བཅས་ལུ་མ་དངུལ་ཐེབས་སྦེ་ཐོབ་མས་ཟེར་དེ་སྦེ་ཞུ་ནི་ལགས། ས་ཨ་ནི་འབདཝ་ད་ལུ་ད་ད་རིས་ང་ཁྲི་འཛིན་འོགམ་སྦེ་ཕྱག་ཞུ་སྦེ་འབདཝ་ད་ལུ་མི་ཚུ་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་དེ་སྦེ་ཞུ་ནི་ལགས། ད་ཐེམ་ཐེ་ཁ་ལུ་ང་གིས་ད་ལས་འགུལ་ད་ནང་ལུ་ཕྱག་ཞུ་དོ་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཧེ་མ་ཡང་ང་གིས་གནམ་ལོ་2013་14་གི་ནང་ལུ་ 2013 and 14 གི་ནང་ལུ་ད་འབདཝ་ད་ལུ་ཧི་མ་ལི་ཀ་པྲོ་ཇེཀཊ་གིས་སྦེ་ང་བཅས་ལུ་གནམ་མེད་ས་མེད་ལེགས་ཤོམ་སྦེ་རྒྱབ་སྐྱོར་ཕུལ་ཡི་ལགས། ཏེ་འདི་ཚུ་ག་ར་རོགས་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཕུལ་དོ་ལགས་ང་གིས། སོ་གཞུང་ལུ་ཡང་བཀའ་དྲིན་དགའ་ཚོར་ཕུལ་དོ་རུང་གཉིས་པ་ཟེརཝ་ད་ལུ་ལས་འགུལ་གྱི་ཧི་མ་ལི་ཀ་གི་དེ་ནང་ལུ་ཕྱག་ཞུ་མི་འགོ་དཔོན་ཡོངས་ལུ་ག་ར་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཕུལ་དོ་ཟེར་དེ་སྦེ་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ད་རིས་ང་བཅས་ཀྱི་CMI ཟེར། དེ་ལས་ལོག་ཤུལ་ལས་SDP ཟེར། ཏེ་ད་རིས་HICDP ཟེར། ཏེ་གནམ་མེད་ས་མེད་ལེགས་ཤོམ་སྦེ་ང་བཅས་ལུ་རྒྱབ་སྐྱོར་ཕུལ་དོ་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རྒེད་འོག་གི་མ་དངུལ་འདི་སོ་སོ་ད་ཨ་ཕི་མ་དངུལ་འདི་ལས་འགུལ་གྱི་ཏེ་སོ་སོ་སྦེ་འོངམ་ད་ལུ་ང་བཅས་མི་སེར་གྱི་མཐའ་དོན་འདི་ཏེ་ལོ་གཅིག་ལས་ལོ་གཅིག་ང་བཅས་ཀྱིས་ལེགས་ཤོམ་སྦེ་ཏེ་ཕུལ་ཚུགས་པས་ཟེར་དེ་སྦེ་ཞུ་ནི་ལགས། ད་ཐེམ་ཐེ་ཁ་ལུ་ག་རི་ལམ་དགོ་ས་གི་ནང་ལུ་ག་རི་ལམ་ཨིམ་པུརུབ་མེནཊ་ཟེར་ཨིང་སྐད་ནང་འབད་བ་ཅིན་རྒྱ་སྐྱེད་འབད། དེ་ནང་ལུ་བཅོ་ཁ་རྐྱབ། ད་དེ་ཚུ་ག་ར་ལག་ལེན་འཐབ་སྦེ་འབད་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་དེ་སྦེ་ཞུ་ནི། ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ད་ང་བཅས་ནཱ་ང་དང་གཅིག་ཁར་ཕྱག་ཞུ་མི་དམངས་མི་བདག་སྐྱོང་ཚོགས་པ་ཚུ་CC ཧེ་རུ་ཡོད་སྲིད་ལགས། ནཱ་རྒེད་འོག་ནང་ལུ་ཕྱག་ཞུ་མི་ཚུ་ལགས། ད་འདི་ཚུ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཕུལ་དོ་ཟེར་དེ་ཞུ་ནི་ལགས། ད་ང་རྐྱངམ་གཅིག་གིས་གྲུབ་འབྲས་ཡོད་ཨིན་ར་མེན་ཟེར་ཞུ་ནི་ལགས། ད་ག་ར་ཁོང་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་དེ་ལས་འདི་ནང་ལུ་འགོ་ཁྲིདཔ་ང་ར་འབད་འབདཝ་ད་ལུ་ང་གིས་ཕར་ལཱ་འབད་ཐངས་འདི་ཏེ་ཁོང་ལུ་ལེགས་ཤོམ་སྦེ་ལམ་སྟོན་འདི་ཚུ་སྟོན་སྦེ་འབད་འབདཝ་ད་ལུ་ད་རིས་འདི་ཧིང་སངས་ས་སྦེ་ལེགས་ཤོམ་འགྱོ་དོ་ཡོད་ཟེར་དེ་སྦེ་ཞུ་ནི་ལགས། གཉིས་པ་ཟེརཝ་ད་ལུ་འབྲི་གི་ནང་ལུ་ཡང་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཡོད་ལགས། འབྲི་གུང་གནམ་བཟའ་ཟེར་སླབ་སྦེ་ཏེ་ཧེ་མ་གནམ་མེད་ས་མེད་མི་མཁྱེན་མས་ལགས། ཏེ་ད་རིས་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཅིག་འགྱོ་དོ་ར་ཡོད་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཤིང་འབྲས་ཀྱི་ནང་ལུ་ཡང་ད་འདི་འབད་དེ་འབད་རུང་ར་ཤིང་འབྲས་ཀྱི་མ་པ་མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་ཐུགས་ཀྱི་ཆ་བཞག་གནང་ཞིནམ་སྦེ་ ཏེ་ང་བཅས་ལུ་མི་སེར་ལུ་དཀའ་ངལ་འདུག་སྨ་རེ་ཟེར་འབད་ཞིནམ་ལས་ཏེ་ང་བཅས་ལུ་མི་སེར་ལུ་ཤིང་འབྲས་ཀྱི་ལྕངམ་འདི་ཚུ་ག་ར་ཨ་ནི་སྦེ་མ་བཏུབ་བཏུབ་སྦེ་གནང་སྦེ་འབདཝ་ད་ལུ་ད་རིས་མི་སེར་གྱིས་ག་ར་འདི་ནང་ལུ་ལག་ལེན་འཐབ་སྦེ་འབདཝ་ད་ལུ་འདི་ནང་ལུ་ཡང་མི་སེར་ཚུ་བཀའ་དྲིན་དགའ་ཚོར་སྦོམ་སྦེ་ར་ཕུལ་དོ་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལས་ཡང་ད་ང་བཅས་ཀྱི་རེ་བ་རེ་ས་འདི་དེ་སྦེ་ཏེ་མི་དབང་རིན་པོ་ཆེ་གཞུང་ལུ་བཀའ་དྲིན་དགའ་ཚོར་ཕུལ་དགོ་སྨ་རེ་ཟེར། ང་བཅས་ཀྱིས་ལཱ་འདི་ཚུ་འབད་ཞིནམ་ལས་མི་དབང་རིན་པོ་ཆེ་སྐུ་གུ་ཡང་ག་ར་ལུ་ང་བཅས་བཀའ་དྲིན་དགའ་ཚོར་ཕུལ་དགོ་སྨ་རེ་ཟེར་བའི་གི་ང་གིས་དེ་སྦེ་ར་མི་སེར་ལུ་གོ་བརྡ་སྤྲོད་དེ་སྦེ་ར་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ཐད་ཀར་དུ་འབྲུག་རྒྱང་བསྒྲགས་ཀྱི་འགོ་དཔོན་ཚུ་ནཱ་ཕྱག་ལཱ་མ་རེངམ་ཅིག་ནཱ་ཨ་ནི་སྦེ་ང་བཅས་ལུ་གོ་སྐབས་གནང་སྦེ་འབདཝ་ད་ལུ་མི་སེར་ལུ་གོ་བ་ཕུལ་ནི་གི་གོ་སྐབས་ཡང་ཐོབ་ཅི་ཟེར་དེ་སྦེ་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཧེ་མ་ལས་ད་རིས་ཚུན་ཚོད་ཀྱི་བར་ན་ལུ་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་ཕུལ་ཏེ་ར་ཡོད། ནཱ་ལས་ཕར་ད་འབད་དེ་འབད་རུང་ང་ར་ང་གིས་སྦེ་ལཱ་ང་ར་གི་ད་རང་རྐྱང་གི་ལཱ་འདི་ཚུ་ད་ཕར་བཞག་ཞིནམ་ལས་ཁོང་གི་དོན་ལས་ཡིག་ཚང་གི་ལཱ་འདི་ཚུ་ང་གིས་འཕྲོ་མཐུད་དེ་སྦེ་ང་གིས་ཁོང་ལུ་རྒྱབ་སྐྱོར་ཧྲིལ་མོ་སྦེ་ར་ཕུལ་དོ་ཟེར་ཞུ་ནི་ལགས། ད་འདི་ནང་ལུ་མ་བཏུབ་ལོ་མི་འབད་ལོ་ཟེར་བའི་གི་ད་འདི་ཆ་ད་པ་ལས་ར་མེད་ཟེར་ཞུ་ནི་ལགས། ང་གིས་འབད་ཚུགས་ཚུགས་འདི་ཁོང་ལུ་ཐེམ་ཐད་ཁར་ལུ་ང་གིས་ཕུལ་ཏེ་ར་ཡོད་ཟེར་དེ་སྦེ་ཞུ་ནི་ལགས། ད་ཡོདཔ་ད་ལུ་ད་རིས་ལས་ཕར་ད་ལས་ཕར་ད་འབད་དེ་འབད་རུང་ར་ད་ང་བཅས་ལུ་ནཱ་ལུ་ད་ཨིང་སྐད་ནང་འབད་བ་ཅིན་བེལེཀ་ཊོབ་ལོ་ད་འདི་ཚུ་འབད་ནི་གི་འདི་ཚུ་རེ་བ་འདི་ཚུ་ཡོད་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ད་མ་འོངས་པ་ནང་ལུ་འབད་ཚུགས་པའི་གི་ཏེ་རེ་བ་ཡོད་ཟེར་དེ་སྦེ་ཞུ་ནི་ལགས། འོང་ལགས། ཁོ་འཕྲོ་མཐུད་ར་ཕྱག་ཞུ་ནི་གི་ཏེ་རེ་བ་དང་ཏེ་འཆར་གཞི་འདི་ཚུ་འདི་མི་སེར་གྱི་དགོཔ་མི་ཚུ་འདི་ང་གིས་ཅིག་ཨ་ནི་ག་ཅི་ལོ་མ་ལུས་པར་ར་ཏེ་དེ་ལས་ཕུལ་ནི་གི་རེ་བ་དང་རེ་ས་ཡོད་ཟེར་དེ་སྦེ་ཞུ་ནི་ལགས། འདི་དང་གཅིག་ཁར་ལུ་གསོ་བ་འདི་ཚུ་ཡང་ལེགས་ཤོམ་སྦེ་རྒྱ་སྐྱེད་འབད། གསོ་བ་གི་མཐུན་རྐྱེན་འདི་ཚུ་ཡང་ལེགས་ཤོམ་སྦེ་རྒྱབ་སྐྱོར་ཕུལ། མི་སེར་ལུ་དགོཔ་ད་ལུ་ཡང་ང་བཅས་ཀྱིས་ད་མནོ་བསམ་འབདཝ་ད་ལུ་ཡང་དཀའ་ངལ་མེདཔ་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་གི་རེ་བ་དང་སྨོན་ལམ་ཏེ་དེ་སྦེ་ཡོད་ཟེར་དེ་སྦེ་ཕུལ་ནི་ལགས། བཀའ་དྲིན་ཆེ། ལགས། རང་གིས་འབད་གེ་བཅའ་གེ་ཟེར་མི་ཚུ་ཅིག་ཡང་མ་བཞག་པར་ཕྱག་ཞུ་ནི་གི་རེ་བ་རེ་ཆེ་ཡོད་ཟེར་ཞུ་ཡང་ཞུ་དགོཔ་འདུག་ཟེར། སྐབས་ཁྱོད་ར་གནས་ཡུན་གསུམ་གསུམ་དེ་རེ་རོགས་མི་སེར་གྱི་ཁ་ཐུག་ལས་སྐབས་སྦེ་གོ་སྐབས་གནང་མི་ད་རེས་རྫོང་ཁག་ཚོགས་འདུ་གི་ཁྲི་འཛིན་ནང་སྦེ་ཕྱག་ཞུ་ནི་ཐོབ་ལས་བརྟེན་ཏེ་གིས་སྦེ་གོ་སྐབས་གཞན་མི་ལེ་ཤ་ཐོབ་སྟེ་གིས་སྦེ་འདུག་ཟེར། ཁྲི་འཛིན་གྱིས་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས། དེ་བཟུམ་སྦེ་ང་བཅས་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434 དེ་ལས་ཐད་ཀར་ཨང་60103 དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏཱ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏཱ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་བཟའ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1789དང་1789་9་696་ཀླད་ཀོར་9་6་ཀོར་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171133་5དང་343434དེ་ལས་ཐད་ཀར་ཨང་6་13དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏཱ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏཱ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772-4888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་བཟའ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ་ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1785169609ཀྱི་78696དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཨི་རན་ལུ་དམག་འཁྲུག་ལངས་པའི་སྒང་ལྷོད་མི་དང་བསྟུན་མི་ཌལ་ཨིསཊ་ནང་ལཱ་འབད་མི་འབྲུག་པའི་མི་ཁུངས་ཚུ་ཉེན་སྲུང་དང་ལྡན་པར་ལྷོདཔ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསོ་བའི་ལམ་ལུགས་ནང་ལུ་མཁས་པ་ཆགས་མི་ཚུ་བསལ་ནི་གི་དོན་ལས་ཏེ་སློབ་སྦྱོང་ལས་རིམ་གསརཔ་གཉིས་སྒོ་འབྱེད་འབད་དེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་མི་Open Men's T20I Series གི་ཀྲི་ཀེཊ་འགྲན་བསྡུར་ནང་ལུ་ཏེ་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ད་གནས་ཚུལ་ཁ་གསལ། ཡུ་ཨེསི་དང་ཨིས་ར་ཨེལ་བསྡོམས་ཏེ་ཨི་རན་ལུ་དམག་འཁྲུག་ལངས་པའི་གི་ཤུལ་ལུ་ཏེ་ཨི་རན་གྱིས་བྷ་རེན་དང་ཀ་ཊར་དེ་ལས་ཡུ་ཨེ་ཨི་དང་ཏེ་ཀུ་ཝེཊ་ལུ་ཡོད་པའི་ཡུ་ཨེསི་གི་དམག་སྒར་ཚུ་ནང་ལུ་མཚོན་ཆ་བཀོ་སྟེ་འདུག། ཏེ་མི་ཌལ་ཨིསཊ་ནང་ལུ་ལཱ་འབད་མི་འབྲུག་པའི་མི་ཁུངས་ཚུ་ཉེན་སྲུང་དང་ལྡན་པར་ཡོདཔ་ཨིན་མས། ཨི་རན་གྱི་བརྡ་བརྒྱུད་ཚུ་གིས་དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་རྒྱལ་ས་ལུ་རྫས་བམ་འགྱེལ་ཡོད་པའི་སྙན་ཞུ་འབད་ནུག། དེ་མ་ཚད་རྫས་བམ་ཚུ་གཞན་མི་ཁྲོམ་ཚོགས་ལེ་ཤ་ཅིག་ནང་ར་འགྱེལ་ཡོད་པའི་སྙན་ཞུ་འབད་ཡོདཔ་ཨིན་མས། ད་རེས་ཀུ་ཝེཊ་དང་ཀ་ཊར་དེ་ལས་ཡུ་ཨེ་ཨི་དང་ཨོ་མན་རྒྱལ་ཁབ་ཚུ་ནང་འབྲུག་མི་8000མ་ལངམ་ཅིག་ཡོདཔ་ད་ཁོང་མང་ཤོས་ཅིག་ར་ཞབས་ཏོག་ལས་སྡེ་ནང་ལཱ་འབད་དོ་ཡོདཔ་ཨིན་མས། ཏེ་ཀུ་ཝེཊ་ལུ་འབྲུག་པའི་སྐུ་ཚབ་ཀྱིས་འབད་བ་ཅིན་འབྲུག་མི་ག་ར་ཉེན་སྲུང་དང་ལྡནམ་སྦེ་ར་ཡོད་ཟེར་ཨིན་མས། ད་རུང་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཚུ་ནང་ཉེན་ཁ་ཡོད་པའི་ས་གོ་ཚུ་ནང་འགྱོ་ནི་ལས་འཛེམ་སྟེ་ཁྱིམ་ནང་ར་སྡོད་དགོ་པའི་དྲན་སྐུལ་དང་བརྡ་འཕྲིན་ཚུ་ཡང་བཏང་ཡོདཔ་ཨིན་མས། ཏེ་ཕྱི་འབྲེལ་བློན་པོ་གིས་གསུངས་མི་ནང་ཀ་ཊར་ལུ་ཡོད་པའི་འབྲུག་མི་དག་པ་ཅིག་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཅི་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ས་གནས་ཀྱི་དབང་འཛིན་ཚུ་གིས་ཉེན་སྲུང་གི་ཐབས་ལམ་ཅིག་སྦེ་མི་ཚུ་ཕྱི་ཁར་ཐོན་ནི་ལས་འཛེམ་སྟེ་ཁྱིམ་ནང་ར་སྡོད་དགོ་པའི་བཀོད་རྒྱ་ཚུ་བྱིན་ཏེ་འདུག་ཟེར་ཨིན་མས། དེ་མ་ཚད་གཞུང་གི་ཧོངས་ལས་ཕར་གྱི་གནས་སྟངས་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཡོདཔ་ལས་འབྲུག་ལུ་ཡོད་པའི་བཟའ་ཚང་ཚུ་ཚ་གྱང་ལང་མི་དགོ་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་སྐུ་ཚབ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོདཔ་མ་ཚད་གནས་སྟངས་ཀྱི་སྐོར་ལས་སྙན་ཞུ་ཅིག་ཕུལ་དགོ་པའི་སླབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལོ་བི་ད་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བློ་གསལ་གླིང་སློབ་གྲྭ་བར་མའི་ནང་ལུ་ཏེ་རྐང་རྩེད་ཐང་ཆུང་ཀུ་ཅིག་སྒོ་འབྱེད་མཛད་གནང་ཡི། ཏེ་དེ་བཟུམ་མའི་མཐུན་རྐྱེན་གཞི་བཙུགས་འབད་མི་དེ་གིས་ཆུང་རིམ་གནས་ཚད་ཀྱི་རྐང་རྩེད་སྦྱོང་བརྡར་བྱིན་ནི་དང་ཏེ་རྩེད་རིགས་གོང་འཕེལ་བཏང་ནི་ནང་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། ཏེ་རྐང་རྩེད་ཐང་དེ་ཡང་ཕི་ཕ་ཨ་རི་ན་ལས་རིམ་གྱི་འོག་ལུ་ཤར་ལྷོ་ཨེ་ཤི་ཡན་ལུང་ཕྱོགས་ནང་ལུ་ད་རེས་འགོ་དང་པ་གཞི་བཙུགས་འབདཝ་ཨིན་མས། རྐང་རྩེད་ཐང་ཆུང་བ་འདི་ནང་སྡེ་ཚན་རེ་རེ་ནང་མི་ལྔ་ལྔ་སྦེ་རྩེད་ཚུགས་ནི་ཨིནམ་མ་ཚད་སྟབས་བདེ་ཏོག་ཏོ་སྦེ་རྩེད་འགྲན་འབད་ཚུགས་ནིའི་དོན་ལས་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་འདུག། ཏེ་རྐང་རྩེད་ཐང་ཆུང་བ་འདི་གི་དོན་ལས་འབྲུག་རྐང་རྩེད་ཚོགས་པ་གིས་དངུལ་ཀྲམ་འབུམ་བདུན་དང་སྟོང་ཕྲག་50་དེ་ལས་ཕི་ཕ་གིས་ཌོ་ལར་སྟོང་ཕྲག་50་གཞི་བཙུགས་འབད་ནུག། ད་རུང་ར་ད་རེས་དེ་བཟུམ་མའི་རྐང་རྩེད་ཐང་ཅིག་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བའི་ནང་ཡང་སྒོ་འབྱེད་འབད་ནུག། The FIFA Arena is the FIFA President's project. ཕི་ཕ་ཨ་རི་ན་གི་ལས་འགུལ་འདི་ཕི་ཕ་གཙོ་འཛིན་གྱིས་འཛམ་གླིང་རྒྱལ་ཁབ་ཚུ་ནང་རྐང་རྩེད་ཐང་ཆུང་བ་1000བཟོ་ནིའི་ལས་འགུལ་གྱི་འོག་ལུ་ཨིནམ་ད་ད་རེས་འབྲུག་རྒྱལ་ཁབ་ནང་ཡང་གཉིས་སྒོ་འབྱེད་འབད་ཡི། དེ་ལས་བརྟེན་རྐང་རྩེད་ཡར་དྲག་དང་གོང་འཕེལ་གྱི་དོན་ལས་རྒྱབ་སྐྱོར་འབད་ཚུགས་པའི་རེ་བ་ཡོད། The Bhutan president was talking about having about 100 arenas. རྐང་རྩེད་ཀྱི་སྤྲོ་བ་གནམ་མེད་ས་མེད་འདུག་པ་ཨ་ལུ་ཚུ། ཏེ་དེ་འབདཝ་ད་ཆབ་སྲིད་ཐང་འདི་ཚུ་ག་ར་རྡོ་རུག་སྦེ་ཏེ་དེ་ལས་གནམ་མེད་ས་མེད་ཆབ་སྲིད་ལེགས་ཤོམ་མེད་ནི་དེ་གིས་ཏེ་རྐངམ་རེ་ཚིགས་དཀྲུག་ཏེ་དེ་ཚུ་འབདཝ་ད་ཐང་འདི་ཚུ་ལེགས་ཤོམ་མེདཔ་ད་ཏེ་གནམ་མེད་ས་མེད་རྐྱབ་དགོཔ་མིན་ནུག་པ་ཁོང་ཨ་ལུ་ཚུ། ད་ཨ་ནི་འབདཝ་ད་ཨ་ནི་ཐང་འདི་ཚུ་ང་བཅས་ཀྱིས་ཏེ་བཟོ་ཞིནམ་ད་ཏེ་སྤུས་ཚད་ལེགས་ཤོམ་འབདཝ་ད་ཏེ་ད་ཨ་ལུ་ཚུ་ཏེ་ཐེམ་ཐད་ཁར་ལས་ཕར་སློབ་གྲྭ་ཚུ་ནང་ལས་ཕར་ཏེ་རྐྱབ་ནི་འགོ་བཙུགས། ཏེ་རྐྱབ་ནི་འགོ་བཙུགས་པའི་སྒང་ལས་ཏེ་ནངས་པ་གནངས་ཚེ་ང་བཅས་རའི་རྒྱལ་ཁབ་ཀྱི་ཏེ་སྡེ་ཚན་ཚུ་ནང་ལས་ཕར་ཏེ་བཅའ་མར་གཏོགས་སྦེ་སྦེ་ཏེ་ང་བཅས་འབྲུག་རྒྱལ་ཁབ་ཀྱི་སྡེ་ཚན་ཚུ་སྤུས་ཚད་ལེགས་ཤོམ་ཐོན་འོང་མནོ་བའི་རེ་བ་དང་ཏེ་རེ་ཞིག་སྦོམ་ཡོད་པས། ཏེ་རྐང་རྩེད་ཐང་ཆུང་བ་དེ་ཡང་བློ་གསལ་གླིང་འབྲིང་རིམ་སློབ་གྲྭ་བར་མ་ལུ་གཞུང་འབྲེལ་དུ་ད་རེས་རྩིས་སྤྲོད་ཡོདཔ་ཨིན། བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཧོངས་ལས་ང་བཅས་ལུ་ཨ་ནི་བཟུམ་མའི་གི་རྩེད་ཐང་ཅིག་གནང་འབདཝ་ད་ལུ་ཏེ་ད་ཨ་ནི་བཟུམ་སྦེ་རོགས་ལས་རེ་མ་དགོཔ་ཅིག་སྦེ་ཏེ་ལྷག་པར་དུ་ང་བཅས་ར་སློབ་དཔོན་དང་སློབ་ཕྲུག་ཏེ་ང་བཅས་སློབ་གྲྭ་གཞན་དུ་ལུ་གཞན་ཚུ་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ཏེ་འབྲུག་རྐང་རྩེད་ཚོགས་པ་གིས་ཤུལ་མའི་ལོ་ལྔ་གི་ནང་འཁོད་ད་རུང་ར་དེ་བཟུམ་མའི་རྩེད་ཐང་100བཟོ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་ཁྱིམ་ནང་སྦེ་ཏེ་མི་རྒན་རྒས་ཚུ་ལུ་གཅེས་སྐྱོང་འབད་ནི་ལས་འགོ་བཙུགས་ཏེ་ནད་གཞི་བརྟག་དཔྱད་ཡར་དྲག་གཏང་ནི་གི་དོན་ལུ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་དེ་ཡང་གཙུག་ལག་སློབ་སྡེ་དེ་གིས་གཅེས་སྐྱོང་གི་ལག་ཁྱེར་ལས་རིམ་དང་ཚན་རིག་བརྟག་དཔྱད་ནང་ལུ་མཐོ་རིམ་ཤེས་ཡོན་གྱི་སློབ་སྦྱོང་ལས་རིམ་གཉིས་སྒོ་འབྱེད་འབད་ནུག། ཏེ་སློབ་སྦྱོང་ལས་རིམ་དེ་ཡང་ད་རེས་གཙུག་ལག་སློབ་སྡེ་གཞི་བཙུགས་འབད་དེ་མི་ལོ་11འཁོར་བའི་དུས་སྟོན་དང་འབྲེལ་ཏེ་སྒོ་འབྱེད་འབད་ཡོདཔ་ཨིན་མས། ཤོ་ཐེངས་དང་པའི་གཅེས་སྐྱོང་གི་ལས་རིམ་ནང་བདེ་སྲུངཔ་15འོང་ནི་ཨིནམ་མ་ཚད་མ་འོངས་པའི་ནང་གཞན་མི་སྤྲོ་བ་ཡོད་མི་ཚུ་ལུ་ཡང་གོ་སྐབས་བྱིན་ནིའི་འཆར་གཞི་འདུག། ཏེ་གཅེས་སྐྱོང་གི་ལག་ཁྱེར་ལས་རིམ་འདི་ཡང་ཟླཝ་དྲུག་གི་སློབ་སྦྱོང་ཅིག་ཨིན་མས། ད་ཁྱིམ་ནང་ལུ་ཁོང་དགོཔ་ག་ཏེ་འདུག་ག་ལགས། ནདཔ་འདི་ཚུ་ལགས་ཁྱིམ་ནང་ལུ་ཨ་ནི་ཁོང་ར་གིས་བདག་འཛིན་འབད་མ་ཚུགསམ་འདི་ཚུ་ལུ་དཔྱེ་འབད་བ་ཅིན་ད་ང་བཅས་ཀྱིས་གཟུགས་འཁྱུ་ནི་ལས་དེ་ལས་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་བེག་ཀེར་ལོ་དེ་ལས་ང་བཅས་ཀྱིས་ཨ་ནི་ང་བཅས་ཀྱི་ནང་འཁོད་སྨན་ཁང་འོང་དོ་ལས་ཁོང་ལུ་ཨ་ནི་མ་སཱཇ་འདི་ཚུ་གསོ་རིག་མ་སཱཇ་འདི་ཚུ་དེ་ལས་ང་བཅས་ཀྱི་ནད་ད་ནཱ་ཨ་ནི་ནད་གནམ་མེད་ས་མེད་ཀོ་མཱན་ནད་འདི་ཚུ་ལགས། ཌའི་བེ་ཊིཀ་འབད་རུང་ཅི་ནི་གི་ནད་ཟེར་སླབ་མས་པ་ལགས། དེ་ལས་ང་བཅས་ཀྱི་ཨ་ནི་ཁྲག་ཤུགས་ཀྱི་དེ་ལས་པེ་ར་ལའི་སིས་ཐོན་སྦེ་སྡོད་མི་འདི་ཚུ་ལུ་ཁོང་ལུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། མི་རྒན་རྒས་དང་ཏེ་ཁྱིམ་ནང་གི་ཆ་རོགས་འབད་མི་མེད་མི་ཏེ་ཨ་རྒས་ཨང་རྒས་ནདཔ་ཡོད་མི་འདི་ཚུ་གི་ཁྱིམ་ནང་གི་གྲོགས་རམ་འབད་མི་ཏེ་ཁོང་ལུ་བདག་འཛིན་འབད་ཞབས་ཏོག་ཕུལ་ནི་གི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཏེ་དམིགས་ཡུལ་ཨ་ནི་ལུ་བརྟེན་ཏེ་སྦེ་ཁོང་ལུ་སྦྱང་བ་འབད་འབདཝ་ད་མི་ག་གིས་ད་ལྟོ་ཅིག་ཡང་མིན་ནུག། ད་ང་བཅས་ར་གི་ད་ལྟོ་མར་ཡང་རྒས་གསོ་མཚམས་ཁང་ཡོད། ད་མོང་སྒར་གྱི་རྒས་གསོ་མཚམས་ཁང་ད་ལྟོ་ཕར་གསརཔ་རྐྱབ་སྦེ་མགྱོགས་པ་ར་ཐོན་འོང་། ད་འདི་ཚུ་ནང་ལུ་ཨ་རྒས་ཨང་རྒས་ང་བཅས་ཀྱིས་ཕར་ལེན་མི་སྒང་ལས་ཏེ་ཁོང་ལུ་ཞབས་ཏོག་ཕུལ་ནི་གི་འདི་ཚུ་ཁོང་ང་བཅས་སྦྱོང་བརྡར་འབད་མི་ནང་ལས་དུས་ཚོད་ལས་ཐོབ། ད་རུང་ཁོ་གིས་སླབ་མི་ནང་ལས་རིམ་འདི་གིས་མོང་སྒར་ལུ་རྐྱབ་ནི་སྦེ་ཡོད་མི་རྒས་གསོ་མཚམས་ཁང་ལུ་ཡང་ཕན་ཐོགས་ཟེར་ཨིན་མས། དེ་བཟུམ་སྦེ་ཚན་རིག་བརྟག་དཔྱད་ཀྱི་མཐོ་རིམ་ཤེས་ཡོན་ལས་བརྟེན་ཚན་རིག་བརྟག་དཔྱད་ཁང་ནང་ལཱ་འབད་མི་གསོ་བའི་ལས་བྱེདཔ་ཚུ་གི་རིག་རྩལ་ཡར་དྲག་གཏང་ནི་ནང་ལྷན་ཐབས་འབྱུང་ནི་ཨིན་མས། འབྲུག་རྒྱལ་ཁབ་ནང་ལུ་ཨ་ནི་བེ་ཅེ་ལརསི་གི་ཀོརསི་མིན་འདུག་པ་ལགས། སོ་ཨ་ནི་འབད་ནི་འདི་གིས་གཅིག་འདི་དེ་ལས་ཀོ་ཝིཌ་19གི་ཨ་ནི་ནད་ཡམས་ཐོནམ་ད་ཡང་ཁག་ཆེ་ཏོག་ཏོ་སྦེ་མཐོང་ཡི་ལགས། ང་བཅས་ཨ་ནི་ལེབ་ཀྱི་མི་འདི་ཚུ་གིས་ཁོང་ཨ་ནི་ལཱ་འབད་ནི་འདི་ཚུ་ག་ཅི་ཟེར་ཅིན་ རྒྱལ་ཁབ་ནང་ར་གནམ་མེད་ས་མེད་མེད་པ་ཅིན་ཏེ་ང་བཅས་ཨ་ནི་བྱིན་མི་ཚུགས་པས་ལགས་ཞབས་ཏོག། ཨ་ནི་འབད་ནི་ང་བཅས་ད་ཨ་ནི་བཟུམ་ཅིག་འདི་དགོ་ར་དགོ་ནི་མས་ཟེར་མནོ་སྦེ་ཏེ་ང་བཅས་རོགས་བྷུ་ཊཱན་ཕའུན་ཌེ་ཤཱན་དང་ཕི་ལེ་མིང་ཕཱནཌ་གི་རྒྱབ་སྐྱོར་གྱི་ཐོག་ལས་ང་བཅས་ཨ་ནི་ཀ་རི་ཀུ་ལམ་འདི་བཟོ་ཡི་ལགས། ཏེ་སློབ་སྦྱོང་ལས་རིམ་འདི་གསོ་བའི་ལས་བྱེདཔ་ཚུ་ལས་སྦེ་འགོ་བཙུགས་ནི་ཨིནམ་ད་ཁོང་ཆ་ཁྱབ་ཀྱིས་ཤེས་ཡོན་ཚུ་ལོ་ལྔའི་གི་རིང་ལྷབ་སྦྱང་འབད་དགོ་ནི་ཨིན་མས། དེ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་འབད་བ་ཅིན་ལོ་བཞི་གི་རིང་ལྷབ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་ཏེ་གཙུག་ལག་བརྒྱུད་དཔོན་ཀུན་བཟང་ཆོས་འཛོམས་ཏེ་ནཱ་ལུ་བྱོན་ཏེ་གིས་སྦེ་ཏེ་མོ་དང་གཅིག་ཁར་སྦེ་ད་ང་བཅས་ཀྱིས་དྲི་ལན་གྱི་ལས་རིམ་ཅིག་ཕུལ་ཏེ་ཕུལ་གེ་ལགས། ལགས་སོ། ད་དང་པ་ར་ད་མ་པ་ཏེ་རོགས་ད་མི་ལོ་11འཁོར་ཏེ་གིས་སྦེ་ད་ད་རེས་ཏེ་དེ་ནང་ལུ་ཏེ་ད་རྩ་ཚན་གཉིས་ཏེ་གསརཔ་སྦེ་ཏེ་སྒོ་འབྱེད་འབདཝ་ད་ལུ་ཏེ་ང་བཅས་ར་ད་གསོ་བའི་གི་ཏེ་ལམ་ལུགས་ནང་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་བཟུམ་སྦེ་འདུག་ལགས། ད་ཅི་འདི་ང་བཅས་ད་གཞན་མི་ད་ནི་ཚན་རིག་བརྟག་དཔྱད་དང་འབྲེལ་བའི་གི་ཐད་ཁར་ལུ་ལྷོདཔ་ད་ལུ་ཏེ་འདི་ཏེ་ད་ང་བཅས་ར་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ར་ཨིན་པས་ལགས། ཏེ་ད་ནི་གཅེས་སྐྱོང་གི་ཐད་ཁར་ལུ་ལྷོདཔ་ད་ལུ་ད་གཅེས་སྐྱོང་གི་ཏེ་ལག་ཁྱེར་གྱི་ལས་རིམ་འདི་ཏེ་ཟླ་ངོ་དྲུག་གི་རིང་ལུ་ཨིན་པའི་གི་ལོ་རྒྱུས་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ར་མི་རྒན་ཤོས་ཚུ་གི་ད་དམིགས་བསལ་གྱིས་སྦེ་ད་རུང་མི་རྒན་ཤོས་ཚུ་གི་དོན་ལུ་སྦེ་ཨིན་པས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གི་གནས་སྟངས་ཅིག་ད་ད་ལྟོ་ནཱ་ལས་ཕར་གྱི་གནས་སྟངས་ཅིག་ད་འབདཝ་ད་ལུ་ཏེ་ཐད་རི་བ་རི་ང་བཅས་རྒྱལ་ཁབ་ནང་ལུ་ཏེ་ཁག་ཆེཝ་སྦེ་ར་ཐོན་ནུག་ག། གནས་སྟངས་ཅིག་ག་དེ་སྦེ་ར་འདུག། ཏེ་ཞིབ་འཚོལ་ག་དེ་སྦེ་ར་འབད་དེ་གིས་སྦེ་ཏེ་ཨ་ནི་བཟུམ་གྱི་ཏེ་ཆོས་ཚན་ཅིག་བཙུགས་ནི་གི་ཏེ་ལས་འགུལ་འདི་སྒྲིག་པའི་ནང་ཨ་ནི་ཅིག་གསུང་ནི་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་འདི་གི་ཐད་ཁར་ལྷོདཔ་ད་ལུ་ལགས། ང་བཅས་མ་པ་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་ནང་ལས་སྦེ་སྐྱིད་སྡུག་མེ་ཌི་ཀཱལ་ཡུ་ནིཊ་ནང་ལས་སྦེ་ལྷོད་ཅི་ལགས། ལགས། ཨ་ནི་ཨ་ནི་བཟུམ་ཅིག་བཟོ་དགོ་པས་ཟེར། ད་ང་བཅས་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་ད་མི་རྒན་ཤོས་མངམ་མངམ་འགྱོཝ་ད་ལུ་ད་ང་བཅས་ཨ་ལུ་འདི་ཚུ་རྒན་ཤོས་ཀྱི་ནང་རྒྱབ་སྐྱོར་ཕུལ་མ་ཚུགས་པར་ད་ཨ་ནི་བཟུམ་ཅིག་འདི་དགོཔ་སྦེ་ཐོན་འོང་ནུག་ལགས། ད་ད་རེས་ནངས་པ་མི་ག་ར་རང་གི་ལཱ་དང་གཅིག་ལྟ་མ་བཏུབ་འབདཝ་ད་ཨ་ནི་འབད་ནི་འདི་ང་བཅས་ཏེ་ཨ་ནི་བཟུམ་ཅིག་འདི་འགོ་བཙུགས་དགོ་ནི་མས་ཟེར་ཡར་ལས་བཀའ་སློབ་གནང་ནི་འདི་གིས་ཏེ་ང་བཅས་སྡེ་གསུམ་དང་གཅིག་ཁར་འགོ་འདྲེན་གཅིག་ཁར་འཐབ་སྦེ་ཨ་ནི་ཅིག་འགོ་བཙུགས་ཏེ་ཡོད་ལགས། ཏེ་ཨ་ནི་གི་ཁེ་ཕན་འདི་སྦོམ་སྦེ་ར་འབྱུང་ཟེར་མནོཝ་མས་ལགས། ཏེ་ལགས་ཞུ་ལགས། ད་ནཱ་ལས་ཕར་དེ་གི་མ་པ་ཏེ་ཆོས་ཚན་འབད་ཟེར་དེ་སྦེ་བཙུགས་ད་སྦེ་ཏེ་སྦྱོང་བརྡར་འབད་ཟེར་བྱིན་ད་སྦེ་ཏེ་བཅོས་མི་ཅིག་འོང་ནི་བཟུམ་སྦེ་ཚོརཝ་མས་ག་ལགས། བཅོས་མི་འདི་ཐོན་འོང་ལགས། ལེ་ཤ་སྦེ་ར་ཐོན་འོང་། ཏེ་ད་ལྟོ་འདི་འབད་ས་ང་བཅས་བདེ་སྲུང་གི་དོན་ལས་འབད་མས། དེ་འབདཝ་ད་ཤུལ་ལས་ཤུལ་ལས་འབདཝ་ད་ཏེ་རོགས་མང་ཤོས་ར་ཐོན་ནི་མས་ལགས། ཨ་ནི་བཟུམ་འདི་ལས་མི་འདི་ཐོན་ནི་མས་ཟེར་ཞུ་ནི། ལགས་སོ། ད་མ་པ་ང་བཅས་ཀྱི་གནས་ཚུལ་ནང་ལུ་བལྟ་འབདཝ་ད་ལུ་ད་དང་པ་ར་ད་ཨ་ནི་ད་རུང་ཚན་རིག་བརྟག་དཔྱད་ཀྱི་ཐད་ཁར་ལྷོདཔ་ད་ལུ་ད་རུང་དང་པ་ར་རོགས་ཏེ་ད་ལྟོ་ཞི་གཡོག་ནང་ལུ་ཡོད་མི་འདི་ཚུ་ལུ་ཏེ་གཡོག་ནང་ལུ་ཡོད་མི་འདི་ཚུ་གི་དོན་ལུ་ཨིན་པས། ད་ཨ་ནི་གཅེས་སྐྱོང་གི་ཏེ་ལག་ཁྱེར་གྱི་ཐད་ཁར་ལྷོདཔ་ད་ལུ་དང་པ་ར་ཏེ་ཤོག་ཐེངས་དང་པམ་འདི་ནང་ལུ་བདེ་སྲུངཔ་15ལུ་གོ་སྐབས་འདི་དེ་སྦེ་གནང་ནི་ཟེར་བའི་གི་ལོ་རྒྱུས་ཅིག་འདུག་ལགས། ད་ཨ་ནི་འདི་ག་དེ་སྦེ་ཨིན་ན་ཨ་ནི་གི་ལོ་རྒྱུས་ཅིག་ལགས། ད་གོ་སྐབས་ཡོད་རུང་ཟེར་བདེ་སྲུངཔ་རྐྱངམ་ཅིག་ལུ་ཨིནམ་འདྲས་གཞན་མི་ལུ་མེདཔ་འདྲས་ཟེར་བའི་གི་དོགས་པ་ཅིག་ཟ་ནི་མས་པ་ལགས། ཨ་ནི་ཅིག་གསལ་ཏེ་བཀའ་དྲིན་བསྐྱང་། ལགས་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་འགོ་བཙུགསཔ་ད་ལུ་བདེ་སྲུངཔ་ལུ་གོ་སྐབས་ཕུལ་མི་འདི་ད་ལྟོ་མ་དངུལ་གྱི་རྒྱབ་སྐྱོར་ཡང་རུང་བདེ་སྲུང་ལས་སྦེ་ལྷོད་དེ་ཨིན་ལགས། ལགས། ཏེ་ང་བཅས་ཀ་རི་ཀུ་ལམ་བཟོ་སྦེ་འབད་རུང་ཡར་ལས་ཏེ་རྒྱབ་སྐྱོར་གནང་ནི་འདི་གིས་ཏེ་ད་ལྟོ་འགོ་བཙུགསཔ་ད་ལུ་བདེ་སྲུངཔ་འགོ་བཙུགས་ཏེ་ལོ་ལྔ་གི་ནང་འཁོད་ནང་ལུ་བདེ་སྲུངཔ་250དེ་ཅིག་ང་བཅས་སྦྱོང་བརྡར་ཕུལ་ནི་སྦེ་ཨིན། ཏེ་ད་ཤུལ་སང་ཕོད་ལས་འགོ་བཙུགས་སྦེ་ཏེ་ང་བཅས་གཞན་མི་ང་བཅས་མི་སེར་གཞན་མི་འདི་ཚུ་ཡང་ཨ་ནི་སྦྱོང་བརྡར་ནང་ལུ་སྤྲོ་བ་ཡོད་པ་ཅིན་ཁོང་ཡང་ལེན་ནི་སྦེ་ཨིན་ལགས། ད་ད་ལྟོ་གི་ད་སྦྱོང་བརྡར་འདི་གི་ཐད་ཁར་ལྷོདཔ་ད་ལུ་ད་ད་ལྟོ་མ་པ་རོགས་དེ་ནང་ལུ་ད་རེས་སྒོ་འབྱེད་འབད་ཟེར་འབད་ད་སྦེ་ད་ཨ་ནི་ད་འགོ་བཙུགསཔ་ད་ར་བདེ་སྲུངཔ་15ལས་སྦེ་འགོ་བཙུགས་ནི་གི་ཨིན་པས་ལགས། ད་ཏན་ཏན་ད་ཨ་ནི་ཏེ་ད་འདི་གི་ད་ཆོས་ཚན་གྱི་ད་གཞི་བཙུགས་ཏེ་ད་ད་ལྟོ་ད་སྒོ་འབྱེད་འདི་འབད་ཟེར་འབད་ད་སྦེ་ད་ནཱ་ལས་ཕར་ཐད་རི་བ་རི་སྦེ་ད་ད་དེ་ནང་ལུ་ད་སློབ་སྦྱོང་འདི་ནམ་ལས་འགོ་བཙུགས་ནི་ཨིན་ན་ཨ་ནི་གི་ལོ་རྒྱུས་ཅིག། ལགས། ད་ད་རེས་ཀྱི་འགོ་དང་པ་སློབ་སྦྱོང་འདི་ད་དབྱིན་ཟླ་གསུམ་པ་ནང་ལས་འགོ་བཙུགས་ནི་ཨིན་ལགས། ལགས། ཏེ་ཟླཝ་དྲུག་གི་རིང་འགོ་བཙུགས་སྦེ་དེ་ལས་ཟླཝ་དྲུག་དྲུག་སྦེ་ཨ་ནི་སྦེ་ང་བཅས་ལོ་ལྔ་དེ་ཅིག་ད་ལྟོ་དེ་ལས་ཤུལ་ལས་ཡང་རོགས་ཨ་ནི་སྦྱོང་བརྡར་ལེན་མི་རེ་ཐོན་པ་ཅིན་ཏེ་འཕྲོ་མཐུད་དེ་ར་ང་བཅས་རྒྱབ་སྐྱོར་ཕུལ་འོང་ཟེར་ཞུ་ནི། ལགས། ད་ཨ་ནི་ཤུལ་མ་གོ་སྐབས་ལེན་མི་གི་སྦྱོང་བརྡར་ལེན་མི་གི་ཏེ་ཐད་ཁར་ལུ་ལྷོདཔ་ད་ལུ་ད་ཨ་ནི་ལུ་ཡང་ད་ཤེས་ཚད་ཀྱི་ཐད་ཁར་ལས་འབད་རུང་སྨོ། ད་ཡོད་ཚད་ཅིག་གིས་དེ་ནང་ལུ་ད་རུང་ཤེས་ཚད་ཡང་ཅིན་ཏེ་སློབ་རིམ་10པ་ལྟ་མི་དགོཔ་ཨིན་ན་12ལྟ་མི་དགོཔ་ཨིན་ན་ཨ་ནི་གི་སྐོར་ལས་ཅིག། ཏེ་ཡང་ཅིན་དེ་ནང་ལུ་ད་ག་ར་སློབ་སྦྱོང་འདི་ཚུ་རིན་མེད་སྟོང་པ་སྦེ་ཨིན་ན་ཡང་ཅིན་དེ་ནང་ལུ་ང་བཅས་ར་ད་སློབ་སྦྱོང་འབད་ནི་ཟེར་རང་གིས་ཏེ་གདོང་ཁར་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་འཐུས་འདི་ཚུ་ཡང་ག་དེ་སྦེ་བཏབ་དགོཔ་ཡོདཔ་དང་མེདཔ་ཀྱི་ཨ་ནི་གི་གནས་ཚུལ་ཅིག་ག་དེ་སྦེ་ཡོད། ལགས་ལགས། ད་ཤེས་ཚད་ཀྱི་ཐད་ཁར་འབད་བ་ཅིན་སློབ་རིམ་12འདི་མཐར་འཁྱོལ་དགོ་ཟེར་ཞུ་ནི་ལགས། ལགས་ལགས། ཏེ་འཐུས་ཀྱི་ཐད་ཁར་ཡོདཔ་ད་ཡང་ང་བཅས་ར་གཙུག་ལག་སློབ་སྡེ་གི་འཐུས་ལེན་ཐབས་ཅིག་ཨིན་ལགས། ག་ཝར་ནིང་ཀའུན་སིལ་ཟེར་ང་བཅས་ཨ་ནི་གི་འཐུས་ལེན་ཐབས་ཅིག། ཨ་ནི་འདི་འཐུས་ཅིག་འདི་ཁོང་ལས་ ལེན་དགོ་ཟེར་ཞུ་ནི་ལགས། ད་དེ་དང་གཅིག་ཁར་འབྲེལ་ཏེ་གིས་སྦེ་ད་ང་བཅས་ཨ་ནི་ད་ཚན་རིག་བརྟག་དཔྱད་ཀྱི་ནང་ལུ་ཏེ་ད་རུང་དེ་ནང་ལུ་ཏེ་མཐོ་རིམ་ད་སློབ་སྦྱོང་འབད་མི་གི་དེ་བཟུམ་མའི་ཏེ་ད་རེས་སྒོ་འབྱེད་འབད་དེ་གིས་སྦེ་འདུག། དེ་གི་ཐད་ཁར་ལུ་ད་ད་ལྟོ་འགོ་དང་པ་གི་འདི་ད་ཅི་ཞུ་དོ་བཟུམ་སྦེ་ར་ཨིན་པས་རུང་ད་རུང་ད་ལྟོ་ཏེ་ཕྱག་ལཱ་གནང་ཡོད་མི་འདི་ཚུ་གི་དོན་ལུ་ཨིན་པས་པ་ལགས། ནཱ་ལས་ཕར་ད་སློབ་རིམ་12པ་མཐར་འཁྱོལ་མི་འདི་ཚུ་གི་དོན་ལུ་ཏེ་ད་ཨ་ནི་སློབ་སྦྱོང་འདི་འབད་དགོ་པའི་གི་ད་ལོ་གཉིས་བཞི་གི་ནང་འཁོད་འབད་དགོཔ་ཨིན་པས་སྨོ་ལགས། ད་ཨ་ནི་འདི་ཚུ་གི་བཙག་འཐུ་གི་ནང་ལུ་ཡང་ག་དེ་སྦེ་ར་ཡོད་ལགས། ད་ད་ལྟོ་ཚན་རིག་གི་ཆོས་ཚན་འབག་མི་འདི་ཚུ་གི་དོན་ལུ་རྐྱངམ་ཅིག་བཞག་ནི་ཨིན་ན་ཡང་ཅིན་རུང་ཏེ་གཞན་མི་སྨོ་ང་བཅས་ར་ད་ཆོས་ཚན་གཞན་མི་འབག་མི་འདི་ཚུ་གི་དོན་ལུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། ཨ་ནི་གི་ཐད་ཁར་འབདཝ་ད་ལུ་ད་ལྟོ་འདི་རུང་ད་ལྟོ་གཡོག་ནང་ཡོད་མི་འདི་ཚུ་གི་དོན་ལས་ཏེ་ལོ་གཉིས་ཀྱི་དོན་ལས་སྦེ་འགོ་བཙུགས་ནི་ལགས། ཏེ་ཤུལ་ལས་འབདཝ་ད་ཏེ་ལོ་བཞི་གི་སྦྱོང་བརྡར་ཏེ་ཆོས་ཚན་འབད་བ་ཅིན་ཏེ་ཚན་རིག་གི་ཁ་ཐུག་ལས་ར་དགོཔ་སྦེ་ཨིན། ཏེ་ག་དེམ་ཅིག་སྦེ་ཏེ་མེད་པ་ཅིན་ཏེ་གཞན་མི་ལུ་ལས་གོ་སྐབས་ཕུལ་འོང་། དེ་འབདཝ་ད་འགོ་བཙུགསཔ་ད་ཏེ་ཚན་རིག་གི་ཁ་ཐུག་ལས་ར་ཡོད་པ་ཅིན་ཏེ་སྟབས་བདེ་ཟེར་ཞུ་ནི། ལགས། ད་མ་པ་ང་བཅས་ར་ད་ཨ་ནི་སྦེ་བལྟཝ་ད་ལུ་ད་གསོ་བའི་གི་ཏེ་ལམ་ལུགས་དེ་ནང་ལུ་ད་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་ཁ་ཐུག་ལས་ད་གནམ་མེད་ས་མེད་དེ་ནང་ལུ་ད་དོ་རུང་ཏེ་ལཱ་འགོ་འདི་ཚུ་བརྩམས་པའི་གི་ལོ་རྒྱུས་ར་ཨིན་པས། ད་ལོ་ད་རེས་འབདཝ་ད་ལོ་11ཏག་ཏག་ལང་སོང་ནུག་པ་ཏེ་སྨོ་ལགས། ད་ཨ་ནི་ལོ་11གི་ནང་འཁོད་ནང་ལུ་ད་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་ཁ་ཐུག་ལས་ཚན་རིག་གི་ལམ་ལུགས་འདི་ནང་ལུ་ཨ་ནི་སྦེ་ང་བཅས་ཀྱི་ཁ་ཐུག་ལས་ཐད་རི་བ་རི་ངེས་ཏིག་སྦེ་ཕར་གྲོགས་རམ་ཅིག་འབད་ཚུགས་ཅི་ཕན་ཅིག་བཏགས་ཚུགས་ཅི་དེ་གིས་ཁེ་ཕན་ཅིག་བྱུང་ཡི་ཟེར་མི་གི་ཏེ་གྲུབ་འབྲས་རྡོག་ཐོ་རེ་རེ་ཅིག་ག་ཅི་ཐོན་ཚུགས་ཏེ་ཡོད་ལགས། ལགས། ད་ང་བཅས་གཙུག་ལག་སློབ་སྡེ་འདི་འགོ་བཙུགས་ཞིནམ་ལས་ད་ང་བཅས་ཀྱི་ཧོང་ཏེ་ལས་འབད་བ་ཅིན་གསོ་བའི་ལྷན་ཁག་གི་གསོ་བའི་ལས་རོགས་པ་འདི་ཚུ་ནང་རྒྱབ་སྐྱོར་སྦོམ་སྦེ་ར་ཕུལ་ཚུགས་ཅི་ཟེར་མནོཝ་མས་ལགས། ངོ་མ་འདི་ར་ང་བཅས་ཌོག་ཊར་འདི་ཚུ་གི་ཨ་ནི་མཁས་མཆོག་ཌོག་ཊར་འདི་ཚུ་ཧེ་མ་འབད་བ་ཅིན་ལོ་གཅིག་ནང་མི་གཉིས་དེ་ལས་བརྒལ་ཕྱི་ཁར་བཏང་མི་ཚུགས་པས། ཏེ་ད་རེས་འབདཝ་ད་ང་བཅས་ལོ་10གི་ནང་འཁོད་ནང་ལུ་91དེ་ཅིག་ཚན་ཨ་ནི་ཌོག་ཊར་མཁས་མཆོག་ནེམ་ཅིག་ང་བཅས་ནང་ལས་བཏོན་ཚུགས་ཅི་ཟེར། ཨ་ནི་འདི་གྲུབ་འབྲས་སྦོམ་སྦེ་ར་བྱུང་ཡི། དེ་གི་ཐོག་ཁར་གཞན་མི་གསོ་བའི་ལས་རོགསཔ་འདི་ཚུ་ཡང་ཧ་ལམ་ཅིག་ར་ང་བཅས་ནང་ལས་སྦེ་ག་ནི་ཅིག་ཕྱི་ཁར་བཏང་པ་ཅིན་ད་རུང་ཟད་འགྲོ་ཡང་སྦོམ་སྦེ་འགྱོཝ་མས་ལགས། ཨ་ནི་འབདཝ་ད་ང་བཅས་ནང་ལས་འདི་རྒྱབ་སྐྱོར་འདི་སྦོམ་སྦེ་ར་ཕུལ་ཚུགས་ཅི་ཟེར་ཨ་ནི་སྦེ་ང་བཅས་ཨ་ནི་བསམ་འཆར་ཅིག། ལགས། ད་དེ་དང་གཅིག་ཁར་ཅིག་འབྲེལ་ཏེ་གི་སྦེ་ར་ཞུ་ད་དགོ་པས་ལགས། ད་ང་བཅས་ར་གསོ་བའི་གི་ཏེ་དེ་ནང་ལུ་ང་བཅས་ཀྱི་ལོ་རྒྱུས་འདི་ཚུ་ཁྲེ་ཁྲེ་པ་གནས་ཚུལ་ནང་ལས་ཕར་ཐོནམ་མས་ལགས། ཁྲེ་ཁྲེ་སྐབས་ལོ་རྒྱུས་དེ་མ་ཉིནམ་ཡང་ཐོནམ་མས། ད་དགོངསམ་ཞུ་འགྱོ་མི་གི་གྱངས་ཁ་འདི་མང་ར་མང་མས་ཟེར། ལོ་གཅིག་བ་ལོ་གཅིག་མང་སུ་མང་སུ་སྦེ་ར་ཐོནམ་མས། ཡར་ཉམས་མྱོང་ཐོབ་ད་ར་དགོངསམ་ཞུ་ཡར་འགྱོཝ་མས་ཟེར་གྱི་ལོ་རྒྱུས་ལེ་ཤ་ཅིག་ར་ཐོནམ་མས། ད་དགོངསམ་ཞུ་མི་འདི་ང་བཅས་ཀྱིས་བཀག་མི་ཚུགས་པས། དེ་འབདཝ་ད་ལུ་ད་ཨ་ནི་ད་དགོངསམ་ཞུ་འགྱོ་མི་འདི་ཚུ་གིས་ང་བཅས་ར་གི་ད་ཞབས་ཏོག་འདི་ལུ་ཏེ་མི་སེར་ལུ་ཏེ་མི་སེར་གྱི་ཞབས་ཏོག་འདི་ལེནམ་ད་ལུ་ཐོ་མ་ཕོག་ནི་གི་དོན་ལས་ད་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་ཁ་ཐུག་ལས་དེ་ནང་ལུ་གྲོགས་རམ་ཅིག་ག་ཅི་ར་འབད་དོ་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་དགོངསམ་ཞུ་མི་འདི་རུང་དགོངསམ་ཞུ་སྟེ་ར་འགྱོཝ་མས། ད་ག་གིས་བཀག་སྟེ་མི་ཚུགས་པས་ལགས། ད་ང་བཅས་འགན་ཁུར་འདི་ད་ཤེས་ཡོན་སྦྱང་ནི་གོ་སྐབས་བྱིན་ནི་འདི་ཨིན་པས་ལགས། ད་ག་དེ་ང་བཅས་འདི་ག་དེ་དྲག་དྲག་རྩ་འགེངས་ཏེ་ང་བཅས་ཨ་ལུ་འདི་ཚུ་ལུ་ཤེས་ཡོན་བྱིན། དེ་ལས་ཁོང་ར་ནཱ་ལས་ཤེས་ཡོན་མཐར་འཁྱོལ་ཞིནམ་ལས་འདི་ཕར་གསོ་བའི་ལྷན་ཁག་ནང་འབད་རུང་ག་ཏེ་ར་འབད་རུང་ཕྱག་ལཱ་གནང་ཚུགས་པས། ཨ་ནི་འདི་ང་བཅས་ག་དེམ་ཅིག་ནཱ་ལས་མི་ཕྱི་ཁར་འཐོན་འགྱོ་ཅི་ཨ་ནེམ་ཅིག་ང་བཅས་ཀྱིས་ཚབ་བཙུགས་ཚུགས་པས། ཨ་ནེམ་ཅིག་འདི་ང་བཅས་ཀྱིས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། ལགས། ད་ཅི་འདི་ང་བཅས་ར་ད་ད་ལྟོ་ཚུན་ཚོད་ཨ་ནི་སྦེ་ད་མངམ་ར་ཏེ་ད་དྲུང་འཚོ་ཏེ་ཌོག་ཊར་རྐྱབ་པས་ཟེར། ད་ཨ་ནི་འབད་བའི་སྒང་ལས་ཏེ་ག་ར་རོགས་ཕྱི་རྒྱལ་ཁབ་ལས་སྦེ་ཏེ་ཡོན་ཏན་འདི་སྦྱང་ནཱ་འབྲུག་རྒྱལ་ཁབ་ནང་ལུ་འོང་སྟེ་ད་མཁས་མཆོག་རྐྱབ་འོང་པའི་གི་ལོ་རྒྱུས་ད་ལྟོ་ཚུན་ཚོད་མང་ཤོས་ཅིག་ར་ཨ་ནི་སྦེ་ཡོདཔ་ཏེ་སྨོ་ལགས། ད་ང་བཅས་ར་ཏེ་ད་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་ཁ་ཐུག་ལས་ཏེ་ད་རུང་ད་ཁོང་ར་གིས་སྨོ་ད་ཤེས་ཡོན་སྦྱང་ནི་གི་ཏེ་ད་ཌོག་ཊར་སྦྱང་ནི་གི་གོ་སྐབས་འདི་ཚུ་ཨ་ནི་སྦེ་ཡོད་འབདཝ་ད་ལུ་ད་ཨ་ནི་ཕྱི་ཁ་ལས་སྦྱང་འོང་མི་འདི་དང་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་སྦེ་ཐོན་མི་འདི་ཚུ་གི་བར་ན་ལུ་ཁྱད་པར་ཅིག་ཡོད་དོ་བཟུམ་སྦེ་ཚོར་མི་གོ། ཡང་ཅིན་ད་ལཱ་འདི་ཕྱག་ལཱ་གནང་མི་གི་སྐབས་ལུ་ཨ་ཙི་ཅིག་ནཱ་འབྲུག་རྒྱལ་ཁབ་ནང་ལས་ཐོན་མི་གི་ཏེ་ད་ང་བཅས་ར་ཌོག་ཊར་འདི་ཚུ་ཨིན་པས་སྨོ་ལགས། ཏེ་ཨ་ཙི་ཅིག་མ་འདྲཝ་ཅིག་ག་ཅི་ར་ཚོར་ཡི་ལགས། ད་ཕྱི་ཁ་ལས་སྦྱོང་བརྡར་འབད་མི་འབད་རུང་ནང་ན་ལས་འབད་རུང་མ་པ་ངོ་མ་འདི་ར་ཕར་མི་སེར་ལུ་ཞབས་ཏོག་ཞུ་ནི་འདི་ཨིན་ལགས། དེ་འབདཝ་ད་ལུ་ང་བཅས་ནང་ན་ལས་སྦྱོང་བརྡར་འབད་མི་འདི་ཚུ་འདི་རུང་ནཱ་འབྲུག་རྒྱལ་ཁབ་ནང་ར་སྡོད། རང་གི་བཟའ་ཚང་གཅིག་ཁར་ར་སྡོད་འབདཝ་ད་དེ་ལས་ང་བཅས་ར་ཨ་ནི་སི་ནི་ཡར་ཌོག་ཊར་འདི་ཚུ་གཅིག་ཁར་འབྲེལ་བ་འཐབ་འབདཝ་ད་ལུ་དེ་ལས་ང་བཅས་ར་ནཱ་ལུ་ཞབས་ཏོག་ཕུལ་འབདཝ་ད་འདྲ་ནི་འདི་མི་འདྲ་ལགས། ཨ་ཙི་ཅིག་ཅོག་ར་འདི་མི་འཐད་པས། ག་ཅི་ཟེར་བ་ཅིན་རང་གི་རྒྱལ་ཁབ་ནང་ལཱ་འབད་མི་དང་ཕྱི་ཁར་འབདཝ་ད་ལུ་སོ་ཁོང་ནཱ་ར་སྡོད་སྦེ་སྦྱོང་བརྡར་འབད་མི་འདི་ཚུ་གིས་འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འགྱོཝ་མས་པ་ལགས། སོ་མ་དངུལ་གྱི་ཐོག་ཁ་ལས་འབད་རུང་ཏེ་ཕྱི་ཁར་བཏང་མི་དགོ་པས། རང་གི་རྒྱལ་ཁབ་ནང་ར་སྡོད་འབདཝ་ད་ཏེ་ཨ་ནི་ཁེ་ཕན་འདི་སོ་སོ་སྦེ་ར་འདུག་ཟེར་ཞུ་ནི། ད་ཅི་འདི་ང་བཅས་ར་ད་འདི་ག་ཨ་ནི་ད་ནད་ཡམས་ཀོ་བིཌ་19་འདི་ཐོནམ་ད་གི་གནས་སྟངས་ཅིག་བལྟ་སྟེ་འབད་སོང་ཅི་རུང་ད་ཨ་ནི་ནང་ལུ་རོགས་ད་ང་བཅས་ར་གདོང་ཁ་ལས་ཕར་ཐོན་ལཱ་འབད་མི་འདི་གི་ནང་དོན་ནི་ལས་ད་ཨ་ནི་ཚན་རིག་བརྟག་དཔྱད་ཀྱི་ནང་ལས་ཕར་ཏེ་ཕྱག་ཞུ་མི་འདི་ཚུ་གིས་འདི་རོགས་མ་བཏུབ་བཏུབ་སྦེ་ར་ཕྱག་ཞུ། འདི་ནང་ལུ་གནམ་མེད་ས་མེད་རྩ་འགེངས་ཏེ་ར་ཕྱག་ཞུ་སྨོ། ཏེ་ག་ར་མ་བཏུབ་བཏུབ་སྦེ་ར་ཕྱག་ཞུ་སྟེ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ནང་ལུ་ཏེ་ནཱ་བུ་གིས་ད་ཕྱག་ལཱ་གནང་ད་ག་དེ་སྦེ་གནས་སྟངས་འདི་ཚུ་ཏེ་ད་ག་དེ་སྦེ་མཁྱེན་དོ་འོང་པ་ལགས། ད་ཨ་ནི་གི་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ད་ད་རེས་ནཱ་གི་ད་རོགས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་ཁ་ཐུག་ལས་ཏེ་ཚན་རིག་བརྟག་དཔྱད་དང་འབྲེལ་བའི་གི་ཏེ་ད་སློབ་སྦྱོང་འབད་ནི་ཅིག་ད་ད་རེས་སྒོ་འབྱེད་འབདཝ་ད་ལུ་ཨ་ནི་ནང་ལུ་ཡོན་ཏན་ཅིག་ག་ཅི་ར་ལེན་ཡི་ལགས། ད་གནས་སྐབས་ད་ཨ་ནི་དགོ་པས་ཨ་ནི་མི་དགོ་པས་ཟེར་མི་ཅིག་ག་དེ་སྦེ་ར་དབྱེ་བ་དཔྱད་དེ་གིས་སྦེ་ད་རེས་ཀྱི་ཆོས་ཚན་ནང་ལུ་བཙུགས་ཡི་ག་ཅི་ལགས། ད་ནད་ཡམས་ཀོ་བིཌ་19་འདི་བྱུང་མི་ཚེ་ད་རྒྱལ་ཁབ་ག་ཏེ་ལུ་ཡང་རོགས་མི་རློབས་ཨ་ནི་གསོ་བའི་ལས་རོགས་འདི་དགོ་པའི་ཁག་ཆེ་ཏོག་ཏོ་སྦེ་ཐོན་འོང་ཡི་ལགས། ཏེ་ང་བཅས་རྒྱལ་ཁབ་ནང་རྒྱལ་ཁབ་ཆུང་ཀུ་ཅིག་སྦེ་མི་རློབས་ཆུང་ཀུ་ཅིག་སྦེ་འབདཝ་ད་ང་བཅས་རྒྱལ་ཁབ་ནང་ལུ་ཆ་རོགས་འབད་དགོ་མི་རློབས་ཀྱི་ཐད་ཁར་ལུ་ཆ་རོགས་འབད་མི་གནམ་མེད་ས་མེད་མ་ཐོན་སྦེ་སྦེ། དེ་ལས་ཨ་ནི་ཁར་ལུ་ང་བཅས་འདི་ཁར་ང་བཅས་གསོ་རིག་གཙུག་ལག་སློབ་སྡེ་གི་བདེ་སྲུངཔ་འདི་ཚུ་ལུ་ཡང་སྦྱོང་བརྡར་བྱིན། ཁོང་འདི་ཚུ་ཡང་ཨ་ནི་ཚན་རིག་གི་ཁ་ཐུག་ལས་ཨ་ནི་བརྟག་དཔྱད་ཁང་འདི་ཚུ་ནང་ལས་ཕར་ཡང་དེ་ལས་སེམ་པཱལ་ཀོ་ལེག་ཤཱན་འདི་ཚུ་ནང་ཡང་ཊེ་ནིང་འབད་འབད་བྱིན་ལགས། དེ་ལས་ང་བཅས་ར་གི་ཨ་ལུ་འདི་ཚུ་སློབ་ཕྲུག་འདི་ཚུ་ཕར་ཆོས་བལྟ་བའི་བར་ན་ལས་ར་ད་རུང་ཕར་སྨན་ཁང་ནང་ལཱ་འབད་དགོཔ་སྦེ་ཐོན། ཨ་ནི་འབདཝ་ད་ལུ་དེ་ལས་ང་བཅས་ཨ་ནི་མནོ་བསམ་ཅིག་བཏང་ཡི་ལགས། ད་ཨ་ནི་སྦེ་སྡོད་པ་མི་བཏུབ་པས། ད་ག་ཅི་ཟེར་བ་ཅིན་ནད་ཡམས་འདི་ནམ་འབྱུང་ག་སླབ་མི་ཤེས་པས་ལགས། ནམ་འབད་རུང་ཐོན་འོང་ནི་མས། ཏེ་ད་ལྟོ་ལས་ར་ང་བཅས་གྲ་སྒྲིག་མ་འབད་བ་ཅིན་ཤུལ་ལས་ད་རུང་ཨ་ནི་བཟུམ་གནས་སྟངས་ལས་བྱུང་པ་ཅིན་ཏེ་ལཱ་ཁག་འོང་ནི་མས་ཟེར་མནོ་སྦེ། དེ་ལས་ཨ་ནི་བཟུམ་ཅིག་འདི་འབད་ར་འབད་དགོ་ནི་མས་ཟེར་མནོ་སྟེ་ཨ་ནི་བཟུམ་འབད་འབདཝ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་ཏེ་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.76་ལུ་ལྷོད་དེ་ཡོདཔ་ཨིན་མས། ཏེ་གོང་ཚད་ཡར་སེང་འདི་ཡང་བཟའ་འཐུང་གི་རིགས་དང་བཟའ་འཐུང་མེན་པའི་གི་ཐོན་སྐྱེད་གཉིས་ཆ་ར་ལུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་དང་པའི་ནང་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་3.12་ཨིན་མི་དང་བསྟུན་སྤྱི་ཟླ་12པའི་ནང་བརྒྱ་ཆ་3་དང་4་གི་བར་ན་ལྷོད་ཡོདཔ་ཨིན་མས། ཨིན་རུང་ཧེ་མའི་ཟླཝ་ནང་བརྒྱ་ཆ་5.76་གུ་ལྷོད་ཡོདཔ་ཨིན་མས། ཏེ་གོང་ཚད་ཡར་འཕར་འདི་ཡང་བཟའ་འཐུང་གི་རིགས་དང་བཟའ་འཐུང་མེན་མི་ཐོན་སྐྱེད་གཉིས་ཆ་ར་ལུ་སོང་སྟེ་འདུག། དེ་ཡང་གོང་ཚད་ཡར་སེང་མཐོ་ཤོས་ར་ཆང་དང་རྡོག་མ་ལུ་སོང་སྟེ་ཡོདཔ་ད་གཞན་མི་སྤྱིར་བཏང་གི་བཟའ་འཐུང་ཚུ་ལུ་བརྒྱ་ཆ་2་དེ་ཅིག་གི་ཡར་སེང་སོང་ཡོདཔ་ཨིན་མས། མ་གཞི་སྐྱེལ་འདྲེན་གྱི་འགྲོ་སོང་འདི་མར་ཕབ་སོང་སྟེ་ཡོད་རུང་བཟའ་འཐུང་མེན་པའི་རིགས་ཚུ་ལུ་གོང་ཚད་འདི་བརྒྱ་ཆ་3.51་གི་ཡར་སེང་སོང་ནུག། དེ་བཟུམ་སྦེ་ར་སྡོད་ཁྱིམ་དང་སྤྱོད་འཐུས་དེ་ལས་ཟ་ཁང་དང་གསོ་བའི་ཞབས་ཏོག་ཚུ་ལུ་ཡང་གོང་ཚད་ཡར་སེང་སོང་སྟེ་འདུག། ཏེ་གོང་ཚད་ཡར་སེང་མཐོ་ཤོས་ར་དབུས་ཕྱོགས་ལུང་ཕྱོགས་ནང་སོང་སྟེ་ཡོདཔ་ད་དེ་གི་འོག་ལས་ར་རྒྱལ་ས་ལྟེ་བ་ལུ་སོང་ནུག། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་ཤུགས་ཚད་འདི་བརྒྱ་ཆ་3.26་གིས་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2012་ལུ་དངུལ་ཀྲམ་100་གི་ཐོབ་མི་ཅ་ཆས་ཚུ་ད་རེས་ཕྱེད་ཀ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། མ་གཞི་འགྲོ་སོང་ཚུ་ཡར་སེང་སོང་སྟེ་ཡོད་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་གོང་ཚད་ཡར་སེང་འདི་འཛིན་སྐྱོང་འཐབ་ཚུགས་པའི་ཚད་གཞི་ཁར་ཡོདཔ་ལས་གཞུང་དང་དངུལ་ཁང་ལྟེ་བ་གིས་བར་འཛུལ་འབད་དགོཔ་མིན་འདུག་ཟེར་ཨིན་མས། ཏེ་འབྲུག་ལུ་གོང་ཚད་ཡར་འཕར་གྱི་ཚད་གཞི་མཐོ་ཤོས་ར་སྤྱི་ལོ་2012་སྤྱི་ཟླ་དྲུག་པའི་ནང་བརྒྱ་ཆ་13.53་གུ་ལྷོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལི་བི་ཏ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འགོ་འདྲེན་འཐབ་པའི་བསྒང་ལྷོད་མི་བྷུ་ཊཱན་གྲཱནཌ་པི་རི་གི་མདའ་རྩེད་འགྲན་བསྡུར་ཐེངས་གསུམ་པའི་ནང་ལུ་ཏེ་འབྲུག་པའི་མདའ་རྩེདཔ་ཚུ་གི་གྲས་ལས་བསོད་ནམས་སྒྲོལ་མ་གིས་རྐྱངམ་གཅིག་མཐའ་དཔྱད་འགྲན་བསྡུར་ནང་ལུ་ལྷོད་དེ་འདུག། ཏེ་དེ་ཡང་ད་རེས་བསོད་ནམས་ཀྱིས་ཨམ་སྲུའི་སྔོ་ལྗང་གི་ཀམ་པའུནཌ་དབྱེ་ཁག་ནང་ལུ་མཐའ་དཔྱད་འགྲན་བསྡུར་གོང་མའི་འོག་མའི་གི་ནང་ལས་ཏེ་རྒྱ་གར་གྱི་མདའ་རྩེདཔ་ཅིག་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ནངས་པ་མཐའ་དཔྱད་འགྲན་བསྡུར་ནང་ལུ་རྒྱ་གར་གྱི་མདའ་རྩེདཔ་ཅིག་དང་གཅིག་ཁར་དོ་འགྲན་འབད་ནི་སྦེ་འདུག། ཏེ་བསོད་ནམས་ཀྱིས་འབྲུག་གི་ཧོངས་ལས་རྒྱལ་སྤྱིའི་གནས་ཚད་ཁར་ལུ་ཚར་ལེ་ཤ་ཅིག་ར་དོ་འགྲན་འབད་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་འགྲན་བསྡུར་ནང་ལུ་ཏེ་འབྲུག་དང་རྒྱ་གར་ལས་མདའ་རྩེདཔ་40་ལྷགཔ་ཅིག་གིས་དོ་འགྲན་འབད་དོ་ཡོདཔ་ད་ཏེ་དབྱེ་ཁག་བདུན་གྱི་མཐའ་དཔྱད་འགྲན་བསྡུར་ཚུ་ནངས་པ་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་ད་རིས་ཀྱི་ཐད་ཁར་འདི་ཨ་རྟག་ར་པྲེཀ་ཊིསི་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ལེགས་ཤོམ་སྦེ་ར་ང་རའི་ཁ་ཐུག་ལས་ཏེ་ཨེགསི་པི་རི་ཡེནསི་ལེགས་ཤོམ་ཐོབ་ཅི། ཏེ་དེ་ཐོག་ཁར་ཨིན་ཌི་བི་ཇུ་ཨལ་མེཆ་ནང་ལུ་ཡང་ཨེགསི་པི་རི་ཡེནསི་ལེ་ཤ་ཐོབ་སྦེ་ནངས་པ་ཕའི་ནཱལ་ཡང་ལྷོད་པའི་སེམས་དགའ་ཡི་ཟེར་ཞུ་ནི་ལགས། མ་པ་རེ་ཆ་ཆུང་ཀུ་ཅིག་ཏེ་དེ་ཡང་བཟུམ་སྦེ་ར་ང་ར་གི་སེམས་ཀྱི་མནོ་དོ་བཟུམ་སྦེ་ར་འགྱོ་བཏུབ་ཅི། ཏེ་སློབ་དཔོན་གྱིས་རོགས་རྒྱབ་ཁ་ལས་རྒྱབ་སྐྱོར་མ་ཐུབ་ཐུབ་ཟེར་སྦེ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་གནམ་མེད་ས་མེད་སེམས་དགའ་ཡི། ཏེ་ད་རིས་བ་ལས་ཧ་སྦེ་ནངས་པ་རྩ་འགྲན་ནི་གི་ཨ་ནི་སེམས་སྦོམ་ཡོད་ལགས། ཏེ་ནངས་པ་ག་དེ་དྲག་དྲག་རྩ་འགྲན་ནི། ཐའི་ལེནཌ་ལུ་འགོ་འདྲེན་འཐབ་མི་Open Men's T20I Series གི་ཀྲི་ཀེཊ་འགྲན་བསྡུར་ནང་ཏེ་ད་རེས་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་རན་7གྱི་རྒྱལ་བའི་ཤུལ་མ་ཨང་གསུམ་པ་ཐོན་ནུག། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་ཝར་13ནང་ལུ་ཏེ་རན་86བཟོ་ཡོདཔ་ཨིན་རུང་ཝི་ཀེཊ་བརྒྱད་ཤོར་སོཔ་ཨིན་མས། ཨིན་རུང་ཐའི་ལེནཌ་གིས་ཨོ་ཝར་13ནང་ལུ་ཏེ་རན་79ལས་བརྒལ་བཟོ་མ་ཚུགས་པའི་གི་ཁར་ལུ་ཏེ་ཝི་ཀེཊ་དགུ་ཤོར་སོཔ་ལས་ཕམ་སོཔ་ཨིན་མས། ཏེ་ད་རེས་ཐའི་ལེནཌ་འདི་རྒྱལ་སྤྱིའི་ཕོ་སྐྱེས་ཀྱི་ཀྲི་ཀེཊ་གནས་རིམ་ནང་ལུ་ཏེ་ཨང་57པའི་ནང་ལུ་དང་ཏེ་འབྲུག་པའི་སྡེ་ཚན་འདི་77པའི་ནང་ལུ་ཚུད་དེ་འདུག། ཏེ་དེ་དང་གཅིག་ཁར་མཐའ་དཔྱད་འགྲན་བསྡུར་ནང་ལུ་བྷ་རེན་གྱིས་ཇ་པཱན་གྱི་སྡེ་ཚན་འདི་རན་5གྱིས་ཕམ་བཏང་བའི་ཤུལ་ལུ་ཨང་དང་པ་ཐོན་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རེས་ཨི་རན་ལུ་དམག་འཁྲུག་ལངམ་པའི་ཁར་ལྷོད་མི་དང་བསྟུན་མི་ཌལ་ཨིསཊ་ནང་ལུ་ལཱ་འབད་མི་འབྲུག་པའི་མི་ཁུངས་ཚུ་ཉེན་སྲུང་དང་ལྡནམ་སྦེ་ལྷོདཔ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསོ་བའི་ལམ་ལུགས་ནང་ལུ་ཁྱད་པར་ཆགས་མི་ཚུ་སེལ་ནི་གི་དོན་ལས་སློབ་སྦྱོང་ལས་རིམ་གསརཔ་གཉིས་སྒོ་འབྱེད་འབད་དེ་འདུག། ཐའི་ལེནཌ་ལུ་འགོ་འདྲེན་འཐབ་མི་Open Men's T20I Series གི་ཀྲི་ཀེཊ་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ས་ཁ་མཐོ་ས་ལས་ཕར་ཆརཔ་ཟམ་ཟིམ་རེ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ས་གནས་ཁག་ལས་ཕར་གནས་ཚུལ་གཟིགས་གནང་མི་ཡོངས་ཀྱིས་ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་ཚུགས། ཏེ་ད་ལྟོ་གནས་ཚུལ་སྙན་གསན་གནང་མི་དང་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་གཉིས་ལས་བརྒལ་མེད་ཟེར་ཨིན་མས། ག་ར་གིས་མཉམ་འབྲེལ་འབད་དེ་འཕྲལ་སུ་དུས་ཚོད་ནང་འཁོད་བཏབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་3ལས་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སི་གི་ཟུར་ལམ་བཟོ་སྐྲུན་འབད་ནི་ཨིནམ་ལས་དེ་ལས་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་ངོ་ཚབ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་13ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་གསུམ་པའི་གི་སྤྱི་ཚེས་30དྲོ་པ་ཆུ་ཚོད་11ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྦྱོང་བརྡར་ཁང་མི་ནང་ལུ་སྐུལ་མེད་ཀྱི་རྒྱུ་ནོར་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་10ཚུན་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་རྒྱུ་དངོས་ལྷན་ཁག་གིས་ཁ་རྩིས་འགན་ལེན་ཚུ་གི་སྐོར་ལས་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77165197དང་773043429ཡང་ན་ཡིག་ཚང་གི་དུས་ཚོད་ཁར་རིན་བསྡུར་སྡེ་ཚན་དང་གཅིག་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་གཞི་གནས་གསལ་སྟོན་སྒྲིག་གཞི་2022ཅན་མ་དང་འཁྲིལ་སྤྱི་ལོ་2025ལོའི་གཞི་གནས་ཚུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30ཚུན་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་གཞི་གནས་ཚུ་སྤྱི་ཟླ་ལྔ་པའི་ནང་ལུ་འབད་བ་ཅིན་གཞི་གནས་གསལ་སྟོན་ཕྱིས་སོང་བའི་གྲངས་སུ་རྩི་ནི་དང་དེ་བཟུམ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་རྩི་འོང་ཟེར་ཨིན་མས། དུས་ཚོད་ཁར་རང་སོའི་གཞི་གནས་གསལ་སྟོན་འབད་ནི་འདི་མི་ངོམ་རང་སོའི་འགན་ཁུར་ཨིནམ་ད་ག་དེམ་ཅིག་སྦེ་ལམ་ལུགས་དང་འཁྲིལ་ གསལ་སྟོན་མ་འབད་བར་ལུས་པ་ཅིན་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་གི་དོན་ཚན་38རྩ་ཚན་བཞི་པ་དང་ལྔ་པ་དེ་ལས་གཞི་གནས་གསལ་སྟོན་སྒྲིག་གཞི་2022ཅན་མའི་དོན་ཚན་53དང་55དང་འཁྲིལ་ཉེས་བྱ་ཚུ་ཕོག་ཟེར་མས། ཁྱོད་ར་གཞི་གནས་གསལ་སྟོན་འབད་དགོ་མི་གྲངས་སུ་ཨིན་ན་མེན་ནའི་སྐོར་ལས་ཤེས་ཐབས་ཀྱི་དོན་ལུ་www.acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་གནས་ཚུ་https://ads.acc.org.bt ནང་ལུ་འགྱོ་ཞིནམ་ལས་གསལ་སྟོན་འབད་དགོ། རང་སོའི་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་དུས་མཐུན་སྦེ་ཡོད་པ་ཅིན་ཕོར་གོཊ་པཱསི་ཝརཌ་འདི་ཨེབ་ཞིནམ་ལས་ལག་ལེན་འཐབ་ཚུགས་ནི་དང་ཡང་ན་བྷུ་ཊཱན་NDI ཐོག་ལས་ཡང་ལག་ལེན་འཐབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་གི་གཞི་གནས་བདག་སྐྱོང་དང་ཡང་ན་གཞི་གནས་གསལ་སྟོན་འཛིན་སྐྱོང་དང་གཅིག་ཁར་ཀླད་ཀོར་2337423དང་17112453དེ་ལས་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་བཏབ་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་ཆོས་ལྡན་རྒྱལ་ཁབ་ཀྱི་མི་དབང་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་དང་དམིགས་བསལ་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བདེན་འགྲུབ་ནིའི་དོན་ལུ་རང་ཟླ་དང་པའི་ཚེས་15སྐོར་ར་ལས་ཚེས་29གནམ་གང་སྐོར་ར་ཚུན་རྒྱལ་བ་མདོ་ཁམས་པ་ཁམས་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་པདྨ་དགའ་ཚལ་བྱང་ཤར་དགོན་པའི་ཨ་ནེ་དབུ་འཛིན་གྱིས་དབུ་གཙོས་ཏེ་ཨ་ནེ་མཚམས་པ་ཚུ་གིས་ལོ་ལྟར་བཛྲ་གུ་རུ་དུང་སྒྲུབ་ཐེངས་18པ་འདི་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་བསག་པར་བྱོན་གནང་ཟེར་མས། དེ་གི་སྐབས་ལུ་པདྨ་བཀའ་ཐང་གི་ཁྲིད་ལུང་ཡང་གནང་ནི་ཨིནམ་མ་ཚད་མཇུག་བསྡུ་བའི་ཚེ་བཀའ་དབང་ཟབ་མོ་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་གསོལ་འདེབས་ཕུལཝ་ཨིན་མས། ཁ་གསལ་གྱི་དོན་ལུ་17611894ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་ལྷོ་ཨེ་ཤི་ཡ་གི་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་དཔལ་འབྱོར་འདི་མགྱོགས་དྲགས་སྦེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། གསོ་བའི་ལྷན་ཁག་གིས་ཐིམ་ཕུག་བརྩིས་ཏེ་རྫོང་ཁག་ལྔ་ནང་འབུ་གཉན་མེད་པའི་ནད་གཞི་བརྟག་དཔྱད་ཀྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨོ་རྒྱན་ནོར་ལྷ་མཆོད་རྟེན་སྒོ་འབྱེད་མཛད་ས་ལུ་དབུ་བཞུགས་གནང་ནུག། མཆོད་རྟེན་སྒོ་འབྱེད་དང་འབྲེལ་དགེ་ལེགས་ཕུག་མཆོད་རྟེན་བཞེངས་ནི་གི་ས་བླང་རྟེན་འབྲེལ་ཡང་བརྩིས་ཡོདཔ་ཨིན་མས། དེ་གི་ཤུལ་ལས་མི་དབང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་ལྔ་པའི་ནང་གྲལ་བཞུགས་གནང་ནུག། ཨོ་རྒྱན་ནོར་ལྷ་མཆོད་རྟེན་དེ་ལས་བརྟེན་ཞི་བདེ་དང་དགའ་སྐྱིད་འཕེལ་ནི་དང་གཅིག་ཁར་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་ནི་ཨིནམ་ད་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་དང་འབྲེལ་བའི་ལས་འགུལ་ནང་ལས་འགོ་དང་པ་ར་དེ་སྒོ་འབྱེད་གནང་ནུག། མཆོད་རྟེན་འདི་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་བཞེངས་ཡོདཔ་ཨིན་མས། དེ་དང་གཅིག་ཁར་མི་དབང་སྐུ་འཁོར་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྦུག་ལུ་ར་ཨིན་མི་ཆུ་ཟེ་སྒང་ཟླ་བ་ཐང་ལུ་དགེ་ལེགས་ཕུག་མཆོད་རྟེན་བཞེངས་ནིའི་དོན་ལུ་ས་བླང་རྟེན་འབྲེལ་བརྩི་ས་ཡང་དབུ་བཞུགས་གནང་ནུག། ཏེ་ཁས་བླངས་ཞབས་ཏོག་ཞུ་མི་ཚུ་ལུ་གསུང་བཤད་གནང་བའི་ནང་ལུ་མི་དབང་མཆོག་གིས་ད་རེས་ཀྱི་ཞབས་ཏོག་ལས་རིམ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་ཡང་དབུ་བཞུགས་གནང་ཡོད་མི་ལུ་བཀའ་དྲིན་དགའ་ཚོར་ཕུལ་ཡི། དེ་དང་གཅིག་ཁར་མི་དབང་མཆོག་གིས་ཁས་བླངས་ཞབས་ཏོག་ཞུ་བར་འོང་མི་ཚུ་ལུ་ཡང་དགའ་ཚོར་ཡོདཔ་སྦེ་གསུངས་ཡི། ད་རུང་མི་དབང་མཆོག་གིས་གསུངས་མི་ནང་མའོ་གཙང་ཆུ་བདའ་སྟེ་ས་ཆ་ཨེ་ཀར་11ནང་ལུ་མཆོད་རྟེན་108ཉིནམ་གཅིག་ནང་ལུ་བཞེངས་ནི་ཟེར་ཨིན་མས། ཏེ་མི་དབང་མཆོག་གིས་གསུངས་མི་ནང་དེ་སྦེ་བཞེངས་ནི་ཨིན་མི་དེ་ཡང་སྤྱི་རུབ་དང་སེམས་ཤུགས་ར་ཡོད་པ་ཅིན་འབྲུག་མི་ཚུ་གིས་ལཱ་ག་ཅི་འབད་རུང་གྲུབ་འབྲས་སྦོམ་སྟོན་ཚུགས་ཟེར་བའི་དཔེ་སྟོན་ནི་གི་དོན་ལུ་ཨིན་ཟེར་གསུངས་ཡི། I am not the superstar. I am not a star. You are, sir, my people. I am like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིག་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བ་པ་ཅ་རེ་ཏེ་ཕུཊ་བོལ་ཊིམ་ནང་གི་པླེ་ཡར་ཚུ་ཨ་འོང་ཟེར་བུང་གམ་སེམས་ཤི་དྲག་སྐད་འབད་སི་བཅའ་སི་ག་ནི་ཡང་མ་མཐོང་། འུར་ཐལ་སོ་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་མས་ལགས། དེ་དང་གཅིག་ཁར་མི་དབང་མཆོག་གིས་རྒྱ་གཞུང་དང་བློན་ཆེན་ན་རེན་དྲ་མོ་དི་དེ་ལས་གཞན་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་རྒྱབ་སྐྱོར་འབད་མི་ཚུ་ལུ་དགའ་ཚོར་ཡོདཔ་སྦེ་གསུངས་ཡི། ད་རུང་མི་དབང་མཆོག་གིས་ཐའི་ལེནཌ་ལས་མཁས་དབང་ན་ཐ་ཝཊ་ཨ་རི་ཡ་ར་རོམ་དང་ཐི་པ་ཕོན་ཨ་རི་ཡ་ར་རོམ་གྱིས་དྲན་ཤེས་ཁྲོམ་གྱི་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ལག་རྩ་འགེངས་ཏེ་རྒྱབ་སྐྱོར་འབད་ཡོད་པའི་ངོས་འཛིན་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ནུག། མཆོད་རྟེན་གྱི་སྒོ་འབྱེད་རྟེན་འབྲེལ་དང་ས་བླང་རྟེན་འབྲེལ་ཚུ་མཇུག་བསྡུ་བའི་ཤུལ་ལུ་མི་དབང་སྐུ་འཁོར་རྣམས་དང་བློན་ཆེན་གཞུང་གི་འགོ་དཔོན་དང་སྐུ་མགྲོན་ཚུ་དེ་ལས་ཁས་བླངས་པ་ཚུ་གིས་ཞབས་ཏོག་གི་ལས་རིམ་ཐེངས་ལྔ་པ་འདི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་གཟིགས་ཞིབ་གནང་ནུག། དེ་དང་གཅིག་ཁར་མི་དབང་སྐུ་འཁོར་ལྷན་རྒྱས་རྣམས་ཀྱིས་དགེ་ལེགས་ཕུག་ལུ་ཁས་བླངས་ཞབས་ཏོག་གི་ལས་རིམ་ཐེངས་ལྔ་པའི་ནང་ལུ་ཕྱག་ལཱ་གནང་ཡོདཔ་ཨིན། དགེ་ལེགས་ཕུག་ལུ་ཁས་བླངས་ཞབས་ཏོག་ཞུ་ས་ལུ་སྡེ་ཚན་སྦེ་འོང་མི་ཅིག་ཧཱ་ལས་ཇོབ་ཙའུ་དིན་ཟེར་མི་འདི་ཨིན་མས། ཏེ་ཁོང་ཆ་ཁྱབ་ཧཱ་ཡང་ཐང་ལས་ལཱ་ཁག་སྦེ་དགེ་ལེགས་ཕུག་ལུ་ཞབས་ཏོག་ཞུ་བར་འོང་ཡོདཔ་ད་ཁོང་གིས་སླབ་མི་ནང་ས་ཁ་མཐོ་ས་ལས་དམའ་སར་འོང་སྟེ་ལཱ་འབད་ནི་འདི་ལཱ་ཁག་ཡོད་རུང་བུང་གིས་ཅོག་ཅོགཔ་ཅིག་གྲོགས་རམ་འབད་ནི་གི་རེ་བ་ཡོད་ཟེར་ཨིན་མས། ད་རེས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཏེ་དགུང་ལོ་46བཞེས་པའི་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་ཏེ་ང་བཅས་ཀྱི་ཇོབ་ཀྱི་སྡེ་ཚན་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ང་བཅས་ཀྱིས་ག་གནམ་མེད་ས་མེད་འབད་མ་ཚུགས་ཏེ་འབད་རུང་ཏེ་ད་ཆུང་ཀུ་ཅིག་ཕན་མི་ཐོགས་ག་ཟེར་མནོ་བ་ང་བཅས་ཀྱིས་ནཱ་ཏེ་བཅའ་མར་གཏོགས་པར་འོང་ཡི་ཟེར་ཞུ་དོ་ལགས། ད་ད་རེས་བར་སྐབས་ཅིག་ང་བཅས་ཀྱིས་ལཱ་ཕར་ལོགས་སུ་སྟབས་བདེ་ཏོག་ཏོ་སྦེ་ཏེ་ཕར་ལོགས་སུ་ནོར་འདི་ཚུ་ཕར་ལོགས་སུ་སྟབས་བདེ་ཏོག་ཏོ་སྦེ་བཟོ་སྦེ་ཤོག་ཟེར། ཏེ་ང་གདོང་ཞག་ལུ་ཁོང་ལུ་སླབ་ཅི་ལགས། ད་ཁོ་ཆ་ཁྱབ་ནོར་བ་ཅིན་ག་སྐྱིབས་སུ་ནང་ཁ་ད་བསྐྱལ་སྦེ་ཤོག་ཉ་ཟེར། དེ་རུ་ཁོང་གིས་ཏེ་ཨིན་ང་བཅས་འོང་དགོ་ཟེར། ཁོང་གནམ་མེད་ས་མེད་སྤྲོ་བ་ལེན་ཡི་ལགས། ནཱ་འགྱོ་ནི་གོ་སྐབས་ཐོབ་ཙམ་ཅིག་དགའ་ཟེར། ཕར་ལུ་འོང་ནི་བཟུམ་ཅིག་གོ་སྐབས་ཐོབ་པར་ཁོ་དགའ་ཟེར། ཁོང་གནམ་མེད་ས་མེད་སྤྲོ་བ་ཐོབ་སྟེ་འོང་ཡི་ལགས། དེ་བཟུམ་སྦེ་སྤ་རོ་ལས་སྐྱེས་ལོ་42ལང་མི་ཨོ་རྒྱན་རྡོ་རྗེ་གིས་སླབ་མི་ནང་ཞབས་ཏོག་ཞུ་ནི་གི་དོན་ལུ་ཧེ་མ་ལས་ས་ལང་སྟེ་སྡོད་ཅི་ཟེར་ཨིན་མས། ཞབས་ཏོག་ཞུ་བ་ལུ་འགོ་ཐོག་དང་པ་ཨིན་ལགས། ཏེ་གཏོགས་ནི་གི་སེམས་ནི་ཧེ་མ་ལས་ར་སྡོད་ཡི། ཏེ་ད་ཧེ་མ་གསུམ་པ་ནང་ཚར་གཅིག་གོ་སྐབས་ལེན་ཡི། དེ་ཁར་ལུ་ཏེ་ད་དུས་ཚོད་ཡར་ལས་གོ་སྐབས་གནང་ད་ར་འབད་རུང་ང་བཅས་ར་ད་མི་ནང་མི་ཅིག་སྦེ་ལཱ་གི་ཁ་ཐུག་སྦེ་དེ་ནང་ཁོང་མ་གསུམ། ཏེ་བཞི་པ་ནང་ལུ་བཅའ་མར་ཚར་གཏོགས་ཡི་ཟེར་ཏེ་ནཱ་མི་གྲངས་ལང་སི་ཟེར་ཏེ་གིས་སྦེ་ང་བཅས་ཐོབ་མ་ཚུགས་ལགས། ཁས་བླངས་ཞབས་ཏོག་ཞུ་མི་ཚུ་གིས་སླབ་མི་ནང་ཞབས་ཏོག་ལས་རིམ་ལས་བརྟེན་མི་དབང་སྐུ་འཁོར་རྣམས་དང་མཇལ་ནི་གི་གོ་སྐབས་ཐོབ་ལས་སྐལ་བ་བཟང་ཡི་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་ཏེ་ཁ་ཙ་སྐུ་ངལ་གསོ་སྦེ་མཇལཝ་ད་ལུ་གནམ་མེད་ས་མེད་ཏེ་དགའ་བ་སྦོམ་སྦེ་ར་བྱུང་ཡི། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ལགས་ཏེ་གསུང་བཤད་འདི་ཚུ་མཇལ། དེ་ལས་གཟིགསཔ་ཙམ་ཅིག་གིས་ང་བཅས་ར་ལུ་རྐྱེན་བར་ཆད་སེལ་ནི་གི་གོ་སྐབས་སྦེ་འདུག། ཏེ་ཞབས་ཏོག་ལས་རིམ་ཐེངས་ལྔ་པའི་ནང་ཉེ་འདབས་ཀྱི་ས་གནས་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་ཁས་བླངས་པ་16,000ལྷགཔ་ཅིག་གིས་ཞབས་ཏོག་ཞུ་བའི་བསྒང་ར་འདུག། དེ་དང་གཅིག་ཁར་ད་ལས་ཕར་ཉིནམ་དག་པ་ཅིག་གི་ནང་ལཱ་འབད་སའི་ས་གོ་ཁག་སོ་སོ་ཚུ་ནང་ས་ཆ་ཨེ་ཀར་400མ་ལངམ་ཅིག་ཁྱབ་སྦེ་འབད་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་གི་ཨམ་དང་བསྟུན་སྡེ་ཚན་ཁག་ཚུ་གིས་དགེ་ལེགས་ཕུག་མཆོད་རྟེན་གྱི་ས་ཁོངས་དང་ཉེ་འདབས་ཀྱི་ས་གོ་ཚུ་སེལ་ནི་ཨིན་མས། དེ་ལས་གཞན་མི་སྡེ་ཚན་ཚུ་གིས་གླངམོ་ཆེ་འཁྱམ་སའི་ས་གོ་ཚུ་དང་ཆུའི་གཡུར་བ་ཉམས་བཅོས་འབད་ནི་ཚུ་ཞབས་ཏོག་ཚུ་ཞུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་དཔལ་འབྱོར་གནས་སྟངས་སྙན་ཞུ་དང་འཁྲིལ་བ་ཅིན་ལྷོ་ཨེ་ཤི་ཡ་གི་གཞན་མི་རྒྱལ་ཁབ་ལེ་ཤ་ཅིག་དང་ཕྱདཔ་ད་དུས་ཅི་འབྲུག་གི་དཔལ་འབྱོར་འདི་མགྱོགས་དྲགས་སྦེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་སྙན་ཞུ་དེ་ནང་ལྟ་བཤལ་དང་སོ་ནམ་དེ་ལས་གཞུང་གི་འགྲོ་སོང་ཚུ་ལས་བརྟེན་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་སྒྲིང་སྒྲིང་ཐལ་དོ་ཡོདཔ་སྦེ་བཀོད་དེ་འདུག། ཏེ་དུས་ཅི་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་7.གྱིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་ལྷོ་ཨེ་ཤི་ཡ་གི་སྤྱིར་སྙོམས་བརྒྱ་ཆ་6.ལྷགཔ་ཅིག་དང་ཕྱདཔ་ད་མཐོ་སུ་ཅིག་ཡོདཔ་ཨིན་མས། སྙན་ཞུ་དེ་ནང་འབྲུག་གི་དཔལ་འབྱོར་གོང་འཕེལ་འདི་གཙོ་བོ་ར་གཞུང་གི་འགྲོ་སོང་ཡར་སེང་འགྱོ་མི་དང་ལྟ་བཤལ་དང་སོ་ནམ་ལས་སྡེ་འདི་སྒྲིང་སྒྲིང་ཐལ་དོ་ཡོད་མི་ལུ་བརྟེན་ཏེ་ཨིན་མས་ཟེར་བཀོད་དེ་འདུག། དེ་ཡང་དཔལ་འབྱོར་གོང་འཕེལ་འདི་བརྒྱ་ཆ་6ཡན་ཆད་སྡོད་ནི་བཟུམ་ཅིག་ཡོདཔ་མ་ཚད་སང་ཕོད་ལས་བརྒྱ་ཆ་6ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་བང་ལ་དེཤ་དང་མཱལ་དིབསི་དེ་ལས་བལ་པོ་དང་སྲི་ལང་ཀ་དེ་བཟུམ་སྦེ་པ་ཀི་སི་ཐཱན་ཚུ་བརྩིས་ཏེ་གཞན་མི་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་གི་དཔལ་འབྱོར་གོང་འཕེལ་འདི་མཐོ་སུ་ཅིག་ཡོདཔ་ཨིན་མས། དེ་བཟུམ་སྦེ་འབྲུག་ལུ་ཅ་ནམ་གྱི་གོང་ཚད་འདི་ཡང་ཚད་གཞི་དང་ལྡནམ་སྦེ་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་དུས་ཅི་ལྷོ་ཨེ་ཤི་ཡ་གི་རྒྱལ་ཁབ་ལ་ལུ་ཅིག་ནང་གོང་ཚད་ཡར་སེང་འདི་བརྒྱ་ཆ་35གུ་ལུ་ཡང་ལྷོད་ནི་བཟུམ་ཅིག་ཨིན་རུང་འབྲུག་ལུ་འབད་བ་ཅིན་བརྒྱ་ཆ་4དེ་ཅིག་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་འབྲུག་རྒྱལ་ཁབ་འདི་འོང་འབབ་འབར་མི་རྒྱལ་ཁབ་ཅིག་འབདཝ་ལས་བུ་ལོན་དང་འབྲེལ་བའི་ཉེན་ཁ་ཚུ་རན་ཏོག་ཏོ་ཅིག་འོང་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་གིས་སྦེ་དཔལ་འབྱོར་གོང་འཕེལ་འདི་ཡུན་བརྟན་སྦེ་བཞག་ནི་གི་དོན་ལས་གཞུང་གི་འགྲོ་སོང་དང་བུ་ལོན་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཌི་ཀེ་དངུལ་ཁང་གིས་དུ་བཱའི་ལས་གསེར་ཀེ་ཇི་20སྤ་རོ་ལུ་འབག་འོང་ནུག། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མིའི་ནང་མ་རྩ་བཙུགས་མི་ཚུ་ལུ་ཌི་ཇི་ཊལ་ནང་གསེར་གྱི་ཚབ་སྦེ་གསེར་ངོ་མ་ཡང་བཞག་དོ་ཡོདཔ་སྦེ་བཤད་ཅི། ཌི་ཀེ་དངུལ་ཁང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨང་ཅན་དངུལ་ཚབ་འདི་དངོས་ཅན་རྒྱུ་ནོར་གྱི་ཚབ་ཨིན་ན་མེན་ན་གི་ཐད་ཁར་དོགས་པ་འདུག་ཟེར་ཨིན་མས། ཏེ་ཁོང་གིས་སླབ་མིའི་ནང་རྒྱལ་ཁབ་ནང་གསེར་ཀེ་ཇི་20འབག་མི་འདི་ཡང་གཏེར་ཉོ་བའི་སྐབས་གསེར་འདི་ཡང་ངོ་མ་སྦེ་ཉོ་དོ་ཟེར་ཡིད་ཆེས་བསྐྱེད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། ཌི་ཀེ་དངུལ་ཁང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་གསེར་འབག་འོང་མི་དེ་ཡང་དངུལ་ཁང་གི་ཁ་ཐུག་ལས་བཀྲམ་སྤེལ་འབད་མི་འཕྲུལ་རིག་གི་རྒྱུ་དངོས་གཏེར་གོལཌ་འཆང་མི་ཚུ་ལུ་གསེར་ངོ་མ་ཡོདཔ་བཟུམ་སྦེ་སྟོན་ནི་གི་དོན་ལུ་ཨིན་མས། དེ་ཡང་གཏེར་རེ་གི་གསེར་ལེགས་ཤོམ་གརམ་125ཡོདཔ་སྦེ་ཨིན་མས། ཏེ་དངུལ་ཁང་གི་འགོ་དཔོན་ཚུ་གིས་སླབ་མིའི་ནང་གསེར་ངོ་མ་སྦེ་འབག་འོང་མི་དེ་འཕྲུལ་རིག་གི་གསེར་དང་དབྱེ་བ་མེདཔ་སྦེ་བཟོ་མས་ཟེར་བཤད་ཅི། དེ་དང་གཅིག་ཁར་དངུལ་ཁང་གིས་བཀོད་མིའི་ནང་འབྲུག་ལུ་འཕྲུལ་རིག་གི་ཐོག་ལས་གཏེར་ནང་མ་རྩ་བཙུགས་མི་ཚུ་གིས་གསེར་གརམ་20དང་ཡང་ཅིན་ཀེ་ཇི་1འབད་མི་དེ་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལས་བརྗེ་སོར་འབད་ཚུགས་ཟེར་ཨིན་མས། ཏེ་ཌི་ཀེ་དངུལ་ཁང་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ད་རེས་ཕྱིའི་མ་རྩ་བཙུགས་མི་100ལྷགཔ་ཅིག་དང་གཅིག་ཁར་འབྲུག་མི་100000དེ་ཅིག་གིས་འཕྲུལ་རིག་གི་གཏེར་དེ་ཉོ་ནུག་ཟེར་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གསེར་ཉོ་མི་གི་གྱངས་ཁ་ཡར་སེང་འགྱོ་མི་དེ་དངུལ་འབྲེལ་གྱི་ཞབས་ཏོག་དེ་ལུ་སྤྲོ་བ་བསྐྱེད་མི་ཡར་སེང་འགྱོ་དོ་ཡོདཔ་སྦེ་གསལ་སྟོན་འབདཝ་མས་ཟེར་ཨིན་མས། ད་རུང་དངུལ་ཁང་གིས་འབད་བ་ཅིན་གསེར་གྱི་གསོག་འཇོག་འདི་ཚུ་ཡང་གཏེར་ཉོ་མི་ཚུ་དང་འདྲན་འདྲ་སྦེ་གསོག་འཇོག་འབད་ནིའི་དོན་ལས་རང་དབང་ལས་སྡེ་ཚུ་གིས་ཟླཝ་གསུམ་གྱི་ནང་འཁོད་ཞིབ་དཔྱད་ཚུ་འབད་དོ་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ས་མཚམས་དམ་འཛིན་གྱི་ལམ་ལུགས་འདི་ཡར་དྲག་བཏང་མི་དང་འབྲེལ་ཕྱི་མི་ནང་ཆེན་ལས་ཁུངས་ཀྱིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕྱི་མི་ནང་ཆེན་གྱི་ཉོག་མེད་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་འགྲོ་སོང་དངུལ་ཀྲམ་ས་ཡ་60་དེ་ཅིག་གནས་པའི་ལམ་ལུགས་འདི་ནང་འགྲོ་འགྲུལ་པའི་གནས་སྡུད་དང་ཞབས་ཏོག་ཚུ་མགྱོགས་སུ་སྦེ་བརྗེ་སོར་འབད་ཐབས་ལུ་གློག་ཤུགས་འཛུལ་སྒོ་12་ཡོདཔ་ཨིན་མས། ད་ལས་ཕར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕྱི་མི་ནང་ཆེན་གྱི་བྱ་རིམ་དང་ལམ་ལུགས་འདི་ཚུ་མགྱོགས་སུ་ཅིག་དང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། ཏེ་ལམ་ལུགས་འདི་གིས་འགྲོ་འགྲུལ་པའི་ཁ་གསལ་དང་ལམ་ཡིག་བདེན་དཔྱད་འབད་ནིའི་དོན་ལས་བ་ཡོ་མེ་ཊིཀསི་དང་ཆོག་ཐམ་བདེན་དཔྱད་ཀྱི་འཕྲུལ་རིག་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། དེའི་སྒང་ལམ་ཡིག་དང་མིའི་ངོས་འཛིན་ཚུ་ཡིབ་ཐེངས་གཅིག་ལུ་ར་འབད་ཚུགས་དོ་ཡོདཔ་ལས་འགྲོ་འགྲུལ་པ་ཚུ་ལུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། འཕྲུལ་ཆས་འདི་ཚུ་ཡང་ཐོན་རྫས་ས་གོ་གཉིས་ནང་དྲུག་དྲུག་སྦེ་གཞི་བཙུགས་འབད་དེ་ཡོདཔ་ད་ལས་ཁུངས་འདི་དང་འཁྲིལ་བ་ཅིན་འགྲོ་འགྲུལ་པ་ཚུ་ཞབས་ཏོག་སྤྱོད་ནིའི་དོན་ལས་གྱལ་ནང་སྒུག་མ་དགོ་པའི་ཁེ་ཕན་དང་ཕྱི་མི་ནང་ཆེན་གྱི་གནས་སྡུད་འདི་ཚུ་བློ་བདེ་ཏོག་ཏོ་དང་ཏན་ཏན་སྦེ་བཞག་ཚུགས་པའི་ཁེ་ཕན་ཡོདཔ་ཨིན་མས། དེ་མ་ཚད་བ་ཡོ་མེ་ཊིག་བདེན་དཔྱད་ཀྱི་ལམ་ལུགས་འདི་གིས་འགྲོ་འགྲུལ་ཡིག་ཆ་རྫུན་མ་ཚུ་བཀག་ཆ་འབད་དེ་དེ་དང་འབྲེལ་བའི་བྱ་ངན་འདི་ཚུ་བཀག་ཚུགས་ཟེར་བཤད་ཅི། ད་ང་བཅས་ར་ད་རེས་ནཱ་ཏེ་ཨ་ནི་བཟུམ་སྦེ་ཨི་གེཊ་བཙུགས་མི་གི་ཏེ་ཁེ་ཕན་འདི་ཏེ་ག་ཅི་ཡོདཔ་ཨིན་ན་ཟེར་བ་ཅིན་དང་པ་ར་དུས་ཚོད་ཀྱི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་དུས་ཚོད་ཀྱི་ཁེ་ཕན་ཟེརཝ་ད་ལུ་ཏེ་ཧེ་མ་འབད་བ་ཅིན་ད་ང་བཅས་ར་མི་ཅིག་ཐོན་ནི་ཨིན་རུང་འཛུལ་ནི་ཨིན་རུང་འབདཝ་ད་ལུ་དེ་ནང་ལུ་སྐར་མ་3་དང་4་ཏེ་ཁྲེ་ཁྲེ་5་ཡང་འགོརཝ་མས་ཟེར་ཞུ་ནི་ལགས། ད་རེས་ཨི་གེཊ་བཙུགས་མི་འདི་གི་ཁེ་ཕན་འདི་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་དུས་ཡུན་འབད་བ་ཅིན་ཏེ་སྐར་མ་1་ནང་ལུ་ལགས། ཏེ་1་མི་ནིཊ་ནང་ལུ་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཐོན་ནི་དང་འཛུལ་ནི་ནང་ལུ་དེ་སྦེ་འབད་ཚུགས་པས་ཟེར་ཞུ་ནི་ལགས། ཏེ་འབྲུག་མི་འགྲོ་འགྲུལ་པ་ཚུ་གི་དོན་ལུ་ལོ་ཚད་ལང་མི་དང་ཆོག་ཐམ་འཆང་མི་ཅིག་དགོཔ་མ་ཚད་ཞིང་པའི་ཐོ་བཀོད་དང་མི་རྩིས་ལས་ཁུངས་འོག་ལུ་བ་ཡོ་མེ་ཊིགསི་གི་ཐོ་བཀོད་ཚུ་ཡང་འབད་དེ་འོང་དགོ་ནི་ཨིན་མས། དེ་བཟུམ་སྦེ་ར་ཕྱིའི་མི་འབད་བ་ཅིན་ཁོང་ར་ནང་ན་འཛུལ་བའི་སྐབས་རང་སོའི་བ་ཡོ་མེ་ཊིགསི་ཚུ་རིམ་ལུགས་འདི་གིས་ཐོ་བཀོད་འབད་ནི་ཨིནམ་ལས་ལོག་སྟེ་ཕྱིར་འཐོན་འགྱོ་བའི་སྐབས་ཁ་གསལ་ཚུ་ལོག་སྟེ་ར་སྤྲོད་མ་དགོ་པར་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ནི་ཨིན་མས། ད་ང་བཅས་ད་ལྟོ་ཚུན་ཚོད་ཏེ་ད་ས་གོ་གསུམ་དེ་ཅིག་ནང་ལུ་ཨི་གེཊ་འདི་བཙུགས་ཏེ་སྦེ་ཡོད་ཟེར་ཞུ་ནི། ད་རུང་ནཱ་ལས་ཕར་ལུ་ལགས་ད་ང་བཅས་ར་གི་འོས་འབབ་དང་འཁྲིལ་ཞིནམ་ལས་ཁག་ཆེ་བའི་གི་རྒྱལ་སྲུང་གི་ས་གོ་ཚུ་ནང་ལུ་ཕར་ལུ་ཏེ་ང་བཅས་ཀྱིས་ད་ལྟོ་ས་གོ་གསུམ་ནང་ལུ་བཙུགས་དོ་བཟུམ་སྦེ་ར་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་ར་བཙུགས་ནི་གི་ཏེ་འཆར་གཞི་དང་སྲིད་བྱུས་འདི་ཚུ་ཡང་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་མ་ཚད་ཨི་གེཊ་ཟེར་རྒྱལ་སྲུང་འདི་ཡང་ཕུན་ཚོགས་གླིང་ལུ་ལག་ཚུགས་འབད་ནི་འགོ་བཙུགས་ཏེ་ཡོདཔ་ད་དེ་བཟུམ་མའི་ལམ་ལུགས་ཅིག་དགེ་ལེགས་ཕུག་ལུ་ཡང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་དེ་བཟུམ་མའི་ལམ་ལུགས་ལས་བརྟེན་དེ་དང་མཐུན་པའི་གོང་འཕེལ་ལས་བརྟེན་འབྲུག་པའི་ས་མཚམས་འདི་ཉེན་སྲུང་དང་ལྡནམ་སྦེ་བཟོ་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་འབུ་གཉན་མེད་པའི་ནད་གཞི་ཡར་སེང་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་ཐིམ་ཕུག་ལུ་སྦེ་རྒྱལ་ཡོངས་འབུ་གཉན་མེད་པའི་བརྟག་དཔྱད་ཀྱི་ལས་རིམ་འདི་སྒོ་འབྱེད་འབད་ནུག། དེ་བཟུམ་སྦེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་འབྲུག་གཞུང་འཕྲུལ་རིག་ལས་སྡེ་གིས་མི་ཚུ་གི་གསོ་བའི་གནས་སྟངས་བལྟ་ནི་གི་དོན་ལས་འགྲུལ་འཕྲིན་རིམ་ལུགས་ཅིག་ཡང་འགོ་བཙུགས་ཡོདཔ་ཨིན་མས། ཏེ་རྒྱལ་ཡོངས་འབུ་གཉན་མེད་པའི་བརྟག་དཔྱད་ཀྱི་ལས་རིམ་འདི་གཞན་མི་རྫོང་ཁག་བཞི་ནང་ཡང་འགོ་འདྲེན་འཐབ་དོ་ཡོདཔ་ད་བརྟག་དཔྱད་འདི་སྤྱི་ཟླ་གསུམ་པའི་བདུན་ཕྲག་གཉིས་པ་ཚུན་འཕྲོ་མཐུད་དེ་འབད་ནི་ཨིན་མས། བརྟག་དཔྱད་ཀྱི་སྐབས་གསོ་བའི་ལཱ་འབད་མི་ཚུ་གི་གཟུགས་ཀྱི་ལྗིད་ཚད་ཁྲག་ནང་གུ་རམ་གྱི་ཚད་གཞི་དེ་ལས་ཚི་ལུ་དང་ཁྲག་ཤུགས་ཚུ་གི་བརྟག་དཔྱད་འབད་དོ་ཡོདཔ་ཨིན་མས། ཏེ་འབུ་གཉན་མེད་པའི་ནད་གཞི་ཚུ་ཡང་ཟས་བཅུད་མེད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཏམ་ཁུ་དང་ཆང་མང་སུ་སྦེ་འཐུང་སྟེ་མི་ཚེའི་གནས་སྟངས་དང་འབྲེལ་བའི་ནད་གཞི་ཅིག་ཨིན་མས། དེ་དང་གཅིག་ཁར་ད་རེས་གསོ་བའི་འགོ་དཔོན་ཚུ་གིས་བརྟག་དཔྱད་ཚུ་འབད་བའི་སྐབས་འགྲུལ་འཕྲིན་གྱི་རིམ་ལུགས་གསརཔ་འདི་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་གསོ་བའི་ལྷན་ཁག་གིས་འབུ་གཉན་མེད་པའི་ནད་གཞི་བརྟག་དཔྱད་ཀྱི་ཐོ་ཚུ་ཤོག་གུ་གུ་བཀོད་བཞག་དོ་ཡོད་རུང་ད་རེས་བྷུ་ཊཱན་ཀེར་ཨེཔ་གི་རིམ་ལུགས་གསརཔ་ལག་ལེན་འཐབ་མི་དེ་གིས་མི་ཚུ་གིས་ཁོང་རའི་གསོ་བའི་བརྡ་དོན་ཚུ་བལྟ་ཚུགས་ནི་ཨིན་མས། བྷུ་ཊཱན་ཀེར་ཨེཔ་གི་རིམ་ལུགས་འདི་སྤྱི་ལོ་2023་ལུ་འགོ་བཙུགས་ཡོདཔ་ད་དེ་ཡང་འབྲུག་གི་གསོ་བའི་ཞབས་ཏོག་ལས་སྡེ་འདི་འཕྲུལ་རིག་གི་ཐོག་ལས་ཡར་དྲག་གཏང་ནི་གི་དོན་ལས་ཨིན་མས། རིམ་ལུགས་དེ་ནང་ལས་མི་ཚུ་གིས་ཁོང་རའི་གསོ་བ་དང་སྨན་བཅོས་དེ་ལས་རིགས་རྒྱུད་དང་ཁྱིམ་གྱི་བརྡ་དོན་ཚུ་དང་འབྲེལ་བའི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་སྨན་ཁང་ནང་ལུ་བརྟག་ཞིབ་འབད་བར་འགྱོ་ཡི་ག་མ་འགྱོ་ག་འདི་ཨེཔ་གི་ཧོང་ཏོ་ལས་རིམ་ལུགས་ཀྱིས་སྦེ་ང་བཅས་ཕར་ད་སྨན་ཁང་གི་ང་བཅས་ཀྱི་ཨི་པིསི་དང་གཅིག་ཁར་ཡང་མཐུན་འབྲེལ་འབད་ཞིནམ་ལས་འདི་ནང་ལུ་ང་བཅས་མི་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་མཐོ་དྲགས་ཡོད་པ་ཅིན་ཏེ་སྨན་ཁང་ནང་འགྱོ་ཡི་ག་མ་འགྱོ་ག་འདི་ང་བཅས་ཀྱིས་ཕར་ལས་དབྱེ་ཞིབ་འབད་ཚུགས་ཞུ་ནི་ལགས། When it comes to the Bhutan Care app, this is the entry point for receiving the necessary རིམ་ལུགས་འདི་གི་ཐད་ཁར་འབྲུག་མི་ཚུ་གིས་གསོ་བའི་གནས་སྟངས་དང་འབྲེལ་བའི་ཁག་ཆེ་བའི་གི་བརྡ་དོན་ཚུ་ཐོབ་ནིའི་དོན་ལུ་ཨིན། གསོ་བའི་བརྡ་དོན་འདི་ཚུ་ལས་བརྟེན་གཞུང་གིས་གནད་དོན་ཚུ་ལག་ལེན་འཐབ་སྟེ་དཔེ་འབད་བ་ཅིན་སྨན་རིགས་གསརཔ་བཟོ་ནི་དང་ལམ་ལུགས་གསརཔ་བཟོ་ནི་གི་དོན་ལུ་ལག་ལེན་འཐབ་ཚུགས། དེ་བཟུམ་སྦེ་གཞུང་གི་ཁ་ཐུག་ལས་མི་ཚུ་ལུ་ཁོང་ར་ཁག་ཆེ་བའི་གསོ་བའི་འཛིན་སྐྱོང་གི་བརྡ་དོན་ཚུ་བྱིན་ཚུགས། Bhutan government also provides necessary information to the citizens. ད་རེས་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཡར་སེང་འགྱོ་མི་དང་བསྟུན་གསོ་བའི་འགོ་དཔོན་ཚུ་གིས་ནད་གཞི་འདི་ཧ་སུ་ཅིག་སྦེ་བརྟག་དཔྱད་འབད་དེ་སྨན་བཅོས་འབད་ནི་གི་དོན་ལུ་གསོ་བའི་བརྟག་དཔྱད་ཀྱི་ལས་རིམ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཞུ་དོ་ཅིག་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞལམ་སྒང་རྫོང་ཁག་ནང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113305དང་343434དེ་ལས་ཐད་ཀར་ཨང་6013དང་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཏཱ་ལི་གཡུས་ཚན་ནང་ལུ་རང་ཟླ་དང་པའི་ཚེས་17ལས་21ཚུན་དགེ་སློང་ཞལ་གྲངས་100ལྷགཔ་ཅིག་གིས་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དེ་གི་དོན་ལུ་ཚོང་པ་ཞི་གཡོགཔ་དེ་ལས་བཀའ་འགྱུར་འཐུས་མི་ཚུ་ཆད་ལུས་མེད་པར་ཚེས་16གི་ཕྱི་རུ་ཏཱ་ལི་ལྷ་ཁང་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་772048888ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་པས་ནི་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ། རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1789དང་1789དང་166960དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tanden Phuntsho. In the headlines, Bhutan confirms its nationals in the Gulf are safe following missile strikes after the attack on Iran. New caregiving certificate and bachelor's in medical laboratory science launched to boost home care and disease diagnosis capacity. And Bhutan beats host Thailand by 7 runs to claim third place in Open Men's T20 series. According to BBC, following a joint US-Israeli military operation against Iran, Iranian forces launched missiles at US military bases in Bahrain, Qatar, the UAE and Kuwait. Bhutanese nationals living and working across the Middle East are reported safe. Shortly after 9:30 Tehran time, Iranian media reported explosions in the capital. Explosions were also reportedly heard in multiple cities across the country. Iran's airspace has been closed since the attacks. Currently, there are nearly 8,000 Bhutanese citizens residing in Kuwait, Qatar, the UAE, and Oman, with the majority working in the service sector. Bhutan's ambassador to Kuwait has confirmed that all Bhutanese citizens are safe. Alert messages have been sent to community group chats advising everyone to refrain from visiting affected areas and to stay indoors. Foreign Minister DN Dhungel said that he has been in direct contact with a few Bhutanese nationals in Qatar. He noted that local authorities have instructed residents to stay indoors and limit movement as a safety precaution. The minister made a specific appeal to families in Bhutan, urging parents not to panic as the government continues to monitor the situation closely. The minister said he is constantly keeping in touch with the ambassador and has asked him to submit a report of the situation. This is Kinley Bidha for BBS News. His Royal Highness Prince Jigyel Ugyen Wangchuck inaugurated a mini pitch at Loseling Middle Secondary School in Thimphu today. It marks a major milestone in strengthening grassroots football development in the country. The mini pitch is the first of its kind in the Southeast Asian region under the FIFA Arena initiative. The newly inaugurated facility is designed for five-a-side futsal. The pitch is enclosed by a rebound board system, low solid walls surrounding the field, which keeps the ball in play by bouncing it back into action instead of allowing it to go out. This design promotes faster play, improves ball control, and maximizes limited space. The Bhutan Football Federation and FIFA invested 750,000 ngultrum and $50,000 respectively. Tendu Central School in Samtse also got a similar pitch today. The FIFA Arena is the FIFA president's project to build 1,000 mini pitches around the world. And Bhutan is the recipient of two today, one which we are inaugurating here in Thimphu. I think it will help bring the football community to Bhutan, to give them more opportunities to play football in this beautiful country where football is a very popular sport. Right now they're playing on grounds which are muddy, which have stones, which are uneven, and they might even get hurt. But we're hopeful that once these pitches are constructed all over Bhutan in the different schools, that will encourage boys and girls to come out and play more. And through those playing, their talent and skills will improve, and then that will lead to our national team, you know, the pool of selection becoming better. The Loseling Middle Secondary School formally took over the pitch today. We are educating for wholesome education. Physical development is very important. With coming of this futsal FIFA arena, so we can train our athletes vigorously, and then we don't have to depend on others. And moreover, our teachers and the teachers and students from other school can also participate, because, like, this is a property we can share. The Bhutan Football Federation plans to construct 100 such mini pitches across the country in the next 5 years, taking the game of futsal to greater heights. For Karma Wangdi, this is Sonam Wangdi for BBS News. From caring for the elderly at home to strengthening disease diagnosis, the Medical University is stepping up to fill critical gaps in the health system. Khesar Gyalpo University of Medical Sciences launched two new courses, a certificate in caregiving program and bachelor's in medical laboratory science. The courses were launched as part of the university's 11th Foundation Day today. The first cohort will see 15 Desuups in caregiving program. There are plans to expand it to other interested individuals. The certificate in caregiving program is a 6-month course. This course we have, like, other basic requirement needed by people, those who are in need, like elderly and those who are bedridden, they can able the care like physiotherapy and our sonic massages from traditional medicine point of view. And we have covered all these common illnesses or common medical condition which require care at home. In other countries, they have a special group of people who look after these old people who are sick and who need really help at home. And some they work in the institute also. We don't have the institute, but we have a similar, what the outside country have. We have one of His Majesty's People's Project. Under that, we have the Gyesho Tsamkang, where we see around 60 elderly people are living there, And as a team, we look after them, but then we don't have people who are formally trained to give care to them. He added it will also benefit upcoming Genshog Tshamkha in Mongar. Similarly, the Bachelor's in Medical Laboratory Science will also enhance the skills of people working in labs. In the university and in the country, we do not have any bachelors, especially in the medical science. So during the COVID-19 pandemic, a need was felt because the laboratory people were very important when it came to diagnosis. So that was how we thought of developing the BSc curriculum for the laboratory people. So in the future, we'll have specialized, more kind of skilled people when it comes to diagnosing diseases or the surveillance key part. To start with, this course will be available to health workers who will have to study for 2 years. It will be a 4-year course for class 12 graduates. This is Devika Pradhan for BBS News. To discuss more on this, I'm joined by Doctor Kinzang Chezom, Registrar of the University. Thank you so much for joining us, Doctor. Doctor, is the application open? For the courses? Yes, ma'am. For the caregiving courses, we have already selected 15 Desuups for the course. And for the BSc, we are yet to open the course. So they will be open for the July session. So certificate course, I saw only 15 Desuups. Why 15 and why Desuups only? Yes. So this course is being funded by Desuups through His Majesty's Secretariat. So we want to start with Desuups in small numbers and then escalate, maybe five each year increment, and then from next year onwards we'll be opening to the general public also la. And then you have the Bachelor's in Medical Laboratory Science la. Right now you're opening that, making it available only for the in-service health staff la. Why is that la? Like I mentioned, we want to start small. And for the in-service, because they're already trained with diploma and certificate courses, so they already have a basic knowledge in the laboratory science. It would be easier for us to start, and then soon we'll be also opening it for the pre-service science students. Understood. How was this course is developed? Tell us more about the course and how it was developed. Yes. So mainly during the COVID-19 pandemic, when we felt the need of and the importance of the laboratory people, yes, especially when it came to disease surveillance and, you know, diagnosis. And then we didn't have many people in the country, and everywhere in the world there was shortage of health workers, and the lab was very important component for that, yes, where we had to send our students to RCDC for the purpose. And then we felt like this is the time that we should do something for the country. So that's how we came up with the plan, and then we started developing the curriculum, of course, with support from Bhutan Foundation and the Fleming Fund. So this was the main objective, yeah. And you have to pay for the courses la. How much does it cost? Yes, yes. So the courses, the fees are already being approved by the governing council. So it's around 93,000 for a 6 months course, yes, and for the bachelor's, 46,500 per semester. Yes. So after the Desuups la, who are you looking at la, your possible candidates there la? So, like I mentioned, we are going to open to the general public from next year. So, in the sense, they'll have to have at least 12 So any class 12 graduate? Yes, any class 12 graduates. Need not be science itself. Ma'am la, what impact do you see la, after the university came into being la? Has it made to the health ministry or the health sector la? Yeah, so I think the biggest impact that university has made ever since its existence is in terms of developing the health workforce, especially in terms of doctors ki, where we have, like, produced 91 specialists over the last 10 years, which wouldn't have been possible without the university offering these courses, because it's very difficult to get slots outside the country, plus the financial burden to the country is quite a lot. So I think in terms of health workforce, the main one is the specialist pool. Yes. And of course, in other categories of the health workers also, we have put in a lot of, you know, contributions towards that. What about the accreditation? Will this certificate be accepted outside the country la? Regarding that, everywhere in the world, like, we have to have they have to sit for licensing exams because the system in the country and outside is different. So they have to have a bridging course or a licensing exam. That's, like, that's uniform anywhere in the world. Yes, yes. Ma'am, do you have the capacity to deliver short-term clinical training for the health ministry la? Yes, we do. Need of the health ministry la? Yes, we. Because right now we see that many people are just going outside la for any courses. Maybe we do have courses here, but I think most of them leave Bhutan for other courses la. Yes, so we do have courses that we offer to the health workers, be it pre-service or in-service. And some of the courses we are not able to start here because of the shortage and shortage of the expertise here. So for that, Ministry of Health also, they send outside. But whatever courses we offer here, they are being sent to our university only. They don't send outside. Yes, sir. And one more question, ma'am, final question. You have one president now. In the past, you had two presidents, one for the university and one for the JDWNRH la. Now, how has one president la, overseeing these both institutions, you know, helped achieve your mandates la? At the moment, I can't say, like, for sure how much has been done, but because it's been just 6 months that he has been appointed as the president for both the organizations. Yes. But having one president is always an advantage because we depend on the hospitals for the expertise. We don't have many staff in the university, so we depend on that, and having one would always be an advantage to us, and I'm hoping that soon we'll have, you know, two organizations coming together for one vision and mandate of the country. Ma'am la, with the certificate course in age, I mean, caregiving la, do you say or do you think that we are now having more old people in the country la? But the projection says we are going to have, yes, like, 7% of the population by next year la. Yes, rightly spoken, because now, like, the life expectancy has also been increased to 73 years, and then with age, many things, many diseases also come in. Yes. And then we ourselves are quite busy to take care of our parents. So one day or the other, we'll need somebody to take care of them, and it's time that we move towards that. We start preparing towards that. So even in India, you can see, like, now people have started to take in people to look after their parents. So soon it is going to be the same in our country, I feel. After 6 months la, ma'am, sorry, I'm continuing with the discussion. Where are these Desuups going to work la? Are they going to visit homes, take care of the elderly? Yes. So some of them would be working in the Gensho Tsamkhang, yes, His Majesty's project, and some would be even employed in the giving home-based care. So there would be many things for them to do. So do we have to pay for them if I call them to my house to look after aging parents? Most probably. How much would they charge la? Oh, sorry, I don't know about that. Less. Thank you so much, ma'am. Yes. Moving on with the other stories, while your monthly income may remain steady, what that money can actually buy is diminishing. According to National Statistics Bureau, the national inflation rate has reached 5.76%, meaning that on average, goods and services are 5.76% more expensive than they were in January last year. This increase is driven by higher prices for both food and non-food items tracked under the Consumer Price Index. The National Statistics Bureau reports that inflation stood at 3.12% in January last year and remained between 3 and 4% through December. However, last month it rose sharply to 5.76%. Both food and non-food prices drove the increase. A sharp rise in alcohol and betel nut prices pushed food inflation higher, even though most regular food items increased by around 2%. Non-food inflation also rose to 3.51% despite a drop in transport costs. Higher prices for housing and utilities, restaurants and hotels, and health services largely fueled the increase. Inflation varies across the country, with the central region recorded the highest rate, followed by the capital. Over the past year, the ngultrum lost 3.26% of its purchasing power. 100 ngultrum today buys only about half of what it could buy in 2012. Although the cost of living has risen, economists say inflation remains manageable and has not reached a level that would disrupt the economy or require intervention from the government or the central bank. Bhutan's highest recorded inflation rate was 13.53% in June 2012. This is Kinley Bidha for BBS News. And in sports, Sonam Dema is the lone Bhutanese archer to advance to the finals of the Bhutan Grand Prix in Thimphu. She secured her place after defeating India's Ekta Rani in the semi-final of the compound women's individual category today. She will face India's Krati Swami in the final tomorrow. Sonam has represented Bhutan in several international competitions in the past. The third edition of the two-day Bhutan Grand Prix has attracted more than 40 archers from Bhutan and India. A total of seven finals across different categories will be played tomorrow. ཏེ་ད་རིས་ཀྱི་ཐད་ཀ་འདི་ཨ་རྟག་ར་པརེཀ་ཊིསི། Today's match went well, just as I had practiced. It was a very good experience for me, and I am happy to have advanced to the finals. Everything went as I had hoped, and I am grateful for the support of my coach. Tomorrow, I aim to perform even better in the final. ཨ་ནི་སེམས་སྦོམ་ཡོད་ལགས། ཏེ་ནངས་པ་ག་དེ་དྲག་དྲག་རྩ་འགེངས་ནི། And Bhutan's senior men's cricket team secured third position after defeating host Thailand by 7 runs in the Open Men's T20 series today. After winning the toss, Bhutan chose to bat first and scored 86 runs for the loss of 8 wickets in 13 overs. In response, Thailand managed 79 runs for 9 wickets in 13 overs. Thailand currently ranked 57th in the ICC Men's T20 team rankings, so while Bhutan is ranked 77th. In the finals, Bahrain defeated Japan to win the Thailand Open Men's T20 Series 2026 by 5 runs. A recap of main stories. Bhutan confirms its nationals in the Gulf are safe following missile strikes after the attack on Iran. New caregiving certificate and bachelor's in medical laboratory science launched to boost home care and disease diagnosis capacity. And Bhutan beats host Thailand by 7 runs to claim third place in Open Men's T20 Series. And in the weather, mostly cloudy weather is expected across the country, with isolated light rain or snow likely over high altitude areas and mountain passes during the next 3 days. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 2 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan Telecom Limited announces vacancies for the post of two sales representatives. Interested and eligible applicants are encouraged to apply online through our e-recruitment system at https://erecruit.bt.bt on March 13th, 2026, before 4 p.m. For detailed eligibility criteria and other information, please visit www.bt.bt or contact the Human Resource and Administration Section, Corporate Support Services Division at 02 343 434 or extension number 4033 during office hours. The Department of Surface Transport Regional Office in Sarpang informs all commuters that the construction of Ose Bypass Road on Trongsa Gelephu Primary National Highway will commence from 3rd of March 2026. In this regard, all commuters are requested to follow the following road closure and opening time. The Bhutan Development Bank Limited announces the public auction of immovable properties on 30th of March 2026 at 11 a.m. Interested bidders are requested to inspect properties if desired prior to auction. All properties will be sold on as is where is basis. For a detailed list of properties and terms and conditions of the auction to the bidders, please visit website www.bdb.bt or call 7716 5197 or 7730 3429 or visit auction unit head office during working hours. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules, ADR 2022, the Anti-Corruption Commission hereby notifies all covered persons to file your annual asset declaration for the income year 2025 within the period from 1st March to 30th April 2026. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD completely and accurately within the stipulated deadline. Failure would invite penalties as per Section 38, 4 and 5 of the ACAB 2011 and Sections 53 and 55 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. AD must be filed online through the ADS portal, https://ads.acc.org.bt. To reset the login passwords, user can click the Forgot Password button as long as the registered mobile number or email is active, or users may also log in with Bhutan NDI. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02 337423 or 17112453. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Department of Immigration rolls out the stampless visa regime with immediate effect as part of ongoing efforts to enhance service delivery through digital transformation. Under this initiative, all visa services shall be processed through a fully digital and automated system. Applicants are no longer required to visit in person or produce their original passports at immigration offices for the following services: visa extension, re-entry endorsement, transfer of visa from one passport to another. All applications must be submitted online through www.immi.gov.bt. Decisions, approvals, and related communications shall be conveyed electronically through the system. Digital approvals issued through the system shall constitute official authorization, and no physical visa stamp or manual endorsement shall be required to be affixed on passports. Applicants are advised to ensure timely submission of applications and accuracy of information provided in the online system to facilitate prompt processing and compliance. This measure reaffirms the department's commitment to efficient, transparent, and citizen-centric service delivery in line with the government's digital governance initiatives. For clarification, please contact the Visa Division at 02321078 or email at visa@moha.gov.bt or visadesk@moha.gov.bt. The R&R Jobs Project under the Ministry of Agriculture and Livestock invites the bids from eligible bidders for the construction of internal access road, gates, signage, and improvement of internal road at National Dairy Development Center, Yoselpang, Thimphu, Bhutan. A complete set of bidding documents can be downloaded from www.moel.gov.bt. Tender documents must be submitted within 16th March 2026 before 1 p.m., and it will be opened on the same day at 2:30 p.m. For further information, please call 17795736 during office hours. The Department of Geology and Mines, Ministry of Energy and Natural Resources will be auctioning the rights to operate the following surface collection and dredging sites through a sealed bid auction. All interested bidders shall submit the sealed bid envelope in person to the Chief Engineer, Mineral Policy and Cadastre Division, DGM MoENR, Thimphu on 12th March 2026 from 9 a.m. till 1 p.m. at DGM's main conference hall, MoENR, Thimphu. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarification, please contact the focal officers at 17721165 or 17874221 during office hours. Kuzuzang po la, welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace consecration of Ugyen Norlha Chorte and groundbreaking ceremony of Gelephu Chorte. Bhutan's GDP growth to surpass regional average, according to a new UN report. Health Ministry launches NCD screening in five districts with digital boost. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the consecration of Ugyen Norlha Chorte and the groundbreaking ceremony of Gelephu Chorte, significant milestones for the Gelephu Mindfulness City, and joined more than 16,000 volunteers participating in the fifth round of Zhabdo volunteer service for GMC. The Ugyen Norlha Chorte, dedicated to Ugyen Guru Rinpoche's manifestation of prosperity, was inaugurated as the first sacred landmark completed within GMC. The Chorten was built in commemoration of the birth of Her Royal Highness Gyaltsuen Sonam Yangden Wangchuck and embodies the aspirations of GMC. Their Majesties and the royal family also graced the groundbreaking ceremony of Gelephu Chorten at Dawathang in Chusgaon. Addressing the volunteers, His Majesty expressed gratitude to His Majesty the Fourth Druk Gyalpo, who wished to personally take part in the fifth Shopta program for GMC. His Majesty also thanked the volunteers for their wholehearted enthusiasm and support, reflecting the dedication of Bhutanese across society to building a brighter future for the nation. His Majesty announced that 108 stupas will be built along an 11-kilometer stretch of land by the Mao River, and that, as a challenge to ourselves, they will be constructed within one day. His Majesty said this vision is intended to demonstrate that with unity and determination, Bhutanese can achieve great things. I'm not the superstar. I'm not a star. You are, sir, my people. I'm like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བ་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བར་བར་ཅིག་རེ་ཏེ་ཕུཊ་བོལ་ཊིམ་ནང་གི་པི་ལེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་རྐྱབ་སི་ག་ནི་ཡང་མ་མཐོང་། ཨ་འུར་ཐལ་སོང་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་ འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པ་ལགས། His Majesty also thanked steadfast supporters of GMC, beginning with the Government of India and Prime Minister Modi. On the auspicious occasion, His Majesty awarded the Druk Thuksey Medal to Dr. Nattawat Ariyararomp and Thipapon Ariyararomp from MQDC Thailand, who have been associated with GMC since its inception and have contributed incalculable support to the project, motivated by their faith in its vision from the very beginning. Following the ceremony, Their Majesties and the royal family, together with the Prime Minister, government officials, guests and volunteers, began the fifth round of Shaktoe work in the GMC area. Groups cleared the Gelephu Choeten site and surrounding areas, while others worked in identified elephant habitats to enrich them by removing invasive species, planting fodder, and maintaining drainage systems, waterholes, and salt licks. The Shaktoe programs are designed in line with the overall master plan for GMC. Phub Kay for BBS News. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Queen Mothers and members of the royal family visited the Gelephu International Airport to inspect progress on the ongoing construction work. Their Majesties and members of the royal family then joined the volunteers of the fifth Shaktoe program, working at various sites across the Gelephu Mindfulness City. On the ground, the spirit of service remained strong. Among the volunteers is a seven-member group from the highlands of Haa, calling themselves the Job Tsodin, meaning the highlanders of seven households. Travelling from Yangthang in Haa to the southern foothills of Gelephu was not easy, but they say the journey was worth every hardship. ད་རེས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཏེ་དགུང་ལོ་46བཞེས་པའི་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་ཏེ་ང་བཅས་ཀྱི་འབྲོག་པའི་གི་སྡེ་ཚན་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ང་བཅས་ཀྱིས་ག་གནམ་མེད་ས་མེད་འབད་མ་ཚུགས་ཏེ་འབད་རུང་ཏེ་ད་ཆུང་ཀུ་ཅིག་ཕན་མི་ཐོགས་ག་ཟེར་མནོ་བ་ང་བཅས་ཀྱིས་ནཱ་ཏེ་བཅའ་མར་གཏོགས་པར་འོང་ཡི་ཟེར་ཞུ་དོ་ལགས། ད་ད་རེས་བར་སྐབས་ཅིག་ང་བཅས་ཀྱིས་ལཱ་ཕར་ལོགས་སུ་སྟབས་བདེ་ཏོག་ཏོ་སྦེ་ཏེ་ཕར་ལོགས་སུ་ནོར་འདི་ཚུ་ཕར་ལོགས་སུ་སྟབས་བདེ་ཏོག་ཏོ་སྦེ་བཟོ་སྦེ་ཤོག་ཟེར། ཏེ་ང་གདོང་ཞག་ལུ་ཁོང་ལུ་སླབ་ཅི་ལགས། ད་ཁོ་ཆ་ལུ་ཆ་ཁྱབ་ནོར་བ་ཅིན་ག་ཀིབ་སི་ནང་ཁ་ཐག་བཀལ་སྦེ་ཤོག་ཉ་ཟེར། དེ་རུ་ཁོང་གིས་ཨ་ཏེ་ཅིག་ཨིན་ང་བཅས་འོང་དགོ་ཟེར། ཁོང་གནམ་མེད་ས་མེད་སྤྲོ་བ་ལེན་ཡི་ལགས། ནཱ་འགྱོ་ནི་གོ་སྐབས་ཐོབ་ཙམ་ཅིག་དགའ་ཟེར། ཕར་ལུ་འོང་ནི་བཟུམ་ཅིག་གོ་སྐབས་ཐོབ་པར་ཁོ་དགའ་ཟེར། ཁོང་གནམ་མེད་ས་མེད་སྤྲོ་བ་ཐོབ་སྟེ་འོང་ཡི་ལགས། For 42-year-old Ugyen Dorji from Paro, participating in Zhabtho was a long-cherished dream. ཞབས་ཏོག་ཞུ་བ་ལུ་འགོ་ཐོག་དང་པ་ཨིན་ལགས། ཏེ་གཏོགས་ནི་གི་སེམས་ནི་ཧེ་མ་ལས་ར་འདུག་ཡི། ཏེ་ད་ཧེ་མ་གསུམ་པ་ནང་ཚར་གཅིག་གོ་སྐབས་ལེན་ཡི། དེ་ཁར་ལུ་ཏེ་ད་དུས་ཚོད་ཡར་ལས་གོ་སྐབས་གནང་ད་ར་འབད་རུང་ང་བཅས་ར་ཏེ་མི་ནང་མི་ཅིག་སྦེ་ལཱ་གི་ཁ་ཐུག་སྦེ་ཏེ་ནཱ་ཁོང་མ་གསུམ། ཏེ་བཞི་པ་ནང་ལུ་བཅའ་མར་ཚར་གཏོགས་ཡི་ཟེར་ཏེ་ནཱ་མི་གྲངས་ལང་སི་ཟེར་ཏེ་གིས་སྦེ་ང་བཅས་ཐོབ་མ་ཚུགས་ལགས། Volunteers say it is a once in a lifetime moment, not only to serve but also to witness their majesties. མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་ཏེ་ཁ་ཙ་སྐུ་ངལ་གསོ་སྦེ་མཇལཝ་ད་ལུ་གནམ་མེད་ས་མེད་ཏེ་དགའ་བ་སྦོམ་སྦེ་ར་བྱུང་ཡི། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ལགས་ཏེ་གསུང་བཤད་འདི་ཚུ་མཇལ། དེ་ལས་གཟིགསཔ་ཙམ་ཅིག་གིས་ང་བཅས་ར་ལུ་རྐྱེན་བར་ཆད་སེལ་ནི་གི་གོ་སྐབས་སྦེ་འདུག། The fifth round of Shapto has drawn more than 16,000 volunteers, including many walk-in participants from nearby gewogs and districts. Over the next few days, they will cover nearly 400 acres across multiple work sites. In line with the master plan of the Gelephu Mindfulness City, various groups are clearing the Gelephu Chorten site and its surrounding areas. Others are working in identified elephant habitats, removing invasive species, planting fodder, and maintaining drainage systems, water holes, and salt licks. This is Pasang Dorji for BBS News, Gelephu. Bhutan's economy is expected to grow faster than many other South Asian countries this year. A new United Nations report says the country is on track to record strong economic growth, supported mainly by tourism, agriculture, and government spending. According to the UN World Economic Situation and Prospects 2026 report, Bhutan's GDP is projected to grow by 6.5% this year, higher than the South Asian average of 5.6%. The report says Bhutan's growth is being driven by strong government spending and the gradual recovery of tourism and agriculture. Growth is expected to stay above 6%, with the economy projected to expand by 6.1% next year. Compared with other South Asian countries, Bhutan's projected growth rate places it ahead of several regional economies, including Bangladesh, the Maldives, Nepal, Sri Lanka, and Pakistan. Another area where Bhutan stands out is price stability. While inflation in parts of South Asia is forecast to rise sharply, reaching as high as 35% in some neighboring economies, Bhutan's inflation is expected to remain manageable at 3.5% this year. However, the report also points out that as lower middle income economy, Bhutan remains at moderate risk of debt distress. It says the government will need to carefully manage spending and debt to ensure that economic growth can continue in the long term. As Bhutan moves through 2026, steady growth and controlled inflation provide a stable economic outlook. However, balancing continued public spending with long-term debt management will be critical to sustaining this momentum in the years ahead. This is Kinley Bita for BBS News. DK Bank has transferred 20 kilograms of physical gold from Dubai to a high security vault in Paro to honor His Majesty the King's 46th birthday. Bank officials say the transfer is meant to assure investors that its digital gold token is backed by real physical reserves. DK Bank says that many people remain uncertain about whether a digital token truly represents a tangible commodity. The bank said that moving 20 kilograms of gold into the country is a symbolic step to demonstrate that customers purchasing Ter are buying actual gold. According to a news release issued by the bank, the shipment is intended to provide proof of gold for holders of the Ter Gold token, a digital asset distributed by DK Bank. Each token represents 0.01 gram of fine gold. While the bank maintains audited reserves in vaults overseas, officials said bringing part of the reserve home creates a visible link between the digital token and the physical asset. The bank stated that the Paro vault will make it easier for investors in Bhutan to redeem their digital holdings for physical gold. From the end of next month, their holders will be able to exchange their tokens for 20 gram coins or 1 kilogram gold bars. DK Bank reported that nearly 100,000 Bhutanese citizens currently own their digital tokens, along with more than 100 foreign investors. Officials said that growing number of participants reflects increasing interest in alternative financial products that combine digital platforms with asset-backed security. The bank added that all gold reserves supporting the Ter ecosystem are checked every 3 months by independent firms. This is so that the number of tokens issued does not exceed the number of gold in storage. From Paro, this is Karma Samten Wangda for BBS News. Bhutan has taken a major step toward modernizing its border control system. The Department of Immigration launched an automated immigration clearance system at Paro International Airport. Built at a cost of 60 million ngultrum, the system introduces 12 electronic gates to speed up passenger processing. Although initially scheduled for completion in 1 year, the project was completed in just 7 months. Passengers at the Paro International Airport will now experience a faster and more streamlined immigration process. The new system uses biometric verification and passport scanning technology to authenticate passengers' identities and travel documents. The process involves scanning the passport, verifying biometrics, and clearing the traveler within seconds. Six e-gates have been installed in the arrival terminal and six in the departure terminal. According to the Department of Immigration, automation is expected to reduce waiting times by nearly 75% while improving the accuracy and reliability of immigration records. Biometric verification is also expected to deter fraudulent travel documents and reduce identity fraud risks. ད་ང་བཅས་ར་ད་རེས་ནཱ་ད་ཨ་ནི་བཟུམ་སྦེ་ཨི་གེཊ་བཙུགས་མི་གི། One of the key advantages of the e-gates is time efficiency. Previously, immigration clearance for arriving and departing passengers took 3 to 5 minutes. With the introduction of the e-gates, the estimated processing time has been reduced to approximately 1 minute. ཏེ་ 1 minute ནང་ལུ་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཐོན་ནི་དང་འཛུལ་ནི་ནང་ལུ་དེ་སྦེ་འབད་ཚུགས་པས་ཟེར་ཞུ་ནི། For Bhutanese travelers, eligibility requires being an adult, holding a valid Bhutanese passport, and having recent biometrics enrolled with the Department of Civil Registration and Census. For foreign visitors, once their biometric data is captured upon entry, the system retains the information. This allows faster processing during departure without the need to re-enter details. ང་བཅས་ད་ལྟོ་ཚུན་ཚོད་ཏེ་ད་ས་གོ་གསུམ་དེ་ཅིག་ནང་ལུ་ཨི་གེཊ་དེ་བཙུགས་ཏེ་སྦེ་ཡོད་ཟེར་ཞུ་ནི། We have now installed e-gates at three locations. Moving forward, we will assess additional points of entry where automated immigration systems are required to further enhance efficiency and passenger flow. ཏེ་འཆར་གཞི་དང་སྲིད་བྱུས་དེ་ཚུ་ཡང་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། E-gates are already operational in Phuentsholing and resources are in place to install similar systems in Gelephu. With the launch of the e-gates, Bhutan takes another confident step toward a faster, smarter, and more secure border system. For Karma Samten Wangda in Paro, this is Tanden Phuntsho for BBS News. As part of the Health Ministry's effort to combat the rising burden of non-communicable disease, the National Non-Communicable Disease Screening Program began in the capital. Screenings are also being carried out in four other districts and will continue until the second week of March. During the screening, health workers check body mass index, blood sugar, cholesterol, and blood pressure. Non-communicable diseases are often linked to lifestyle factors such as poor diet, lack of physical activity, smoking, and excessive alcohol use. This time, during the screening, health officials are using a new mobile app, Bhutan Care App, where individuals can access their own health information. In the past, the Health Ministry used paper-based forms and Google Excel sheets to record details. This will help us in getting the accurate data, and then it will also help us in patient care, such as following up the patient regularly and referring the patients who require the care to the health facilities. The Bhutan Care app was developed under the Four Bank project, launched in 2023, to strengthen health data systems and accelerate digitalization of Bhutan's healthcare sector. The Four Bank project will contain information about individuals related to health, medical, genetic, and household information. So by integrating the data from the four banks, we would like to encourage the citizens to have access to the data, not just from IPPIS, which is a medical bank, but also the screening data, so that they have a comprehensive view of the whole, you know, healthcare journey at an individual level. So with this, we hope to bring the behavioral change. Could also use the same app for promotional activities in terms of controlling the NCD diseases in the country. When it comes to the Bhutan Care app, this is the entry point for receiving the necessary information from the Bhutanese citizens concerning the health conditions. By compiling those health informations, of course, the government can utilize that big data into the new, for example, the new medicine developments or new developments of the applications. And on the other hand, through that kind of apps, Bhutan government also provides the necessary information to the citizens of the necessary health management of the each individuals. With non-communicable diseases on the rise, health officials say early detection and timely intervention through such health screening remain crucial. This is Devika Pradhan for BBS News. That's all we have for this week. Thank you for watching. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education, and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15 March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program, and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Telecom Limited invites e-tender from small class contractors for the construction of tower foundations under Zhemgang Dzongkhag. Interested bidders are requested to submit your tenders online on March 20th, 2026 before 12 noon, and it will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo and a very warm welcome to BBS News with me, Tanden Phuntsho. In the headlines, Bhutan confirms its nationals in the Gulf are safe following missile strikes after the attack on Iran. New caregiving certificate and bachelor's in medical laboratory science launched to boost home care and disease diagnosis capacity. And Bhutan beats host Thailand by 7 runs to claim third place in Open Men's T20 series. According to BBC, following a joint US-Israeli military operation against Iran, Iranian forces launched missiles at US military bases in Bahrain, Qatar, the UAE and Kuwait. Bhutanese nationals living and working across the Middle East are reported safe. Shortly after 9:30 Tehran time, Iranian media reported explosions in the capital. Explosions were also reportedly heard in multiple cities across the country. Iran's airspace has been closed since the attacks. Currently, there are nearly 8,000 Bhutanese citizens residing in Kuwait, Qatar, the UAE, and Oman, with the majority working in the service sector. Bhutan's ambassador to Kuwait has confirmed that all Bhutanese citizens are safe. Alert messages have been sent to community group chats advising everyone to refrain from visiting affected areas and to stay indoors. Foreign Minister DN Dhungyel said that he has been in direct contact with a few Bhutanese nationals in Qatar. He noted that local authorities have instructed residents to stay indoors and limit movement as a safety precaution. The minister made a specific appeal to families in Bhutan, urging parents not to panic as the government continues to monitor the situation closely. The minister said he is constantly keeping in touch with the ambassador and has asked him to submit a report of the situation. This is Kinley Bidha for BBS News. His Royal Highness Prince Jigyel Ugyen Wangchuck inaugurated a mini pitch at Loseling Middle Secondary School in Thimphu today. It marks a major milestone in strengthening grassroots football development in the country. The mini pitch is the first of its kind in the Southeast Asian region under the FIFA Arena initiative. The newly inaugurated facility is designed for five-a-side futsal. The pitch is enclosed by a rebound board system, low solid walls surrounding the field, which keeps the ball in play by bouncing it back into action instead of allowing it to go out. This design promotes faster play, improves ball control, and maximizes limited space. The Bhutan Football Federation and FIFA invested 750,000 ngultrum and $50,000 respectively. Tendu Central School in Samtse also got a similar pitch today. The FIFA Arena is the FIFA president's project to build 1,000 mini pitches around the world. And Bhutan is the recipient of two today, one which we are inaugurating here in Thimphu. I think it will help bring the football community to Bhutan, to give them more opportunities to play football in this beautiful country where football is a very popular sport. Right now they're playing on grounds which are muddy, which have stones, which are uneven, and they might even get hurt. But we're hopeful that once these pitches are constructed all over Bhutan in the different schools, that will encourage boys and girls to come out and play more. And through those playing, their talent and skills will improve, and then that will lead to our national team, you know, the pool of selection becoming better. The Loseling Middle Secondary School formally took over the pitch today. We are educating for wholesome education. Physical development is very important. With coming of this futsal FIFA arena, so we can train our athletes vigorously, and then we don't have to depend on others. And moreover, our teachers and the teachers and students from other school can also participate, because, like, this is a property we can share. The Bhutan Football Federation plans to construct 100 such mini pitches across the country in the next 5 years, taking the game of futsal to greater heights. For Karma Wangdi, this is Sonam Wangdi for BBS News. From caring for the elderly at home to strengthening disease diagnosis, the medical university is stepping up to fill critical gaps in the health system. Khesar Gyalpo University of Medical Sciences launched two new courses, a certificate in caregiving program and bachelor's in medical laboratory science. The courses were launched as part of the university's 11th Foundation Day today. The first cohort will see 15 Desuups in caregiving program. There are plans to expand it to other interested individuals. The certificate in caregiving program is a 6-month course. This course, we have, like, other basic requirement needed by people, those who are in need, like elderly and those who are bedridden. They can able the care like physiotherapy and our sonic massages from traditional medicine point of view. And we have covered all these common illnesses or common medical condition which require care at home. In other countries, they have a special group of people who look after these old people who are sick and who need really help at home. And some they work in the institute also. We don't have the institute, but we have a similar, what the outside country have. We have one of His Majesty's People's Project. Under that, we have the Gyesho Tsamkang, where we see around 60 elderly people are living there, and as a team we look after them, but then we don't have people who are formally trained to give care to them. He added it will also benefit upcoming Gyensho Tsamkang in Mongar. Similarly, the Bachelor's in Medical Laboratory Science will also enhance the skills of people working in labs. In the university and in the country, we do not have any bachelors, especially in the medical science. So during the COVID-19 pandemic, a need was felt because the laboratory people were very important when it came to diagnosis. So that was how we thought of developing the BSc curriculum for the laboratory people. So in the future, we'll have specialized, more kind of skilled people when it comes to diagnosing diseases or the surveillance key part. To start with, this course will be available to health workers who will have to study for 2 years. It will be a 4-year course for class 12 graduates. This is Devika Pradhan for BBS News. To discuss more on this, I'm joined by Doctor Kinzang Chezom, Registrar of the University. Thank you so much for joining us, Doctor. Doctor, is the application open? For the courses? Yes, ma'am. For the caregiving courses, we have already selected 15 Desuups for the course. And for the BSc, we are yet to open the course. So they will be open for the July session. So certificate course, I saw only 15 Desuups. Why 15 and why Desuups only? Yes. So this course is being funded by Desuups through His Majesty's Secretariat. So we want to start with Desuups in small numbers and then escalate, maybe five each year increment, and then from next year onwards we'll be opening to the general public also la. And then you have the Bachelor's in Medical Laboratory Science la. Right now you're opening that, making it available only for the in-service health staff la. Why is that la? Like I mentioned, we want to start small. And for the in-service, because they're already trained with diploma and certificate courses, so they already have a basic knowledge in the laboratory science. It would be easier for us to start, and then soon we'll be also opening it for the pre-service science students. Yes, sir. How was this course is developed? Tell us more about the course and how it was developed. Yes. So mainly during the COVID-19 pandemic, when we felt the need of and the importance of the laboratory people, yes, especially when it came to disease surveillance and, you know, diagnosis. And then we didn't have many people in the country, and everywhere in the world there was shortage of health workers, and the lab was very important component for that, yes, where we had to send our students to RCDC for the purpose. And then we felt like this is the time that we should do something for the country. So that's how we came up with the plan, and then we started developing the curriculum, of course, with support from Bhutan Foundation and the Fleming Fund. So this was the main objective, yeah. And you have to pay for the courses la. How much does it cost? Yes, yes. So the courses, the fees are already being approved by the governing council. So it's around 93,000 for a 6 months course, yes, and for the bachelor's, 46,500 per semester. Yes. So after the Desuups la, who are you looking at la, your possible candidates there la? So, like I mentioned, we are going to open to the general public from next year. So, in the sense, they'll have to have at least 12 So any qualifications. Class 12 graduate? Yes, any class 12 graduates. Need not be science itself. Ma'am la, what impact do you see la, after the university came into being la? Has it made to the health ministry or the health sector la? Yeah, so I think the biggest impact that university has made ever since its existence is in terms of developing the health workforce, especially in terms of doctors ki, where we have, like, produced 91 specialists over the last 10 years, which wouldn't have been possible without the university offering these courses. because it's very difficult to get slots outside the country, plus the financial burden to the country is quite a lot. So I think in terms of health workforce, the main one is the specialist pool. Yes. And of course, in other categories of the health workers also, we have put in a lot of, you know, contributions towards that. What about the accreditation? Will this certificate be accepted outside the country, la? Regarding that, everywhere in the world, like, they have to sit for kind of licensing exams, because the system in the country and outside is different. So they have to have a bridging course or a licensing exam. That's, like, that's uniform anywhere in the world. Yes, yes. Ma'am, do you have the capacity to deliver short-term clinical training for the health ministry, la? Yes, we do. Need of the health ministry, la? Yes, we. Because right now we see that many people are just going outside, la, for any courses. Maybe we do have courses here, but I think most of them leave Bhutan for other courses, la. Yes, so we do have courses that we offer to the health workers, be it pre-service or in-service. And some of the courses we are not able to start here because of the shortage and shortage of the expertise here. So for that, Ministry of Health also, they send outside. But whatever courses we offer here, they are being sent to our university only. They don't send outside. Yes, la. And one more question, ma'am, final question, la. You have one president now. In the past, you had two presidents, one for the university and one for the JDWNRH, la. How has one president, la, overseeing these both institutions, you know, helped achieve your mandates, la? At the moment, I can't say, like, for sure how much has been done, but because it's been just 6 months that he has been appointed as the president for both the organizations. Yes. But having one president is always an advantage, because we depend on the hospitals for the expertise. We don't have many staff in the university, so we depend on that, and having one would always be an advantage to us, and I'm hoping that soon we'll have, you know, two organizations coming together for one vision and mandate of the country. Ma'am, la, with the certificate course in age, I mean, caregiving, la, do you say or do you think that we are now having more old people in the country, la? But the projection says we are going to have, yes, like, 7% of the population by next year, la. Yes, rightly spoken, because now, like, the life expectancy has also been increased to 73 years, and then with age, many things, many diseases also come in. Yes. And then we ourselves are quite busy to take care of our parents. So one day or the other, we'll need somebody to take care of them, and it's time that we move towards that. We start preparing towards that. Like, so even in India, you can see, like, now people have started to take in people to look after their parents. So soon it is going to be the same in our country, I feel. After 6 months, la, ma'am, sorry, I'm continuing with the discussion. Where are these Desuups going to work, la? Are they going to visit homes, take care of the elderly? Yes. So some of them would be working in the Khensho Tsamkhang, yes, His Majesty's project, and some would be even employed in the giving home-based care. So there would be many things for them to do. So do we have to pay for them if I call them to my house to look after aging parents? Most probably. How much would they charge, la? Oh, sorry, I don't know about that. Yes, thank you so much, ma'am. Yes. Moving on with the other stories, while your monthly income may remain steady, what that money can actually buy is diminishing. According to National Statistics Bureau, the national inflation rate has reached 5.76%, meaning that on average, goods and services are 5.76% more expensive than they were in January last year. This increase is driven by higher prices for both food and non-food items tracked under the Consumer Price Index. The National Statistics Bureau reports that inflation stood at 3.12% in January last year and remained between 3 and 4% through December. However, last month it rose sharply to 5.76%. Both food and non-food prices drove the increase. A sharp rise in alcohol and betel nut prices pushed food inflation higher, even though most regular food items increased by around 2%. Non-food inflation also rose to 3.51% despite a drop in transport costs. Higher prices for housing and utilities, restaurants and hotels, and health services largely fueled the increase. Inflation varies across the country, with the central region recorded the highest rate, followed by the capital. Over the past year, the ngultrum lost 3.26% of its purchasing power. 100 ngultrum today buys only about half of what it could buy in 2012. Although the cost of living has risen, economists say inflation remains manageable and has not reached a level that would disrupt the economy or require intervention from the government or the central bank. Bhutan's highest recorded inflation rate was 13.53% in June 2012. This is Kinley Bidha for BBS News. And in sports, Sonam Dema is the lone Bhutanese archer to advance to the finals of the Bhutan Grand Prix in Thimphu. She secured her place after defeating India's Ekta Rani in the semi-final of the compound women's individual category today. She will face India's Krati Swami in the final tomorrow. Sonam has represented Bhutan in several international competitions in the past. The third edition of the two-day Bhutan Grand Prix has attracted more than 40 archers from Bhutan and India. A total of seven finals across different categories will be played tomorrow. ཏེ་ད་རིས་ཀྱི་ཐད་ཁར་འདི་ཨ་རྟག་ར་པརེཀ་ཊིསི། Today's match went well, just as I had practiced. It was a very good experience for me, and I am happy to have advanced to the finals. Everything went as I had hoped, and I am grateful for the support of my coach. Tomorrow, I aim to perform even better in the final. སེམས་སྦོམ་ཡོད་ལགས། ཏེ་ནངས་པ་ག་དེ་དྲག་དྲག་རྩ་འགྲན་ནི། And Bhutan's senior men's cricket team secured third position after defeating host Thailand by 7 runs in the Open Men's T20 series today. After winning the toss, Bhutan chose to bat first and scored 86 runs for the loss of eight wickets in 13 overs. In response, Thailand managed 79 runs for nine wickets in 13 overs. Thailand currently ranked 57th in the ICC Men's T20 team rankings, while Bhutan is ranked 77th. In the finals, Bahrain defeated Japan to win the Thailand Open Men's T20 Series 2026 by 5 runs. A recap of main stories. Bhutan confirms its nationals in the Gulf are safe following missile strikes after the attack on Iran. New caregiving certificate and bachelor's in medical laboratory science launched to boost home care and disease diagnosis capacity. And Bhutan beats host Thailand by 7 runs to claim third place in Open Men's T20 Series. And in the weather, mostly cloudy weather is expected across the country, with isolated light rain or snow likely over high altitude areas and mountain passes during the next 3 days. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The R&R Jobs Project under the Ministry of Agriculture and Livestock invites the bids from eligible bidders for the construction of internal access road, gates, signage and improvement of internal road at National Dairy Development Center, Yeselpang, Thimphu, Bhutan. A complete set of bidding documents can be downloaded from www.moel.gov.bt. Tender documents must be submitted within 16th March 2026 before 1 p.m., and it will be opened on the same day at 2:30 p.m. For further information, please call 17795736 during office hours. The Department of Geology and Mines, Ministry of Energy and Natural Resources will be auctioning the rights to operate the following surface collection and dredging sites through a sealed bid auction. All interested bidders shall submit the sealed bid envelope in person to the Chief Engineer, Mineral Policy and Cadastre Division, DGM MoENR, Thimphu on 12th March 2026 from 9 a.m. till 1 p.m. at DGM's main conference hall, MoENR, Thimphu. The opening of the bids shall be carried out on the same day at 2:30 p.m. at DGM's main conference hall, Thimphu. For further clarification, please contact the focal officers at 17721165 or 17874221 during office hours. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Sharpse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Telecom Limited invites e-tender from small class contractors for the construction of tower foundations under Zhemgang Dzongkhag. Interested bidders are requested to submit your tenders online on March 20th, 2026 before 12 noon, and it will be open on the same day at 2:30 p.m. at the Central Region Office, Gelephu. For further details, please visit www.tender.bt or call 17113305 or 343434 or extension number 6013. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, The BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzang Po la, welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace consecration of Ugyen Norlha Choeten and groundbreaking ceremony of Gelephu Choeten. Bhutan's GDP growth to surpass regional average, according to a new UN report. Health Ministry launches NCD screening in five districts with digital boost. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the consecration of Ugyen Norlha Choeten and the groundbreaking ceremony of Gelephu Choeten, significant milestones for the Gelephu Mindfulness City, and joined more than 16,000 volunteers participating in the fifth round of Shabdo volunteer service for GMC. The Ugyen Norlha Choeten, dedicated to Ugyen Guru Rinpoche's manifestation of prosperity, was inaugurated as the first sacred landmark completed within GMC. The Choeten was built in commemoration of the birth of Her Royal Highness Gyaltsuen Sonam Yangden Wangchuck and embodies the aspirations of GMC. Their Majesties and the royal family also graced the groundbreaking ceremony of Gelephu Choeten at Dawathang in Chusagaon. Addressing the volunteers, His Majesty expressed gratitude to His Majesty the Fourth Druk Gyalpo, who wished to personally take part in the fifth Shopta program for GMC. His Majesty also thanked the volunteers for their wholehearted enthusiasm and support, reflecting the dedication of Bhutanese across society to building a brighter future for the nation. His Majesty announced that 108 stupas will be built along an 11-kilometer stretch of land by the Mao River, and that, as a challenge to ourselves, they will be constructed within one day. His Majesty said this vision is intended to demonstrate that with unity and determination, Bhutanese can achieve great things. I'm not the superstar. I'm not a star. You are, sir, my people. I'm like a coach whose only skill is the ability to recognize superstars, to recognize strength where it exists, and talent where it shines. My job is to get superstars to realize what they are capable of and to reach higher, to achieve their full potential. རྫོང་ཁ་ནང་འབད་བ་ཅིན་ང་སུ་པར་སི་ཊར་མེན་ཟེར་སླབ་ཨིན། སུ་པར་སི་ཊར་འདི་ཁྱེད་ཨིན་ཟེར། ང་བཅས་ར་མི་སེར་ཨིན། ངེ་གི་ལཱ་དང་འགན་ཁུར་འདི་ཨ་ནི་ཕུཊ་བོལ་གྱི་ཀོཆ་བཟུམ་སྦེ་ཨིན་ཟེར། ང་འདི་ཕུཊ་བོལ་ཀོཆ་ལ་ལུ་ཅིག་བོལ་ཀིཀ་ར་རྐྱབ་མི་ཤེས་ཟེར། དེ་འབདཝ་ད་ཀོཆ་ཚགས་ཁར་ཚུད་པ་ཅིན་རོགས་རྐང་རྩེད་འབད་མི་ཚུ་ག་དྲག་ག་ག་མཁས་ག་གདོང་ཁར་ག་བཙུགས་ན་རྒྱབ་ལས་ག་བཙུགས་ན་ཌི་ཕེན་ཌར་སི་ཊའི་ཀར་ཀི་པར་རོགས་ཊིམ་གྱི་ལྕོགས་གྲུབ་འདི་ཀོཆ་འདི་གིས་ཧ་གོ་བས་ལགས། དེ་རོགས་ཀོཆ་འདི་གིས་ཊིམ་འདི་གིས་འབད་ཚུགས་ཟེར་བ་ཅིན་ཏེ་ཁོ་གིས་འབད་ར་འབད་དགོ་པས་ལགས་འོང་མས་ལགས། བར་བར་ཅིག་རེ་ཏེ་ཕུཊ་བོལ་ཊིམ་ནང་གི་པི་ལེ་ཡར་ཚུ་ཨ་འུ་ཟེར་བུང་གམ་སེམས་ཤི་དྲག་སྐད་འབད་སི་རྐྱབ་སི་ག་ནི་ཡང་མ་མཐོང་། ཨ་རུར་ཐལ་སོང་རུང་ར་ཀོཆ་འདི་གིས་པགས་པ་ཙི་ཙི་ག་ནི་ཡང་མེད་པར་སྦེ་འབད་ར་འབད་དགོ་པས། དྲོ་པ་ལོང་དགོ་པས། ཕྱི་རུ་ཞག་ཉལ་མ་བཅུག་པར་ཏེ་ལོག་མཐའ་མཇུག་ལུ་ཏེ་རྒྱལ་འོང་པས་ལགས། His Majesty also thanked steadfast supporters of GMC, beginning with the Government of India and Prime Minister Modi. On the auspicious occasion, His Majesty awarded the Druk Thuksey Medal to Doctor Nattawat Ariyararomp and Thipapon Ariyararomp from MQDC Thailand, who have been associated with GMC since its inception and have contributed incalculable support to the project, motivated by their faith in its vision from the very beginning. Following the ceremony, Their Majesties and the royal family, together with the Prime Minister, government officials, guests and volunteers, began the fifth round of Shoptho work in the GMC area. Groups cleared the Gelephu Choeten site and surrounding areas, while others worked in identified elephant habitats to enrich them by removing invasive species, planting fodder, and maintaining drainage systems, waterholes, and salt licks. The Shoptho programs are designed in line with the overall master plan for GMC. Phupkhe for BBS News. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Queen Mothers and members of the royal family visited the Gelephu International Airport to inspect progress on the ongoing construction work. Their Majesties and members of the royal family then joined the volunteers of the fifth Zhabdo program, working at various sites across the Gelephu Mindfulness City. On the ground, the spirit of service remained strong. Among the volunteers is a seven-member group from the highlands of Haa, calling themselves the Job Tsodin, meaning the highlanders of seven households. Travelling from Yangthang in Haa to the southern foothills of Gelephu was not easy, but they say the journey was worth every hardship. ད་རེས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ཏེ་དགུང་ལོ་46བཞེས་པའི་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་ཏེ་ང་བཅས་ཀྱི་འབྲོག་པའི་གི་སྡེ་ཚན་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ང་བཅས་ཀྱིས་ག་གནམ་མེད་ས་མེད་འབད་མ་ཚུགས་ཏེ་འབད་རུང་ཏེ་ད་ཆུང་ཀུ་ཅིག་ཕན་མི་ཐོགས་ག་ཟེར་མནོ་བ་ང་བཅས་ཀྱིས་ནཱ་ཏེ་བཅའ་མར་གཏོགས་པར་འོང་ཡི་ཟེར་ཞུ་དོ་ལགས། ད་ད་རེས་བར་སྐབས་ཅིག་ང་བཅས་ཀྱིས་ལཱ་ཕར་ལོགས་སུ་སྟབས་བདེ་ཏོག་ཏོ་སྦེ་ཏེ་ཕར་ལོགས་སུ་ནོར་འདི་ཚུ་ཕར་ལོགས་སུ་སྟབས་བདེ་ཏོག་ཏོ་སྦེ་བཟོ་སྦེ་ཤོག་ཟེར། ཏེ་ང་གདོང་ཞག་ལུ་ཁོང་ལུ་སླབ་ཅི་ལགས། ད་ཁོ་ཆ་ལུ་ཆ་ཁྱབ་ནོར་བ་ཅིན་ག་ཅིག་སེ་ནང་ཁ་ཐག་བཀལ་སྦེ་ཤོག་ཉ་ཟེར། དེ་རུ་ཁོང་གིས་ཨ་ཏེ་ཅིག་ཨིན་ང་བཅས་འོང་དགོ་ཟེར། ཁོང་གནམ་མེད་ས་མེད་སྤྲོ་བ་ལེན་ཡི་ལགས། ནཱ་འགྱོ་ནི་གོ་སྐབས་ཐོབ་ཙམ་ཅིག་དགའ་ཟེར། ཕར་ལུ་འོང་ནི་བཟུམ་ཅིག་གོ་སྐབས་ཐོབ་པར་ཁོ་དགའ་ཟེར། ཁོང་གནམ་མེད་ས་མེད་སྤྲོ་བ་ཐོབ་སྟེ་འོང་ཡི་ལགས། For 42-year-old Ugyen Dorji from Paro, participating in Zhabdo was a long-cherished dream. ཞབས་ཏོག་ཞུ་བ་ལུ་འགོ་ཐོག་དང་པ་ཨིན་ལགས། ཏེ་གཏོགས་ནི་གི་སེམས་ནི་ཧེ་མ་ལས་ར་འདུག་ཡི། ཏེ་ད་ཧེ་མ་གསུམ་པ་ནང་ཚར་གཅིག་གོ་སྐབས་ལེན་ཡི། དེ་ཁར་ལུ་ཏེ་ད་དུས་ཚོད་ཡར་ལས་གོ་སྐབས་གནང་ད་ར་འབད་རུང་ང་བཅས་ར་ཏེ་མི་ནང་མི་ཅིག་སྦེ་ལཱ་གི་ཁ་ཐུག་སྦེ་འབད་དེ་ནང་ཁོང་མ་སོང་། ཏེ་བཞི་པ་ནང་ལུ་བཅའ་མར་ཚར་གཏོགས་ཡི་ཟེར་ཏེ་ནཱ་མི་གྲངས་ལང་སི་ཟེར་ཏེ་གིས་སྦེ་ང་བཅས་ཐོབ་མ་ཚུགས་ལགས། Volunteers say it is a once-in-a-lifetime moment, not only to serve, but also to witness their majesties. མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་ཏེ་ཁ་ཙ་སྐུ་ངལ་གསོ་སྦེ་མཇལཝ་ད་ལུ་གནམ་མེད་ས་མེད་ཏེ་དགའ་བ་སྦོམ་སྦེ་ར་བྱུང་ཡི། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ལགས་ཏེ་གསུང་བཤད་འདི་ཚུ་མཇལ། དེ་ལས་གཟིགསཔ་ཙམ་ཅིག་གིས་ང་བཅས་ལུ་རྐྱེན་བར་ཆད་སེལ་ནི་གི་གོ་སྐབས་སྦེ་འདུག། The fifth round of Zhabdo has drawn more than 16,000 volunteers, including many walk-in participants from nearby gewogs and districts. Over the next few days, they will cover nearly 400 acres across multiple work sites. In line with the master plan of the Gelephu Mindfulness City, various groups are clearing the Gelephu Choeten site and its surrounding areas. Others are working in identified elephant habitats, removing invasive species, planting fodder, and maintaining drainage systems, water holes, and salt licks. This is Pasang Dorji for BBS News, Gelephu. Bhutan's economy is expected to grow faster than many other South Asian countries this year. A new United Nations report says the country is on track to record strong economic growth, supported mainly by tourism, agriculture, and government spending. According to the UN World Economic Situation and Prospects 2026 report, Bhutan's GDP is projected to grow by 6.5% this year, higher than the South Asian average of 5.6%. The report says Bhutan's growth is being driven by strong government spending and the gradual recovery of tourism and agriculture. Growth is expected to stay above 6%, with the economy projected to expand by 6.1% next year. Compared with other South Asian countries, Bhutan's projected growth rate places it ahead of several regional economies, including Bangladesh, the Maldives, Nepal, Sri Lanka, and Pakistan. Another area where Bhutan stands out is price stability. While inflation in parts of South Asia is forecast to rise sharply, reaching as high as 35% in some neighboring economies, Bhutan's inflation is expected to remain manageable at 3.5% this year. However, the report also points out that as lower middle income economy, Bhutan remains at moderate risk of debt distress. It says the government will need to carefully manage spending and debt to ensure that economic growth can continue in the long term. As Bhutan moves through 2026, steady growth and controlled inflation provide a stable economic outlook. However, balancing continued public spending with long-term debt management will be critical to sustaining this momentum in the years ahead. This is Kinley Bita for BBS News. DK Bank has transferred 20 kilograms of physical gold from Dubai to a high security vault in Paro to honor His Majesty the King's 46th birthday. Bank officials say the transfer is meant to assure investors that its digital gold token is backed by real physical reserves. DK Bank says that many people remain uncertain about whether a digital token truly represents a tangible commodity. The bank said that moving 20 kilograms of gold into the country is a symbolic step to demonstrate that customers purchasing Ter are buying actual gold. According to a news release issued by the bank, the shipment is intended to provide proof of gold for holders of the Ter gold token, a digital asset distributed by DK Bank. Each token represents 0.01 gram of fine gold. While the bank maintains audited reserves in vaults overseas, officials said bringing part of the reserve home creates a visible link between the digital token and the physical asset. The bank stated that the Paro vault will make it easier for investors in Bhutan to redeem their digital holdings for physical gold. From the end of next month, Ter holders will be able to exchange their tokens for 20 gram coins or 1 kilogram gold bars. DK Bank reported that nearly 100,000 Bhutanese citizens currently own Ter digital tokens, along with more than 100 foreign investors. Officials said that growing number of participants reflects increasing interest in alternative financial products that combine digital platforms with asset-backed security. The bank added that all gold reserves supporting the Ter ecosystem are checked every 3 months by independent firms. This is so that the number of tokens issued does not exceed the number of gold in storage. From Paro, this is Karma Samten Wangda for BBS News. Bhutan has taken a major step toward modernizing its border control system. The Department of Immigration launched an automated immigration clearance system at Paro International Airport. Built at a cost of 60 million ngultrum, the system introduces 12 electronic gates to speed up passenger processing. Although initially scheduled for completion in 1 year, the project was completed in just 7 months. Passengers at the Paro International Airport will now experience a faster and more streamlined immigration process. The new system uses biometric verification and passport scanning technology to authenticate passengers' identities and travel documents. The process involves scanning the passport, verifying biometrics, and clearing the traveller within seconds. Six e-gates have been installed in the arrival terminal and six in the departure terminal. According to the Department of Immigration, automation is expected to reduce waiting times by nearly 75% while improving the accuracy and reliability of immigration records. Biometric verification is also expected to deter fraudulent travel documents and reduce identity fraud risks. ད་ང་བཅས་ར་ད་རེས་ནཱ་ད་ཨ་ནི་བཟུམ་སྦེ་ཨི་གེཊ་བཙུགས་མི་གི། One of the key advantages of the e-gates is time efficiency. Previously, immigration clearance for arriving and departing passengers took 3 to 5 minutes. With the introduction of the e-gates, the estimated processing time has been reduced to approximately 1 minute. ཏེ་ 1 minute ནང་ལུ་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཐོན་ནི་དང་འཛུལ་ནི་ནང་ལུ་དེ་སྦེ་འབད་ཚུགས་པས་ཟེར་ཞུ་ནི། For Bhutanese travelers, eligibility requires being an adult, holding a valid Bhutanese passport, and having recent biometrics enrolled with the Department of Civil Registration and Census. For foreign visitors, once their biometric data is captured upon entry, the system retains the information. This allows faster processing during departure without the need to re-enter details. ང་བཅས་ད་ལྟོ་ཚུན་ཚོད་ཏེ་ད་ས་གོ་གསུམ་དེ་ཅིག་ནང་ལུ་ཨི་གེཊ་དེ་བཙུགས་ཏེ་སྦེ་ཡོད་ཟེར་ཞུ་ནི། We have now installed e-gates at three locations. Moving forward, we will assess additional points of entry where automated immigration systems are required to further enhance efficiency and passenger flow. ཏེ་འཆར་གཞི་དང་སྲིད་བྱུས་དེ་ཚུ་ཡང་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། E-gates are already operational in Phuentsholing and resources are in place to install similar systems in Gelephu. With the launch of the e-gates, Bhutan takes another confident step toward a faster, smarter, and more secure border system. For Karma Samten Wangda in Paro, this is Tanden Phuntsho for BBS News. As part of the Health Ministry's effort to combat the rising burden of non-communicable disease, the National Non-Communicable Disease Screening Program began in the capital. Screenings are also being carried out in four other districts and will continue until the second week of March. During the screening, health workers check body mass index, blood sugar, cholesterol, and blood pressure. Non-communicable diseases are often linked to lifestyle factors such as poor diet, lack of physical activity, smoking, and excessive alcohol use. This time, during the screening, health officials are using a new mobile app, Bhutan Care App, where individuals can access their own health information. In the past, the Health Ministry used paper-based forms and Google Excel sheets to record details. This will help us in getting the accurate data, and then it will also help us in patient care, such as following up the patient regularly and referring the patients who require the care to the health facilities. The Bhutan Care App was developed under the Four Bank project, launched in 2023, to strengthen health data systems and accelerate digitalization of Bhutan's healthcare sector. The Four Bank project will contain information about individuals related to health, medical, genetic, and household information. So by integrating the data from the four banks, we would like to encourage the citizens to have access to the data, not just from IPPIS, which is a medical bank, but also the screening data, so that they have a comprehensive view of the whole, you know, healthcare journey at an individual level. So with this, we hope to bring the behavioral change. Could also use the same app for promotional activities in terms of controlling the NCD diseases in the country. When it comes to the Bhutan Care App, this is the entry point for receiving the necessary information from the Bhutanese citizens concerning the health conditions. By compiling those health informations, of course, the government can utilize that big data into the new, for example, the new medicine developments or new developments of applications. And on the other hand, through that kind of apps, Bhutan government also provides necessary information to the citizens of the necessary health management of the each individuals. With non-communicable diseases on the rise, health officials say early detection and timely intervention through such health screening remain crucial. This is Devika Pradhan for BBS News. That's all we have for this week. Thank you for watching. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 2 days from now. Taxpayers are encouraged to file their GST return on time to avoid penalties in accordance with the GST Act and rules. The Bhutan Telecom Limited announces vacancies for the post of two sales representatives. Interested and eligible applicants are encouraged to apply online through our e-recruitment system at https://erecruit.bt.bt on March 13th, 2026, before 4 p.m. For detailed eligibility criteria and other information, please visit www.bt.bt or contact the Human Resource and Administration Section, Corporate Support Services Division at 02 343 434 or extension number 4033 during office hours. The Department of Surface Transport Regional Office in Sarpang informs all commuters that the construction of Osse Bypass Road on Trongsa Gelephu Primary National Highway will commence from 3rd of March 2026. In this regard, all commuters are requested to follow the following road closure and opening time. The Bhutan Development Bank Limited announces the public auction of immovable properties on 30th of March 2026 at 11 a.m. Interested bidders are requested to inspect properties if desired prior to auction. All properties will be sold on as is where is basis. For a detailed list of properties and terms and conditions of the auction to the bidders, please visit website www.bdb.bt or call 7716 5197 or 7730 3429 or visit auction unit head office during working hours. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules, ADR 2022, the Anti-Corruption Commission hereby notifies all covered persons to file your annual asset declaration for the income year 2025 within the period from 1st March to 30th April 2026. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD completely and accurately within the stipulated deadline. Failure would invite penalties as per Section 38, 4 and 5 of the ACAB 2011 and Sections 53 and 55 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. AD must be filed online through the ADS portal https://ads.acc.org.bt. To reset the login passwords, user can click the Forgot Password button as long as the registered mobile number or email is active, or users may also log in with Bhutan NDI. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02 337423 or 17112453. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Department of Immigration rolls out the stampless visa regime with immediate effect as part of ongoing efforts to enhance service delivery through digital transformation. Under this initiative, all visa services shall be processed through a fully digital and automated system. Applicants are no longer required to visit in person or produce their original passports at immigration offices for the following services: visa extension, re-entry endorsement, transfer of visa from one passport to another. All applications must be submitted online through www.immi.gov.bt. Decisions, approvals, and related communications shall be conveyed electronically through the system. Digital approvals issued through the system shall constitute official authorization, and no physical visa stamp or manual endorsement shall be required to be affixed on passports. Applicants are advised to ensure timely submission of applications and accuracy of information provided in the online system to facilitate prompt processing and compliance. This measure reaffirms the department's commitment to efficient, transparent, and citizen-centric service delivery in line with the government's digital governance initiatives. For clarification, please contact the Visa Division at 02 3210 78 or email at visa@moha.gov.bt or visadesk@moha.gov.bt. ད་ལྟོ་རྒྱང་བསྒྲགས་ལས་རིམ་གཟིགས་མི་ཚུ་གིས་ཏེ་བུམོ་གཡུ་ཆུ་ལྷ་མོའི་དགའ་འཛུམ་ལུ་པདྨ་རང་འགྲེལ་ང་ལ་ཕྱག་འཚལ་ཨིན་ཟེར་དངོས་གྲུབ་རྡོ་རྗེ་དང་ཚེ་རིང་སྒྲོལ་དཀར་གྱིས་འཐེན་ཡོད་མི་འདི་ཏེ་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི།